རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཀུན་བཟང་སྟོབས་རྒྱས་ཀྱིས་རྒྱང་བསྒྲགས་ཞུ་གེ། ད་དང་པ་ར་གནས་ཚུལ་གཙོ་དོན། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ན་གཞོན་དང་འབྲེལ་བའི་སྨྱོ་རྫས་ཀྱི་བྱ་ངན་ནང་ལུ་གྲལ་ཁར་གཏོགས་མི་འདི་ཞེ་ཧིག་དང་ཕྱདཔ་ད་ན་ཧིང་400 ཕྱི་པ་ཆོས་དབྱིངས་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་རེས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་འབད་བ་ཅིན་ཤིང་འབྲས་ཚུ་གི་གྲས་ལས་གུ་ལི་གི་ཤིང་འབྲས་འདི་གོང་ཚད་ལེགས་ཤོམ་ཐོབ་དོ་ཡོད་པའི་ཁར་ཏེ་ཚོང་འབྲེལ་ལེགས་ཤོམ་སྦེ་ཡོད་པའི་གི་ཤིང་འབྲས་ཅིག་འབདཝ་ལས་ཤིང་འབྲས་འདི་གི་ཏེ་ལཱ་འབད་ཐངས་ཀྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཚུ་ཕུལ་འོང་། ད་འདི་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། གནས་ཚུལ་ཞུ་གེ། ད་རེས་ཀྱི་གནས་སྟངས་བཟུམ་སྦེ་ར་སྡོད་པ་ཅིན་རྒྱལ་ཁབ་ཀྱི་ཕྱགས་སྙིགས་མེད་པའི་གི་མི་སྡེ་སྦེ་བཟོ་ནི་གི་དམིགས་གཏད་བསྐྱེད་མི་འདི་འགྲུབ་ཚུགས་པ་ལུ་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ན་ཧིང་སྤྱི་ཟླ་11པའི་གི་ནང་ལས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཕྱགས་སྙིགས་ལྟ་རྟོག་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། ཨིན་རུང་ད་རེས་ཉེས་བྱ་ཚུ་བཀལ་ནི་འདི་ཏེ་རྫོང་ཁག་བདུན་གྱི་རྐྱངམ་ཅིག་འགོ་བཙུགས་ཏེ་ཡོདཔ་ཨིན་མས། ཕྱགས་སྙིགས་དང་འབྲེལ་བའི་གནོད་འགེལ་ཚུ་ཡང་ཁྲིམས་ལུགས་དང་མ་འཁྲིལ་བར་ཕྱགས་སྙིགས་བཀོ་མི་དང་ཕྱགས་སྙིགས་ཕྱི་སེལ་མ་རྐྱབ་མི་དེ་ལས་ཕྱགས་སྙིགས་ཚུ་ཕྱི་ཁ་ལས་ཕར་མེ་བཏང་མི་ཚུ་ཚུདཔ་ཨིན་མས། ཏེ་ཐིམ་ཕུག་ལུ་འབད་བ་ཅིན་རྫོང་ཁག་བདག་སྐྱོང་དང་ཁྲོམ་སྡེའི་འགོ་དཔོན་ཚུ་གིས་ཧེ་མའི་ཟླཝ་གཉིས་ནང་ཕྱགས་སྙིགས་ཀྱི་ལམ་ལུགས་མ་གནས་མི་ཚུ་ལས་ཉེས་བྱ་དངུལ་ཀྲམ་134,000 ལྷགཔ་ཅིག་བསྡུ་ནུག། དེ་བཟུམ་སྦེ་ཉེས་བྱ་བཀལ་ནི་འགོ་བཙུགས་ཡོད་མི་གཞན་མི་རྫོང་ཁག་ཚུ་ཡང་སྤ་རོ་དང་ཧཱ་དར་དཀར་ན་དང་ཆུ་ཁ་དེ་ལས་གསར་སྤང་དང་དབང་འདུས་ཕོ་བྲང་རྫོང་ཁག་ཚུ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བཀོད་མི་ནང་དེ་སྦེ་ལམ་ལུགས་འགོ་བཙུགས་མི་དེ་གིས་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་ཐད་ཁར་འགྱུར་བ་སྦོམ་སྦེ་ར་སོང་ཡི་ཟེར་བཤད་ཅི། དེ་གིས་སྦེ་ཟླཝ་དག་པ་ཅིག་གི་ནང་འཁོད་ཕྱགས་སྙིགས་དང་འབྲེལ་བའི་ལཱ་ངན་འབད་མི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་གཞན་མི་རྫོང་ཁག་གི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་དུས་རྒྱུན་གྱི་ལྟ་རྟོག་འབད་བའི་སྐབས་ཕྱགས་སྙིགས་ཀྱི་ལམ་ལུགས་ལུ་མ་གནས་མི་བདའ་མ་ཟུན་ཟེར་ཨིན་མས། དེ་བཟུམ་སྦེ་མགར་ས་དང་གཞལམ་སྒང་དེ་ལས་ལྷུན་རྩེ་དང་རྩི་རང་རྩིས་ཏེ་རྫོང་ཁག་ལ་ལུ་ཅིག་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་དེ་ཚབས་ཆེན་སྦེ་མེད་ཟེར་ཨིན་མས། རྒྱལ་ཁབ་འདི་ནང་ལུ་ང་བཅས་ རྩི་རང་རྫོང་ཁག་འདི་ཏེ་གཙང་སྦྲ་གི་ཐད་ཁར་ལྷོདཔ་ད་ལུ་ཏེ་ཡོངས་གྲགས་ལུ་ཏེ་གནམ་མེད་ས་མེད་ཧིང་སངས་ས་ཡོད་པའི་གི་རྫོང་ཁག་ཅིག་ཨིན་ཟེར་ཞུ་ནི་སྦེ། དེ་བཟུམ་སྦེ་ཏེ་ང་བཅས་ནཱ་ལུ་ཁྲོམ་ཡང་གནམ་མེད་ས་མེད་སྦོམ་ཅིག་མེད། དེ་གི་ཐོག་ཁར་ལུ་ཏེ་བཟོ་གྲྭ་འཕྲུལ་ཁང་དང་དེ་བཟུམ་ཡང་ཏེ་གནམ་མེད་ས་མེད་ལེ་ཤ་སྦེ་མེད་ནི་དེ་གིས་ཏེ་ཕྱགས་སྙིགས་ཀྱི་དཀའ་ངལ་འདི་གཞན་མི་རྫོང་ཁག་དང་ཕྱདཔ་ད་ང་བཅས་ནཱ་ལུ་ག་དེ་ཉུང་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ཨེཌ་ཝོ་ཀེཊ་འདི་འབད་བ་ཅིན་མོང་སྒར་རྫོང་ཁག་ནང་ཏེ་ང་བཅས་ཀྱི་སྦལ་ཀུབ་ཉེས་ཊིག་ས་གོ་འདི་ཚུ་ག་ར་ཏེ་ང་བཅས་1st of January ལས་འབད་ཚར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་ཕའིན་བཀལ་ནི་དང་དེ་ལས་འདི་ཨིམ་པི་ལི་མེན་ཊེ་ཤཱན་གྱི་ཐད་ཁར་ལྷོདཔ་ད་འདི་ཏེ་ད་མི་གིས་རང་གི་ཕྱགས་སྙིགས་འདི་བཀོ་བཞག་སྦེ་ཏེ་དེ་ལས་འདི་ནཱ་ཕར་གཅིག་ཁར་ལུ་མི་འདི་སྦེ་ཏེ་མི་ག་ཨིན་ན་ཤེས་མི་ཚུགས་ཟེར་ཞུ་ནི་ཨིན་ལགས། ཏེ་ཕྱགས་སྙིགས་ཀྱི་ཁྲིམས་ལུགས་ལུ་མ་གནས་མི་ཚུ་ཡང་ལྟ་རྟོག་འབད་མི་གིས་མ་དོ་བར་མི་ཚུ་གིས་ན་ཧིང་སྤྱི་ཟླ་12པའི་ནང་སྒོ་འབྱེད་འབད་མི་ཛི་རོ་ཝེསཊ་ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་ཉོགས་བཤད་བཀལ་མི་ལུ་བརྟེན་བཟུང་ཡོདཔ་ཨིན་མས། མཐའ་འཁོར་འགོ་དཔོན་ཚུ་དང་འཁྲིལཝ་ད་མི་ཚུ་གིས་ཕྱགས་སྙིགས་དང་འབྲེལ་བའི་ལཱ་ངན་འབད་མི་ཚུ་རིམ་ལུགས་འདི་བརྒྱུད་དེ་སྙན་ཞུ་འབད་མ་ཚུགས་པར་འདུག་ཟེར་ཨིནམ་ད་དེ་ཡང་ཁོང་ཆ་ཁྱབ་ཀྱིས་རིམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་མི་དེ་གིས་ཨིན་མས་ཟེར་བཤད་ཅི། འབདཝ་ད་ཕིཌ་བེཀ་ནང་ལུ་ག་ཅི་འདུག་སླབ་པ་ཅིན་གཅིག་ཨ་ནི་ཨེཔ་གི་ཀམ་པེ་ཊི་བི་ལི་ཊི་མས་ལགས། ལའིཀ་ཨེན་ཌོརོའིཌ་ 8 and above ནང་རྐྱངམ་ཅིག་བཏུབ་པས་ལགས། ཏེ་ལ་ལུ་གི་ཕོན་ནང་འདི་མ་པ་ལས་ཨེཔ་ར་ཌའུན་ལོཌ་རྐྱབ་མི་བཏུབ་པས་སྨོ་ལགས། ཡུཛ་འབད་མི་བཏུབ་པས། ཨ་ནི་འབདཝ་ད་རི་པོརཊ་འབད་ནི་འདི་ཕར་བཞག་རུང་ཨེཔ་ར་ལག་ལེན་འཐབ་མི་བཏུབ་པས་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་རྫོང་ཁག་བདུན་ནང་ཛི་རོ་ཝེསཊ་གི་རིམ་ལུགས་བརྒྱུད་དེ་ལཱ་ངན་འབད་མི་80ལྷགཔ་ཅིག་སྙན་ཞུ་འབད་དེ་འདུག། དེ་བཟུམ་སྦེ་ཁྲོམ་སྡེ་ཡིག་ཚང་གཉིས་དང་རྫོང་ཁག་བདག་སྐྱོང་ཚུ་གིས་རིམ་ལུགས་འདི་བརྒྱུད་དེ་ཉེས་བྱ་དངུལ་ཀྲམ་འབུམ་གསུམ་མ་ལངམ་ཅིག་བཀལ་ས་ལས་ད་ལྟོ་ཚུན་ཚོད་དངུལ་ཀྲམ་འབུམ་གཉིས་མ་ལངམ་ཅིག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱ་གར་གྱིས་འབྲུག་ལུ་འཕྲུལ་རིག་གོང་འཕེལ་གཏང་ནི་གི་དོན་ལས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། ཏེ་གནད་དོན་འདི་ཡང་གཟའ་ལྷགཔ་གི་ཚེ་རྒྱ་འབྲུག་གཉིས་ཀྱི་བར་ན་ལུ་འཕྲུལ་རིག་མཉམ་འབྲེལ་གྱི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་འབྲུག་ལུ་རྒྱ་གར་གྱི་གཞུང་ཚབ་ཏེ་སུ་དཱ་ཀར་དཱ་ལི་ལ་གིས་བཤད་དེ་ཡོདཔ་ཨིན། རྒྱ་གར་གྱིས་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་སྤྱིའི་ཡོངས་འབྲེལ་རྒྱུན་ལམ་གསུམ་པའི་གི་དོན་ལུ་ཡངས་ཆག་གི་ཚད་གཞི་ཅིག་གསལ་བསྒྲགས་འབད་དེ་ཡོདཔ་ལས་ཡོངས་འབྲེལ་ཞབས་ཏོག་གི་ཐད་ཁར་ལུ་འགྲོ་སོང་མར་ཕབ་འབད་ཚུགས་པའི་གི་རེ་བ་འདུག། དེ་བཟུམ་སྦེ་རྒྱ་གར་གྱིས་འཕྲུལ་རིག་དང་ལྡན་པའི་གི་འབྲུག་ཡུལ་གྱི་དམིགས་བསལ་ལས་རིམ་གྱི་དོན་ལུ་ཡང་དངུལ་ཀྲམ་ཐེར་འབུམ་གཉིས་དེ་ཅིག་རྒྱབ་སྐྱོར་འབད་དོ་ཡོདཔ་ཨིན་མས། We have obtained very good ideas on what we can do in the area of development of ICT infrastructure in Bhutan. འབྲུག་ལུ་བརྡ་དོན་འཕྲུལ་རིག་དང་མི་སྟོབས་དེ་ལས་རིག་རྩལ་གོང་འཕེལ་གཏང་ནི་དང་སི་ཊེམ་ཤེས་ཡོན་དང་འཕྲུལ་རིག་བརྒྱུད་དེ་རྒྱལ་ཁབ་གཉིས་ཀྱི་བར་ན་དངུལ་སྤྲོད་ལེན་གྱི་ཐད་ཁར་གནས་སྐབས་དྲག་ཤོས་ཚུ་བཏོན་ཏེ་ཡོད། ང་བཅས་ཀྱི་ཁོངས་ལས་རྒྱ་འབྲུག་གཉིས་ཀྱི་བར་ན་འཕྲུལ་རིག་གི་ལས་སྡེ་ནང་མཉམ་འབྲེལ་འབད་དེ་ཞལ་འཛོམས་ནང་ལས་ཐོབ་པའི་ཐབས་ཤེས་ཚུ་ལག་ལེན་འཐབ་ནི་ལུ་ཁས་ལེན་འབདཝ་ཨིན། Tech collaboration between India and Bhutan, and we hope to pursue some of the ideas that have come in the round table and take them forward. བཀྲ་ཤིས་སྒང་ཀླུ་མང་རྒེད་འོག་མཁར་ཕུག་གཡུས་ཁ་གི་མི་སེར་ཚུ་གིས་ཚོད་མའི་ཚོགས་ཐོག་མར་ཁུ་དེ་པད་ཁ་བརྩིས་ཏེ་བཏོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚོད་མའི་ཚོགས་ཐོག་ཚུ་ཕྱི་ལས་ར་ནང་འདྲེན་འཐབ་དོ་ཡོད་རུང་མཁར་ཕུག་གི་མི་སེར་ཚུ་གིས་ཁོང་གི་ཚོགས་ཐོག་གི་དོན་ལས་ཟད་འགྲོ་དེ་ཅིག་ར་བཏང་ནི་མེད་ཟེར་ཨིན་མས། མཁར་ཕུག་གཡུས་ཚན་ནང་ལུ་ཁྱིམ་གུང་པ་30ཡོད་མི་ཚུ་གིས་པད་ཁ་དེ་སྤྱི་ཟླ་བརྒྱད་པ་དེ་ཅིག་ཁར་བཏབ་པའི་ཤུལ་ད་རེས་དུས་ཚོད་ཨ་ནེམ་ཅིག་ཁར་བསྡུ་དོ་ཡོདཔ་ཨིན་མས། དེ་ལས་པད་ཁ་དེ་མ་ཕུ་བའི་ཧེ་མ་ཉིནམ་དག་པ་ཅིག་ཉི་མའི་ནང་ལུ་སྐམ་བཞགཔ་ཨིན་མས། ཏེ་མི་ཚུ་གིས་པད་ཁ་གི་རིགས་གཉིས་ལཱ་འབད་དོ་ཡོདཔ་ད་དེ་ཡང་གཡུས་ཚན་དེ་ནང་མེན་པ་སེར་པོ་དང་མེན་པ་ཆང་ལུ་ཟེར་སླབ་དོ་ཡོདཔ་ཨིན་མས། ཨིན་རུང་མཁར་ཕུག་གཡུས་ཚན་ནང་ལུ་མར་ཁུ་བཙིར་ནི་གི་འཕྲུལ་ཆས་མེདཔ་ལས་གཡུས་ཁའི་མི་ཚུ་མར་ཁུ་བཙིར་བར་ཀི་ལོ་མི་ཊར་12དེ་ཅིག་གི་ས་ཁར་མོ་ཤི་གཡུས་ཚན་ནང་ལུ་འགྱོ་དགོཔ་ཐོན་ཏེ་འདུག། ཏེ་མར་ཁུ་བཙིར་བར་འོང་མི་ཚུ་གིས་མར་ཁུ་ལི་ཊར་རེ་བཙིརཝ་ད་དེ་ལུ་དངུལ་ཀྲམ་10སྤྲོད་དོ་ཡོདཔ་ད་འཕྲུལ་ཆས་དེ་ཡང་སྒེར་གྱི་མི་ངོམ་ཅིག་གིས་བཙུགས་ཏེ་ཡོདཔ་ཨིན་མས། ད་རུང་མི་ཚུ་གིས་ཚོགས་ཐོག་མར་ཁུ་དེ་ཁོང་ར་བཟའ་ནི་ལངམ་ཅིག་གིས་ལཱ་འབད་དོ་ཡོདཔ་ད་ལ་ལུ་ཅིག་ཕྱི་ལས་ནང་འདྲེན་འཐབ་མི་མར་ཁུ་ལི་ཊར་དག་པ་རེ་ཉོ་དགོཔ་ཐོན་དོ་ཡོདཔ་ཨིན་མས། ང་བཅས་ཀྱིས་ཚོད་མའི་ཚོགས་ཐོག་ཉོ་མི་དགོ། ང་བཅས་མར་ཁུ་བཙོང་ནི་མེད་རུང་ང་བཅས་ར་བཟའ་ནི་འདི་ལང་། ང་གིས་བལྟ་བ་ཅིན་ཚོད་མའི་ཚོགས་ཐོག་ཉོ་མ་དགོ་ནི་འདི་གིས་དངུལ་ཀྲམ་སྟོང་ཕྲག་ཁལ་གཅིག་དེ་ཅིག་གསོག་འཇོག་འབད་ཚུགས་དོ་བཟུམ་ཚོར་མས། ཚོད་མའི་ཚོགས་ཐོག་ཉོ་དགོ་པ་ཅིན་གོང་སྦོམ་སྤྲོད་དགོཔ་ལས་རང་ལཱ་འབད་དེ་བཟའ་བ་ཅིན་འདི་དྲག་པས། ན་ཧིང་ང་གིས་པད་ཁ་མར་ཁུ་ལི་ཊར་40ལྷགཔ་ཅིག་བཙིར་ཡི་རུང་ར་དུས་ཅི་ག་དེམ་ཅིག་ཐོན་འོང་ག་ད་ལྟོ་སླབ་མི་ཤེས་པས། ཨིན་རུང་དུས་ཅི་པད་ཁ་མང་སུ་ཅིག་བསྡུ་ཡི། ཏེ་སྤྱི་ལོ་2021ཚུན་ཚོད་རྒེད་འོག་ཡིག་ཚང་གི་ཉེ་འདབས་ལུ་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཡོདཔ་ལས་མི་ཚུ་མར་ཁུ་བཙིར་བར་མོ་ཤི་ལུ་འགྱོ་དགོཔ་མ་ཐོན་པས། ཨིན་རུང་ཤུལ་ལས་འཕྲུལ་ཆས་འདི་མེདཔ་ཐལ་ཏེ་གཡོག་བཀོལ་མ་བཏུབ་ཨིན་མས། རྒེད་འོག་གི་ཉེ་འདབས་ལུ་ཡོད་མི་འཕྲུལ་ཆས་འདི་གཡོག་བཀོལ་བཏུབ་པ་ཅིན་ང་བཅས་ལཱ་ཁག་སྦེ་ས་ཐག་རིང་སར་འགྱོ་མ་དགོ་པར་མར་ཁུ་བཙིར་ཚུགས་པས། ཕར་འགྱོ་དགོ་པའི་སྒང་ལས་སྣུམ་འཁོར་ཡང་གླ་ཁར་ལེན་དགོ་པས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་མར་ཁུ་བཙིར་ནིའི་འཕྲུལ་ཆས་འདི་མི་སེར་སྡེ་ཚན་ཅིག་གིས་ལྟ་དོ་ཡོདཔ་མ་ཚད་ཁོང་གིས་འཕྲུལ་ཆས་ཀྱི་སོར་ཐེབས་ཅ་ཆས་ཚུ་ཉོ་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་འཕྲུལ་ཆས་འདི་ནང་ལས་མར་ཁུ་བཙིར་ནི་གི་ལཱ་ཚུ་ད་རེས་ཀྱི་ཟླཝ་ནང་ལས་ལོག་སྟེ་ར་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ད་རུང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ཁོང་གིས་ད་རུང་ར་འཕྲུལ་ཆས་གསརཔ་ཅིག་ཉོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ད་རེས་པད་ཁ་བསྡུ་བའི་སྒང་ར་ཡོདཔ་ལས་ཁོང་གིས་པད་ཁ་གི་ལྗིད་3000ལྷགཔ་ཅིག་བཏོན་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་འདི་ད་རེས་གྲུབ་པའི་གི་སྡེ་ཚན་འདི་རྒྱ་གར་ལས་ཕམ་སོཔ་ཨིན་མས། ཏེ་རྒྱ་གར་གྱི་སྡེ་ཚན་གྱིས་གོལ་12བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ད་ལས་ཕར་འབྲུག་པའི་གི་སྡེ་ཚན་འདི་གིས་གནངས་ཚེ་བལ་པོ་གི་སྡེ་ཚན་དང་གཟའ་ལྷགཔ་གི་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་བཞི་གིས་དོ་འགྲན་འབད་དོ་ཡོདཔ་ད་དེ་སྒང་སྡེ་ཚན་རེ་གིས་གཞན་མི་སྡེ་ཚན་གསུམ་དང་གཅིག་ཁར་དོ་འགྲན་འབད་དགོ་ནི་ཨིན་མས། ཏེ་འདི་ནང་ལས་སྡེ་ཚན་དྲག་ཤོས་གཉིས་ཐོན་མི་དེ་གིས་གཟའ་པ་སངས་ཀྱི་ཚེ་མཐའ་དཔྱད་རྩེད་འགྲན་འབད་ནི་སྦེ་འདུག། རྒྱང་བསྒྲགས་འཕྲུལ་ཁང་ནང་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་ཨིན་རུང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་གཞེས་ཚེ་ལས་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་དྲོད་ཤུགས་ཀྱི་ཚད་གཞི་དེ་མར་ཕབ་འགྱོ་ནི་དང་ཏེ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་དུས་ཚོད་ངན་པ་ཉི་ནམ་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཏེ་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་རྟེན་འབྲེལ་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་ཉིམ་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་ཤིང་འབྲས་ཚུ་གི་གྲས་ལས་གུ་ལི་གི་ཤིང་འབྲས་དེ་གོང་ཚད་ལེགས་ཤོམ་ཐོབ་པའི་ཁར་ཏེ་ཚོང་འབྲེལ་ལེགས་ཤོམ་ཡོདཔ་ལས་ཤིང་འབྲས་དེ་གི་ཏེ་ལཱ་འབད་ཐངས་ཚུ་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་འོང་ཟེར་ན། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་རྒྱང་དོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་རྒྱང་དོར་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་དེ་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གཡུས་ཇི་ཏི་ཨེ་ལས་སྐྱེས་ལོ་39་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199་05841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17160538ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་ར་གི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་གཉིས་པའི་སྤྱི་ཚེས་17གྱི་ནང་འཁོད་རྒྱལ་གཞུང་དངུལ་ལས་དབང་འཛིན་གྱི་ཨི་རི་ཀུ་རུཊ་མེནཊ་སིས་ཊེམ་གྱི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དང་ཐད་ཀར་ཨང་232ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕང་ཤིང་སྤེལ་དང་ནཱ་གླིང་དེ་ལས་བཀའ་གདམས་ཀྱི་ས་གནས་ས་ཁོངས་འཆར་གཞི་བསྐྱར་ཞིབ་གུ་མི་མང་གྲོས་བསྟུན་གྱི་ཞལ་འཛོམས་འདི་སྤྱི་ཟླ་གཉིས་པའི་སྤྱི་ཚེས་10ལུ་མོང་སྒར་རྫོང་ཁག་གི་ཧེ་མའི་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ག་ར་གིས་ཆད་ལུས་མེད་པར་ཞལ་འཛོམས་ནང་ལུ་དུས་ཚོད་དྲོ་པ་ཆུ་ཚོད་10ལུ་བཅའ་མར་གཏོགས་གནང་ཟེར་ཨིནམ་ད་ག་དེམ་ཅིག་སྦེ་འབྲེལ་ཡོད་སའི་ཇོ་བདག་ཚུ་གིས་བཅའ་མར་གཏོགས་མ་ཚུགས་པ་ཅིན་དབང་ཚད་བྱིན་ཏེ་ངོ་ཚབ་ཚུ་གཏང་དགོ་ཟེར་ཨིན་མས། ཏེ་ཁྱབ་བརྡ་འདི་ལུ་ངོས་ལེན་མེད་པར་ཉོགས་བཤད་རེ་ཐོན་པ་ཅིན་ཞལ་འཛོམས་མཇུག་བསྡུ་བའི་སྒང་ལས་ངོས་ལེན་མེད་པས་ཟེར་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་འཐག་རིག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་འཕྲལ་མགྱོགས་ར་འབྲུག་རྒྱལ་འཛིན་འཐག་རིག་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་འཐག་རིག་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་101001 ཨང་གཉིས་པ་ལུ་དངུལ་ཀྲམ་65,000 དང་ཨང་གསུམ་པ་ལུ་དངུལ་ཀྲམ32,500 རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་6ལས་20 གི་ནང་འཁོད་ལུ་བྱོན་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེའི་དོན་ལུ་Judiciary Escrow Account CD རྩིས་དེབ་ཨང་208989203 ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོ་པའི་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་7726929 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་གཙུག་ལག་གཞི་རིམ་སྦྱང་ནི་གི་དོན་ལུ་སློབ་ཡོན་གྲོགས་རམ་ས་སྟོང་111དེ་ཅིག་ཡོད་ཟེར་མས། སྤྱི་ལོ་2022ལོའི་ནང་ལུ་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་www.citizenservices.gov.bt གི་ཐོག་ལུ་སྤྱི་ཟླ་གཉིས་པའི་སྤྱི་ཚེས་6ལས་20གི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་འབྲེལ་མཐུད་ཨེ་ཇུ་ཀེ་ཤཱན་ནང་ལུ་འགྱོ་ཞིནམ་ལས་Application for Scholarship link ནང་ལུ་ཨེབ་དགོ་ཟེར་མས། ཨིན་རུང་སློབ་རིམ་12པའི་ནང་ལུ་ལོག་སྟེ་ར་ལྷབ་མི་ཨིན་པ་ཅིན་གོ་སྐབས་མེདཔ་ཨིནམ་ད་ཁ་གསལ་གྱི་དོན་ལུ་www.education.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་KV33འབད་མི་དེ་རྡོ་མཁར་རྒེད་འོག་གཡུས་ཚུ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་4ལས་11ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་ཚོད་གཡུས་ཚུ་ནང་དང་མེན་ཌེ་ཕུ་པ་ནང་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ནང་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་125 དང་17975685ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་དམའ་ས་གི་ཨ་ནི་སབ་ཊོ་པི་ཀཱལ་ཕུརུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་ཝོ་ཀ་ཌོ་ཌེ་གཱོན་ཕུརུཊ་དེ་ལས་ནཱ་མར་ཝའིན་གྲེཔསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་ཝོ་ཀ་ཌོ་ཟེར་སླབ་ཨིན་མས་ལགས། ད་གུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་གུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་གུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་11འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་གུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་གུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིསི་ལས་མེན་པར་རིགས་ག་ཅི་ཨིན་ན་འདི་མ་ཤེས་ནི་དེ་གིས་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་ཏེ་རིགས་11ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་གུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་ཏོག་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གི་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་གུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་སྡོད་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་ནི་དེ་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་ཝོ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་བཅུད་འདི་ཚུ་གི་འགྲོ་ཚོགས་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་ཡང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་གུ་ལི་འདི་ཡང་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་དམའ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་དེ་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་ཝོ་ཀ་ཌོ་ཟེར་སླབ་ད་ཏི་རུ་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་བཟའ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་ཝོ་ཀ་ཌོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་གུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཞུ་རུང་འདི་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་གུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300ལས་ཏེ་1200དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་ཚོརཝ་མས་པ། དེ་འབདཝ་ད་1500ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200ཨིན། ཨ་ནཱ་ལེགས་ཤོམ་སྦེ་ཚོར་བས། ཨ་ནི་འབད་ནི་དེ་གིས་ཨ་ནེམ་ཅིག་ནང་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གི་སྦེ་མི་སེར་གཅིག་ཁར་ལུ་གྲོས་བསྟུན་རེ་འབད་དེ་གི་སྦེ་ད་ཁོང་གིས་འདི་ནང་ལུ་ཏེ་བཙུགས་ཏེ་གི་སྦེ་བྱ་སྦོམ་རེ་སྦེ་ར་བཙུགས་ཏེ་གི་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་གོ་ལི་གི་རིགས་11ཡོད་ཟེར་ཞུ་ཡོད་པ་ལགས། ཏེ་ཨ་ནི་འདི་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་གོ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་གོ་ལི་ཝན་གོ་ལི་གཅིག་དང་གོ་ལི་གཉིས་ཟེར་འདུག་པ། བ་འཇོ་གོ་ལི་གཅིག་བ་འཇོ་གོ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནང་ལུ་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་མེད་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་ཕར་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ང་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏངམ་ཨིན་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་ཟེར་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་འདི་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཏེ་རོགས་ལ་ལུ་ཕར་གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ། ལགས། ལོ་དེ་འབདཝ་ད་རུང་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15་15དང་ཨ་ནེམ་ཅིག་དེ་ཅིག་ཁར་ཏེ་རོགས་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་དེ་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་བའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རོགས་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། ཏེ་ལོ་རོགས་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། ཏེ་རོགས་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལུ་འབད་བ་ཅིན་གརེཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལུ་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕངམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརེཕ་ཊིང་སྦེ་སྨོ་ཨ་ནི་མཐུད་སྦྱོར་སྦེ་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕངམ་བཙུགསཔ་ད་ལུ་ལྕངམ་སོན་བཙུགས་ཏེ་ལྕངམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕངམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརེཕ་འབད་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརེཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏང་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་ཌོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་འདི་བལྟ་བ་ཅིན་ག་ར་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་སྐྱེ་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕངམ་འདི་ཚུ་ཏེ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕངམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལུ་འདི་ལོ་གསུམ་བཞི་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལུ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀ་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་རེ་རེ་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་ འདི་ཁག་ཆེ་གོ་ཟེར་ཞུ་ནི་ལགས། ཏེ་ཕར་ནར་སེ་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ཨ་ནི་ནི་འདི་ཕོ་མོ་ཨིན་འདི་ཕོ་ཤིང་མོ་ཤིང་ཟེར་མེད་པས་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པས་ལགས། ཨིན་ནི་འདི་ནི་ག་ར་ལུ། དེ་འབདཝ་ད་ཁོང་ར་གིས་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པས་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁག་ཆེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱིས་ཨ་ནི་མི་གཅིག་གིས་ཨ་ནི་ཞིང་ནང་ག་ར་ཧཱསི་ཀྱི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་དུ་མ་བཏབ་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་ཤིང་མེད་ནི་འདི་གིས་ཕར་ཁོ་འདི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པས་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་སེ་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་སྦེ་ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་རེ་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་མེ་དོ་མ་བཏང་མ་ཚུགས་པའི་གི་འདི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ས་ཞིང་ཅིག་ནང་ལུ་ད་བྱ་སྦོམ་སྦེ་ར་བཙུགས་ནི་ཨིན་ཟེར་བ་ཅིན་འདི་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་སྟོང་བཞག་དགོ། འདི་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགསཔ་སྨོ་ཟེར་ཞུ་བ་ཅིན་སྡོང་བརྐོཝ་ད་ལུ་སྔོན་མ་ར་ཨ་ནི་ཁག་ཆེ་བས་པ་ལགས། སྡོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་1་ཕར་དང་ཚུར་ཏེ་མར་སྡོང་རིངམ་ཡང་མི་ཊར་1། ཨ་ནི་མི་ཊར་1་བཙུགས་དགོ་མི་འདི་སྡོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མས་པ། ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕམ་བཙུགས་དགོ་པས་ལགས། འདི་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕམ་བཙུགསཔ་ད་མར་ཨ་ནི་རྩྭ་འདི་ཚུ་སྡོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩྭ་བཙུགས་པ་ཤིང་བཙུགས་པ་ཅིན་ཨ་ནི་རྩྭ་འཕེལ་ནི་གི་ཨ་ནི་ཕར་དང་ཚུར་སྤེལ་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དུས་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩྭ་སྤེལ་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཡང་ཨ་ནི་རྩྭ་སྤེལ་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེ་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་1་1་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩྭ་ལུ་ཡང་ཨ་ནི་ང་བཅས་བུང་བཏང་དགོ་པས་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་འདི་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་ཧེ་མ་ཇའི་ཀ་གི་ཁྱད་ཆོས་འདི་ཚུ་ནཱ་ཞུཝ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་6་6་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་ག་ནི་ནཱ་འོང་མི་ག་ནི་གནམ་མེད་ས་མེད་ཅིག་རིངམོ་འགྱོ་ས་ཡང་མ་མཐོང་མས། འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱི་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་བ་ཀ་ཌོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པྲུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལས་ལ་ལུ་གི་ཨ་ནི་གཟུགས་ཨ་ནི་རིངམོ་མི་འགྱོ། ལ་ལུ་གི་རིངམོ་འགྱོ་མས་པ། ཨིན་རུང་འབད་རུང་ཏེ་རིངམོ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པྲུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམོ་འགྱོ་མི་ཅིག་འདི་ག་དེ་རིངམོ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པྲུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརེཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་གཙོ་འཛིན་འོགམ་སྦེ་ཕྱག་ཞུ་དོ་ཞུ་ནི་ཨིན་ལགས། ད་ང་བཅས་ཨ་ནི་ཤིང་འཐུ་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ར་ངོ་མ་འདི་ར་ཏེ་ཤིང་ད་གུ་ལས་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབད་ད་རྡོག་མ་ད་ཨ་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས་མགྱོགས་པ་སྦེ་བཏགས་ཚུགས་པས་ལགས། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མར་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་དོ་བཟུམ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2་ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་འདི་གིས་རིགས་མ་འདི་ག་ཨིན་མི་འདི་མར་ཅིག་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ཅིག་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ཅིག་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ཨ་ཅི་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོགས་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ཨ་ཏེ་སག་སེསི་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་ཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ཏེ་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་ཡོད་ཅིག་ 60 70་ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90་ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པ་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོད་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམ་དང་ལི་སྟར་གུ་གི་རིགས་བཏབ་འབད་བ་ཅིན་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གིས་ཨ་ནི་གང་བཅུག་འོང་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་དང་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་བ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གི་དོན་ལུ་ག་ཅི་ཡོད་སྨོ་ཟེར་བ་ཅིན་ལགས། ད་ཨ་ནི་ང་བཅས་ར་པེ་ར་ཕིལམ་ཟེར་བ་ལགས། ཨ་ནི་འདི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པེམ་པ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ད་ཨ་ནི་བཙུགས་དུམ་འདི་ལགས། ཨ་ནི་ལྕགས་རྩི་པེམ་པ་གི་ཚབ་མ་གི་པེ་ར་ཕིལམ་ཟེར་མི་འདི་གིས་ད་ཨ་ནི་ལེགས་ཤོམ་སྦེ་སྤུ་དགོ་པ་ལགས་ཁོ། ཆུ་ཤུལ་བཟུམ་ར་ཨིན་ན་ལགས་མོ། ད་ཆུ་ཤུལ་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤུལ་འདི་གིས་ཨ་ནི་ང་བཅས་ཨ་ནི་སྤུ་ད་བ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་ད་ལུ་གཅིག་གུ་འཐེན་མི་ཚུགས་པ་ལགས། ཨ་ནི་འབད་ནི་ཆུ་ཤུལ་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེ་ཡར་འགྱོ་བ་ལགས། ཨ་ནི་འབད་ནི་ང་བཅས་ཨ་ནི་ལག་ལེན་འཐབ་དགོཔ་ད་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པ་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པ་ལགས། ད་ཨ་ནི་ཆུ་ཤུལ་འདི་གིས་མ་སྤུ། ད་ཨ་ནི་ག་ཅི་ལོ་ལགས། པེ་ར་ཕི་ལིམ་འདི་གིས་མ་སྤུ་བཟུམ་འབད་བ་ཅིན་ལྕགས་རྩི་པེམ་པ་གི་ལྕགས་རྩི་པེམ་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པེམ་པ་ནང་མ་བཙུགས་བཟུམ་འབད་བ་ཅིན་ད་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པ་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤུལ་འདི་སྤུ་འབད་བ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བ་ལགས། ཨ་ནི་སྤུ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཁྲུ་གི་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ ཨ་ནི་ཨ་ཙི་འགྱུར་བཅོས་འབད་ནི་ཨིན་མས་ལགས། ཏེ་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་སྦང་བཙུགས་ཞིནམ་ལས་ཏེ་ཞིམ་ཏོག་ཏོ་བཟོ་ནི་འདི་ང་བཅས་ཨ་ནི་མགུ་ཏོ་འདི་འབདཝ་ལགས། ཨ་ནི་འབད་ནི་འདི་ད་ཨ་ནི་འདི་ཨ་ནི་ཡང་ང་བཅས་ར་ལྕུག་གུ་གནམ་མེད་ས་མེད་མ་ཁུགཔ་འདི་སྦེ་ལགས། ཡོདཔ་ཅིག་ཟླཝ་འབད་བ་ཅིན་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པས་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་ལྕུག་གུ་ཨ་ནི་འདབ་མ་འདི་ཨ་ཙི་བཏོག་བཀོ་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུ་འདི་ཨ་ནི་ལགས། གྷ་རེཕ་ཊིང་ནའིཕ་ཟེར་འོང་མས་ལགས། ད་ཨ་ནི་ང་བཅས་བི་ལེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོ་མི་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གུ་ལྕུག་གུ་འདི་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སྲབ་ཏོག་ཏོ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་འཕྲུལ་ཆས་ཀྱིས་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་ཐལ་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལུ་གི་ཅུ་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་རའི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་ཏེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གི་ཅུ་འདི་ཧིང་སངས་ས་སྦེ་ཡར་ལས་ཐལ་མོ་ཅིག་འབག་ནི་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་མགུ་ཏོ་ལས་ལྕུག་དུམ་ཅིག་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕིལམ་ཟེར་མི་འདི་ལགས། ཨ་ནི་ཤོག་གུ་གནག་ཏོ་མི་འདི་ལགས། མ་པ་ཆུ་ཤུལ་བཟུམ་མེན་ན་ལགས། ཆུ་ཤུལ་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ཏེ་ཨ་ནི་གུ་ཆུ་ཤུལ་འདི་བསྡམ་འདྲཝ་འབད་བ་ཅིན་ཏེ་དུས་ཚོད་ནང་ལུ་ང་བཅས་ཆུ་ཤུལ་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ལྷོད་མ་ཚུགས་པ་ཅིན་དེ་ལས་ཤིང་ཡར་གི་འདི་སྦོམ་འགྱོ་མར་གི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་རྡོག་རང་བཞིན་གྱིས་རྡོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་རྟ་མགོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤུལ་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིཔ་གྷ་རེཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་གྲི་ཁམས་འདི་མེན་པ་ལགས། གྲི་ཁམས་འདི་ལེགས་ཤོམ་སྦེ་བཏང་དགོ། འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བར་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་མེནམ་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག་ཀྲི་ཀྲིག་ཀྲི་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤུལ་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ལུ་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་རང་ངོ་མ་འདི་ལགས་ད་ཅི་ང་ཞུ་དོ་བཟུམ་སྦེ་ལགས། ཆུ་ཤུལ་ག་ཅི་ར་འབད་རུང་གནག་ཏོ་མི་གི་རིགས་བཏབ་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་འདི་ཁ་ཕྱེ་བ་ལགས། ད་ཨ་ནཱ་ལུ་གཅིག་གུ་འདི་བྱཝ་ད་ལུ་ཁ་ཕྱེ་མ་ཚུགས་པ་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུལ་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གིས་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤུལ་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤུལ་འདི་བཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འབདཝ་ལགས། མ་བཏུབ་ནི་འདི་ཨ་ནི་ཆུ་ཤུལ་གིས་བཏུབ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1716-0538ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་ར་གི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་2པའི་སྤྱི་ཚེས་17གྱི་ནང་འཁོད་རྒྱལ་གཞུང་དངུལ་ལས་དབང་འཛིན་གྱི་e-recruitment system གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དང་ཐད་ཀར་ཨང་232ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕང་ཤིང་སྤེལ་དང་ནཱ་གླིང་དེ་ལས་བཀའ་གདམས་ཀྱི་ས་གནས་ས་ཁོངས་འཆར་གཞི་བསྐྱར་ཞིབ་གུ་མི་མང་གྲོས་བསྟུན་གྱི་ཞལ་འཛོམས་འདི་སྤྱི་ཟླ་2པའི་སྤྱི་ཚེས་10ལུ་མོང་སྒར་རྫོང་ཁག་གི་ཧེ་མའི་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ སྒེར་རང་གི་ཆད་ལུས་མེད་པར་ཞལ་འཛོམས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་བཅའ་མར་གཏོགས་གནང་ཟེར་ཨིནམ་ད་ག་དེམ་ཅིག་སྦེ་འབྲེལ་ཡོད་སའི་ཇོ་བདག་ཚུ་གིས་བཅའ་མར་གཏོགས་མ་ཚུགས་པ་ཅིན་དབང་ཚད་བྱིན་ཏེ་ངོ་ཚབ་ཚུ་གཏང་དགོ་ཟེར་ཨིན་མས། ཏེ་ཁྱབ་བརྡ་འདི་ལུ་ངོས་ལེན་མེད་པར་ཉོགས་བཤད་རེ་ཐོན་པ་ཅིན་ཞལ་འཛོམས་མཇུག་བསྡུ་བའི་སྒང་ལས་ངོས་ལེན་མེད་པས་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིངསི་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་འཐག་རིག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་འཕྲལ་མགྱོགས་ར་འབྲུག་རྒྱལ་འཛིན་འཐག་རིག་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་འཐག་རིག་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་110,000། ཨང་གཉིས་པ་ལུ་དངུལ་ཀྲམ་65,000་དང་ཨང་གསུམ་པ་ལུ་དངུལ་ཀྲམ 32,500་རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་6ལས་20གི་ནང་འཁོད་ལུ་བྱོན་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་208929203ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR ཀོཌ་རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་ལོག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོཔ་སྦེ་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་གཉིས་པའི་སྤྱི་ཚེས་1ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་77269°གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་གཙུག་ལག་གཞི་རིམ་སྦྱང་ནི་གི་དོན་ལུ་སློབ་ཡོན་གྲོགས་རམ་ས་སྟོང་111དེ་ཅིག་ཡོད་ཟེར་མས། སྤྱི་ལོ་2022ལོའི་ནང་ལུ་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་www.citizenservices.gov.bt གི་ཐོག་ལུ་སྤྱི་ཟླ་གཉིས་པའི་སྤྱི་ཚེས་6ལས་20གི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་འབྲེལ་མཐུད་ཨེ་ཇུ་ཀེ་ཤཱན་ནང་ལུ་འགྱོ་ཞིནམ་ལས་Application for Scholarship ལིངཀ་ནང་ལུ་ཨེབ་དགོ་ཟེར་མས། ཨིན་རུང་སློབ་རིམ་12པའི་ནང་ལུ་ལོག་སྟེ་ར་ལྷབ་མི་ཨིན་པ་ཅིན་གོ་སྐབས་མེདཔ་ཨིནམ་ད་ཁ་གསལ་གྱི་དོན་ལུ་www.education.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་KV33འབད་མི་འདི་རྡོ་མཁར་རྒེད་འོག་གཡུས་ཚུ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་གཉིས་པའི་གི་སྤྱི་ཚེས་4ལས་11ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཚོད་གཡུས་ཚུ་ནང་དང་མེན་ཌེ་ཕུ་པ་ན་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ན་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་125དང་17975685ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོང་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་དེ་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཡུལ་ཇི་ཊི་ཨེ་ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17618222དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཊི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783866་6ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199_5841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་གཤིས་ཉིན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ཁྱིམ་ཚང་རྒྱལ་ཁབ་དང་ང་བཅས་རའི་རྒྱལ་ཁབ་ནང་ལུ་ཡང་ཏེ་ཕག་ནད་སུའིན་ཕི་ཝར་ཟེར་མི་འདི་ཐོན་ཡོདཔ་ལས་ཏེ་ནད་གཞི་འདི་གི་ཉེན་ཁ་དང་བཀག་ཐབས་ཚུ་གི་སྐོར་ལས་ཏེ་སོ་ནམ་རི་ཕེ་གི་ལས་རིམ་ཅིག་རྒྱང་བསྒྲགས་ཞུ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་གཙོ་དོན་འདི་ཞུ་གེ། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཕྱགས་སྙིགས་ལྟ་རྟོག་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། འབྲུག་རྒྱལ་ཁབ་ནང་ལུ་མགྱོགས་པ་ར་ཧུམ་དང་ཚི་ལུ་གི་རིགས་ཚུ་རྩ་མེད་བཏང་ནི་གི་དོན་ལས་སྲིད་བྱུས་ཅིག་འོང་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ད་རེས་ཀྱི་གནས་སྟངས་བཟུམ་སྦེ་ར་སྡོད་པ་ཅིན་རྒྱལ་ཁབ་ཀྱི་ཕྱགས་སྙིགས་མེད་པའི་གི་མི་སྡེ་སྦེ་བཟོ་ནི་གི་དམིགས་གཏད་བསྐྱེད་མི་འདི་འགྲུབ་ཚུགས་པ་ལུ་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ན་ཧིང་སྤྱི་ཟླ་11པའི་གི་ནང་ལས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཕྱགས་སྙིགས་ལྟ་རྟོག་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། ཨིན་རུང་ད་རེས་ཉེས་བྱ་ཚུ་བཀལ་ནི་འདི་རྫོང་ཁག་བདུན་གྱིས་རྐྱངམ་ཅིག་འགོ་བཙུགས་ཏེ་ཡོདཔ་ཨིན་མས། ཕྱགས་སྙིགས་དང་འབྲེལ་བའི་གནོད་འགེལ་ཚུ་ཡང་ཁྲིམས་ལུགས་དང་མ་འཁྲིལ་བར་ཕྱགས་སྙིགས་བཀོ་མི་དང་ཕྱགས་སྙིགས་ཕྱི་སེལ་མ་རྐྱབ་མི་དེ་ལས་ཕྱགས་སྙིགས་ཚུ་ཕྱི་ཁ་ལས་ཕར་མེ་བཏང་མི་ཚུ་ཨིན་མས། ཏེ་ཐིམ་ཕུག་ལུ་འབད་བ་ཅིན་རྫོང་ཁག་བདག་སྐྱོང་དང་ཁྲོམ་སྡེའི་འགོ་དཔོན་ཚུ་གིས་ཧེ་མའི་ཟླཝ་གཉིས་ནང་ཕྱགས་སྙིགས་ཀྱི་ལམ་ལུགས་ལུ་མ་གནས་མི་ཚུ་ལས་ཉེས་བྱ་དངུལ་ཀྲམ་འབུམ་གཅིག་དང་སྟོང་ཕྲག་34ལྷགཔ་ཅིག་བསྡུ་ནུག། དེ་བཟུམ་སྦེ་ཉེས་བྱ་བཀལ་ནི་འགོ་བཙུགས་ཡོད་མི་གཞན་མི་རྫོང་ཁག་ཚུ་ཡང་སྤ་རོ་དང་ཧཱ་དར་དཀར་ན་དང་ཆུ་ཁ་དེ་ལས་གསར་སྤང་དང་དབང་འདུས་ཕོ་བྲང་རྫོང་ཁག་ཚུ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བཀོད་མི་ནང་དེ་སྦེ་ལམ་ལུགས་འགོ་བཙུགས་མི་དེ་གིས་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་ཐད་ཁར་འགྱུར་བ་སྦོམ་སྦེ་ར་སོང་ཡི་ཟེར་བཤད་ཅི། དེ་གིས་སྦེ་ཟླཝ་དག་པ་ཅིག་གི་ནང་འཁོད་ཕྱགས་སྙིགས་དང་འབྲེལ་བའི་ལཱ་ངན་འབད་མི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་གཞན་མི་རྫོང་ཁག་གི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་དུས་རྒྱུན་གྱི་ལྟ་རྟོག་འབད་བའི་སྐབས་ཕྱགས་སྙིགས་ཀྱི་ལམ་ལུགས་ལུ་མ་གནས་མི་བདའ་མ་ཟུན་ཟེར་ཨིན་མས། དེ་བཟུམ་སྦེ་མགར་ས་དང་གཞལམ་སྒང་དེ་ལས་ལྷུན་རྩེ་དང་རྩི་རང་རྩིས་ཏེ་རྫོང་ཁག་ལ་ལུ་ཅིག་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་དེ་ཚབས་ཆེན་སྦེ་མེད་ཟེར་ཨིན་མས། རྒྱལ་ཁབ་འདི་ནང་ལུ་ང་བཅས་རྩི་རང་རྫོང་ཁག་འདི་ཏེ་གཙང་སྦྲ་གི་ཐད་ཁར་ལྷོདཔ་ད་ལུ་ཏེ་ཡོངས་གྲགས་ལུ་ཏེ་གནམ་མེད་ས་མེད་ཧིང་སངས་ས་ཡོད་པའི་གི་རྫོང་ཁག་ཅིག་ཨིན་ཟེར་ཞུ་ནི་སྦེ། དེ་བཟུམ་སྦེ་ཏེ་ང་བཅས་ནཱ་ལུ་ཁྲོམ་ཡང་གནམ་མེད་ས་མེད་སྦོམ་ཅིག་མེད། དེ་གི་ཐོག་ཁར་ལུ་ཏེ་བཟོ་གྲྭ་འཕྲུལ་ཁང་དང་དེ་བཟུམ་སྦེ་ཏེ་གནམ་མེད་ས་མེད་ལེ་ཤ་སྦེ་མེད་ནི་དེ་གིས་ཏེ་ཕྱགས་སྙིགས་ཀྱི་དཀའ་ངལ་འདི་གཞན་མི་རྫོང་ཁག་དང་ཕྱདཔ་ད་ང་བཅས་ནཱ་ལུ་ག་དེ་ཉུང་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ཨེཌ་ཝོ་ཀེ་སི་འདི་འབད་བ་ཅིན་མོང་སྒར་རྫོང་ཁག་ནང་ཏེ་ང་བཅས་ཀྱི་སྦེ་གུ་ཉེ་ཐིག་ས་གོ་འདི་ཚུ་ག་ར་ཏེ་ང་བཅས་1st of January ལས་འབད་ས་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཕའིན་བཀལ་ནི་དང་དེ་ལས་དེ་ཨིམ་པི་ལི་མེན་ཊེ་ཤཱན་གྱི་ཐད་ཁར་ལྷོདཔ་ད་འདི་ཏེ་ད་མི་གིས་རང་གི་ཕྱགས་སྙིགས་འདི་བཀོ་བཞག་སྦེ་ཏེ་དེ་ལས་དེ་ནཱ་ཕར་གཅིག་ཁར་ལུ་མི་འདུག་པས། ཏེ་མི་ག་ཨིན་ན་ཤེས་མི་ཚུགས་པས་ཟེར་ཞུ་ནི་ཨིན་ལགས། ད་ ཏེ་ཕྱགས་སྙིགས་ཀྱི་ཁྲིམས་ལུགས་ལུ་མ་གནས་མི་ཚུ་ཡང་ལྟ་རྟོག་འབད་མི་གིས་མ་དོ་བར་མི་ཚུ་གིས་ན་ཧིང་སྤྱི་ཟླ་12པའི་ནང་སྒོ་འབྱེད་འབད་མི་ཟི་རོ་ཝེསཊ་ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་ཉོགས་བཤད་བཀོད་མི་ལུ་བརྟེན་བཟུང་ཡོདཔ་ཨིན་མས། མཐའ་འཁོར་འགོ་དཔོན་ཚུ་དང་འཁྲིལཝ་ད་མི་ཚུ་གིས་ཕྱགས་སྙིགས་དང་འབྲེལ་བའི་ལཱ་ངན་འབད་མི་ཚུ་རིམ་ལུགས་འདི་བརྒྱུད་དེ་སྙན་ཞུ་འབད་མ་ཚུགས་པར་འདུག་ཟེར་ཨིནམ་ད་དེ་ཡང་ཁོང་ཆ་ཁྱབ་ཀྱིས་རིམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་མི་དེ་གིས་ཨིན་མས་ཟེར་བཤད་ཅི། འབདཝ་ད་ཕིཌ་བེཀ་ནང་ལུ་ག་ཅི་འདུག་སླབ་པ་ཅིན་ཅིག་ཨ་ནི་ཨེཔ་གི་ཀམ་པེ་ཊི་བི་ལི་ཊི་མས་ལགས། ལའིཀ་ཨེན་ཌོ་རོའིཌ་8 and above ནང་རྐྱངམ་ཅིག་བཏུབ་པས་ལགས། ཏེ་ལ་ལུ་གི་ཕོན་ནང་འདི་མ་པ་ལས་ཨེཔ་ར་ཌའུན་ལོཌ་རྐྱབ་མི་བཏུབ་པས་སྨོ་ལགས། ཡུཛ་འབད་མི་བཏུབ་པས། ཨ་ནི་འབདཝ་ད་རི་པོརཊ་འབད་ནི་འདི་ཕར་བཞག་རུང་ཨེཔ་ར་ལག་ལེན་འཐབ་མི་བཏུབ་པས་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་རྫོང་ཁག་བདུན་ནང་ཟི་རོ་ཝེསཊ་གི་རིམ་ལུགས་བརྒྱུད་དེ་ལཱ་ངན་འབད་མི་80ལྷགཔ་ཅིག་སྙན་ཞུ་འབད་དེ་འདུག། དེ་བཟུམ་སྦེ་ཁྲོམ་སྡེ་ཡིག་ཚང་གཉིས་དང་རྫོང་ཁག་བདག་སྐྱོང་ཚུ་གིས་རིམ་ལུགས་འདི་བརྒྱུད་དེ་ཉེས་བྱ་དངུལ་ཀྲམ་འབུམ་གསུམ་མ་ལངམ་ཅིག་བཀལ་ས་ལས་ད་ལྟོ་ཚུན་ཚོད་དངུལ་ཀྲམ་འབུམ་གཉིས་མ་ལངམ་ཅིག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱ་གར་གྱིས་འབྲུག་ལུ་འཕྲུལ་རིག་གོང་འཕེལ་གཏང་ནི་གི་དོན་ལས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། ཏེ་གནད་དོན་དེ་ཡང་གཟའ་ལྷགཔ་གི་ཚེ་རྒྱ་འབྲུག་གཉིས་ཀྱི་བར་ན་ལུ་འཕྲུལ་རིག་མཉམ་འབྲེལ་གྱི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་འབྲུག་ལུ་རྒྱ་གར་གྱི་གཞུང་ཚབ་སུ་དཱ་ཀར་ད་ལེ་ལ་གིས་བཤད་དེ་ཡོདཔ་ཨིན། ཏེ་རྒྱ་གར་གྱིས་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་སྤྱིའི་ཡོངས་འབྲེལ་རྒྱུན་ལམ་གསུམ་པའི་གི་དོན་ལུ་ཡངས་ཆག་གི་ཚད་གཞི་ཅིག་གསལ་བསྒྲགས་འབད་དེ་ཡོདཔ་ལས་ཡོངས་འབྲེལ་ཞབས་ཏོག་གི་ཐད་ཁར་ལུ་འགྲོ་སོང་མར་ཕབ་འབད་ཚུགས་པའི་གི་རེ་བ་འདུག། དེ་བཟུམ་སྦེ་རྒྱ་གར་གྱི་འཕྲུལ་རིག་དང་ལྡན་པའི་གི་འབྲུག་ཡུལ་གྱི་དམིགས་བསལ་ལས་རིམ་གྱི་དོན་ལུ་ཡང་དངུལ་ཀྲམ་ཐེར་འབུམ་གཉིས་དེ་ཅིག་རྒྱབ་སྐྱོར་འབད་དོ་ཡོདཔ་ཨིན་མས། We have obtained very good ideas on what we can do in the area of development of ICT infrastructure in Bhutan. འབྲུག་ལུ་བརྡ་དོན་འཕྲུལ་རིག་དང་མི་སྟོབས་དེ་ལས་རིག་རྩལ་གོང་འཕེལ་གཏང་ནི་དང་སི་ཊེམ་ཤེས་ཡོན་དང་འཕྲུལ་རིག་བརྒྱུད་དེ་རྒྱལ་ཁབ་གཉིས་ཀྱི་བར་ན་དངུལ་སྤྲོད་ལེན་གྱི་ཐད་ཁར་གནས་སྐབས་དྲག་ཤོས་ཚུ་བཏོན་ཏེ་ཡོད། ང་བཅས་ཀྱི་ཁོངས་ལས་རྒྱ་འབྲུག་གཉིས་ཀྱི་བར་ན་འཕྲུལ་རིག་གི་ལས་སྡེ་ནང་མཉམ་འབྲེལ་འབད་དེ་ཞལ་འཛོམས་ནང་ལས་ཐོབ་པའི་ཐབས་ཤེས་ཚུ་ལག་ལེན་འཐབ་ནི་ལུ་ཁས་ལེན་འབདཝ་ཨིན། Tech collaboration between India and Bhutan, and we hope to pursue some of the ideas that have come in the round table and take them forward. འབྲུག་རྒྱལ་ཁབ་ནང་ལུ་བཀག་ཐབས་འབད་ཚུགས་པའི་གི་ནད་གཞི་ལས་བརྟེན་ཏེ་ཤི་རྐྱེན་འབྱུང་མི་གི་གནད་དོན་དེ་བཀག་ནི་གི་དོན་ལས་མགྱོགས་པ་ར་ཧུམ་དང་ཚི་ལུ་རྩ་མེད་བཏང་ནི་གི་སྲིད་བྱུས་ཅིག་འོང་ནི་ཨིན་མས། ཏེ་སྲིད་བྱུས་དེ་བརྩམ་ནི་གི་དོན་ལས་གསོ་བའི་ལྷན་ཁག་གིས་ཞིབ་འཚོལ་ཅིག་འབད་ཚར་ཏེ་ཡོདཔ་ཨིན་མས། གསོ་བའི་ཁྱད་ཆོས་ཚུ་གིས་ཧུམ་དང་ཚི་ལུ་གི་རིགས་ཚུ་ཟ་སྟེ་ཟ་ནི་དེ་ཏེ་འཕྲོད་བསྟེན་ལུ་གནོད་པ་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་བཟུམ་སྦེ་འཛམ་གླིང་གསོ་བའི་ཚོགས་པ་གིས་འཕྲལ་ཁམས་ཅིག་ཁར་ལུ་སྙན་ཞུ་ཅིག་གསར་བཏོན་འབད་མི་དང་འཁྲིལ་རུང་ཡང་འབྲུག་རྒྱལ་ཁབ་རྩིས་ཏེ་སྦེ་འཛམ་གླིང་ནང་ལུ་མི་ཐེར་འབུམ་ལྔ་དེ་ཅིག་ཧུམ་དང་ཚི་ལུ་གི་རིགས་ཚུ་ཟ་མི་ལུ་བརྟེན་ཏེ་དོན་ཧིང་དང་འབྲེལ་བའི་གི་ནད་གཞི་ཐོབ་ནི་དང་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཧུམ་དང་ཚི་ལུ་ཚུ་ཡང་ཁྱབ་ཆེ་ཤོས་ཅིག་སྒམ་རྐྱབ་སྟེ་ཡོད་པའི་བཟའ་འཐུང་གི་རིགས་དང་ཚོད་ཏོག་མར་ཁུ་ཚུ་ནང་ལུ་འོང་དོ་ཡོདཔ་ད་དེ་ཡང་དོན་ཧིང་དང་འབྲེལ་བའི་ནད་གཞི་ཐོབ་མི་གི་རྒྱུ་རྐྱེན་གཙོ་བོ་ཅིག་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་དོན་ཧིང་དང་འབྲེལ་བའི་ནད་གཞི་ཚུ་ལས་བརྟེན་གསོ་བའི་ལམ་ལུགས་ལུ་སྐྱོན་ཕོག་སྟེ་ར་ཡོདཔ་ཨིན། ཏེ་གསོ་བའི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ཡོདཔ་ཅིག་འབྲུག་མི་བརྒྱ་ཆ་90་དེ་ཅིག་གིས་ར་ཧུམ་དང་ཚི་ལུ་ཚུ་གི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། A certain group, they said they are ང་བཅས་ཀྱིས་མི་ཚུ་ལུ་ཚོདམ་གྱི་ཚོད་ཏོག་ཚུ་ལོག་ཅི་ལོག་ཅི་ར་ལག་ལེན་འཐབ་ནི་ཡོད་ག་ཟེར་དྲིཝ་ད་མི་ཚུ་གིས་ཡོད་ཟེར་སླབ་སྟེ། དེ་གིས་སྦེ་ཉེན་ཁ་སྦོམ་ཡོད། དེ་ཡང་ཚར་ག་དེམ་ཅིག་ལོག་སྟེ་ལག་ལེན་འཐབ་ཅི་ག་དེ་གི་གནོད་པ་དེ་ཡང་ཨ་ནེམ་ཅིག་ར་ཡར་སེང་འགྱོཝ་ཨིན། You increase the chances of the consumption of increased amount of trans fatty acid. ད་རུང་ཞིབ་འཚོལ་འབད་བའི་སྐབས་རྒྱལ་ཁབ་ནང་འཁོད་ལས་ཐོན་པའི་ཚོད་ཏོག་མར་ཁུ་ཚུ་ནང་ལུ་ཧུམ་དང་ཚི་ལུ་ཚུ་གི་རིགས་ཉུང་སུ་ཅིག་ལས་བརྒལ་མེདཔ་སྦེ་མཐོང་ནུག། Those oil that are produced ནང་འདྲེན་འབད་མི་ཚོད་ཏོག་མར་ཁུ་དང་ཕྱདཔ་ད་རྒྱལ་ཁབ་ནང་འཁོད་ལས་ཐོན་མི་ཚོད་ཏོག་མར་ཁུ་ཚུ་ནང་གནོད་པ་ཉུང་སུ་ཡོདཔ་སྦེ་མཐོང་ཡི། ཨིན་རུང་ནང་འཁོད་ལས་ཐོན་མི་མར་ཁུ་ཚུ་ལུ་གོང་སྦོམ་སྦེ་ཁར་བསགས་བཞག་ནི་ནང་ཡང་ལཱ་ཁག་འདུག། These oils are very expensive as compared to the commercial one. ཏེ་ལྷན་ཁག་དེ་གིས་ཞིབ་འཚོལ་དེ་ན་ཧིང་འགོ་འདྲེན་འཐབ་ཚར་ཏེ་ཡོདཔ་ད་ད་རེས་གསར་བཏོན་མ་འབད་བར་འདུག། དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ནང་ལུ་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་དགུ་གི་ནང་ལུ་ཧུམ་དང་ཚི་ལུ་གི་རིགས་ཚུ་ཟ་མི་ལས་བརྟེན་དོན་ཧིང་དང་འབྲེལ་བའི་ནད་གཞི་ཐོབ་སྟེ་ཤི་རྐྱེན་བྱུང་མི་གི་གནད་དོན་མཐོ་ཤོས་ཅིག་ཡོདཔ་ཨིན་མས། ད་རུང་ཚོགས་པ་དེ་དང་འཁྲིལཝ་ད་ཧུམ་དང་ཚི་ལུ་ཚུ་རྩ་མེད་བཏང་ནི་གི་དོན་ལས་སྲིད་བྱུས་ལེགས་ཤོམ་ཅིག་མེད་མི་རྒྱལ་ཁབ་ཚུ་གི་གྲས་ལས་གཅིག་འབྲུག་རྒྱལ་ཁབ་དེ་ཨིན་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ལཱ་འགོ་ཚུ་ལེགས་ཤོམ་སྦེ་ར་འགྱོ་བཏུབ་པ་ཅིན་ལོ་དག་པ་ཅིག་གི་རྒྱབ་ལས་གསར་སྤང་རྫོང་ཁག་གི་ཉ་ཚུ་ནང་འདྲེན་འབད་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་རྫོང་ཁག་དེ་ནང་ལུ་ཉ་གསོ་སྐྱོང་ཁང་སྦོམ་ཤོས་གཉིས་པ་ཅིག་ཨིན་མི་གིས་ཏེ་ཐོན་སྐྱེད་ཚུ་ལེགས་ཤོམ་སྦེ་བཏོན་ཚུགས་པའི་གི་རེ་བ་ཡོད་ནི་དེ་གིས་ཨིན་མས། ཏེ་ཨུམ་གླིང་རྒེད་འོག་ནང་ལུ་ཡོད་པའི་ཉ་གསོ་སྐྱོང་ཁང་དེ་ཡང་ནང་འདྲེན་མར་ཕབ་འབད་ནི་དང་རྫོང་ཁག་དེ་ནང་ལུ་ཉ་འགོ་འདྲེན་བཀོལ་མི་དེ་ཏེ་གྲུབ་ཚུགསཔ་སྦེ་འབད་ནི་གི་དོན་ལས་ན་གཞོན་སྡེ་ཚན་ཅིག་གིས་འགོ་བཙུགས་ནུག། ཉ་གསོ་སྐྱོང་ཁང་དེ་ནང་ཉ་མེ་ཊིག་ཊོན་40་དེ་ཅིག་བཏོན་ཚུགས་པའི་དམིགས་གཏད་བསྐྱེད་དེ་སྤྱི་ལོ་2021་ལུ་ན་གཞོན་བཞི་འབད་མི་སྡེ་ཚན་དེ་གིས་འགོ་བཙུགས་ནུག། ཨིན་རུང་སྡེ་ཚན་དེ་གིས་ན་ཧིང་ཉ་འགོ་དང་པ་བཏོན་པའི་སྐབས་མེ་ཊིག་ཊོན་1་མ་ལངམ་ཅིག་ལས་བརྒལ་བཏོན་མ་ཚུགསཔ་ཨིན་མས། ཏེ་སྡེ་ཚན་དེ་གིས་སླབ་མིའི་ནང་ཉ་གི་ཐོན་ཤུགས་ལུ་ཐོ་ཕོག་མི་དེ་ཡང་རྫིང་ཚུ་ནང་ལས་ཆུ་སིམ་འགྱོ་ནི་དེ་གིས་ཨིན་ཟེར་བཤད་ཅི། ཨ་ནི་ཁེ་ཕན་འདི་མ་པ་ར་མིན་འདུག་ལགས། བཙུགསཔ་ད་འདི་འབུམ་གསུམ་ལྷགཔ་ཅིག་ར་བཙུགས་ཡི་ལགས། དུས་ཅི་འདི་རྩིས་ར་མེད། ན་ཧིང་གི་བཙུགསཔ་ད་ལགས་འབུམ་གསུམ་ལྷགཔ་ཅིག་བཙུགས་ཡི། ཚར་གཅིག་བཏོནམ་ད་འདི་ཀེ་ཇི་100་ལྷགཔ་ཅིག་མ་ཐོན་ལགས། ཨིན་རུང་མོ་གིས་སླབ་མིའི་ནང་མགྱོགས་པ་ར་ཁོང་གི་ཁ་ཐུག་ལས་རྫིང་ཚུ་ཉམས་བཅོས་འབད་ནི་སྦེ་ཡོད་ཟེར་ཨིན་མས། དེ་གིས་སྦེ་ཟླཝ་གཉིས་དང་གསུམ་གྱི་རྒྱབ་ལས་ཉའི་ཐོན་ཤུགས་འདི་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་མས། རྫོང་ཁག་གི་ཕར་འདི་བཟུམ་མ་འབད་ལགས། ནཱ་གཡུས་ཚན་ནང་ཡང་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ལགས་ཨ་ནི། ཏེ་སྡེ་ཚན་འདི་ལུ་གསོ་སྐྱོང་ཁང་འདི་འགོ་བཙུགས་ནི་ནང་དགེ་ལེགས་ཕུག་ལུ་ཡོད་པའི་ ཆུ་དང་འབྲེལ་བའི་སྲོག་ཆགས་ཀྱི་རྒྱལ་ཡོངས་ཞིབ་འཚོལ་དང་གོང་འཕེལ་ལྟེ་བ་གིས་དངུལ་ཀྲམ་ས་ཡ་གཅིག་ལྷགཔ་ཅིག་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། བཀྲ་ཤིས་སྒང་ཀླུ་མང་རྒེད་འོག་ཏེ་མཁར་ཕུ་གཡུས་ཁ་གི་མི་སེར་ཚུ་གིས་ཚོད་མེད་ཚོད་ལྟ་མར་ཁུ་འདི་པད་ཁ་བརྩི་ནི་བཏོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚོད་མེད་ཚོད་ལྟ་ཚུ་ཕྱི་ལས་ནང་འདྲེན་འཐབ་དོ་ཡོད་རུང་ཏེ་མཁར་ཕུ་གི་མི་སེར་ཚུ་གིས་ཁོང་གི་ཚོད་ལྟ་གི་དོན་ལས་ཟད་འགྲོ་དེ་ཅིག་ར་བཏང་ནི་མེད་ཟེར་ཨིན་མས། མཁར་ཕུ་གཡུས་ཚན་ནང་ལུ་ཁྱིམ་གུང་པ་30ཡོད་མི་ཚུ་གིས་པད་ཁ་འདི་སྤྱི་ཟླ་8པ་དེ་ཅིག་ཁར་བཏབ་པའི་ཤུལ་ད་རེས་དུས་ཚོད་ཨ་ནེམ་ཅིག་ཁར་བསྡུ་དོ་ཡོདཔ་ཨིན་མས། དེ་ལས་པད་ཁ་འདི་མ་འཕུ་བའི་ཧེ་མ་ཉིནམ་དག་པ་ཅིག་ཉི་མའི་ནང་ལུ་སྐམ་བཞགཔ་ཨིན་མས། ཏེ་མི་ཚུ་གིས་པད་ཁ་གི་རིགས་གཉིས་ལཱ་འབད་དོ་ཡོདཔ་ད་དེ་ཡང་གཡུས་ཚན་དེ་ནང་མེན་པ་སེར་པོ་དང་མེན་པ་ཆང་ལུ་ཟེར་སླབ་དོ་ཡོདཔ་ཨིན་མས། ཨིན་རུང་མཁར་ཕུ་གཡུས་ཚན་ནང་ལུ་མར་ཁུ་བརྩི་ནི་གི་འཕྲུལ་ཆས་མེདཔ་ལས་གཡུས་ཁའི་མི་ཚུ་མར་ཁུ་བརྩི་བར་ཀི་ལོ་མི་ཊར་12དེ་ཅིག་གི་ས་ཁར་མོ་ཤི་གཡུས་ཚན་ནང་ལུ་འགྱོ་དགོཔ་ཐོན་ཏེ་འདུག། ཏེ་མར་ཁུ་བརྩི་བར་འོང་མི་ཚུ་གིས་མར་ཁུ་ལི་ཊར་རེ་བརྩིཝ་ད་དེ་ལུ་དངུལ་ཀྲམ་10སྤྲོད་དོ་ཡོདཔ་ད་འཕྲུལ་ཆས་དེ་ཡང་སྒེར་གྱི་མི་ངོམ་ཅིག་གིས་བཙུགས་ཏེ་ཡོདཔ་ཨིན་མས། ད་རུང་མི་ཚུ་གིས་ཚོད་ལྟ་མར་ཁུ་དེ་ཁོང་ར་བཟའ་ནི་ལངམ་ཅིག་གིས་ལཱ་འབད་དོ་ཡོདཔ་ད་ལ་ལུ་ཅིག་ཕྱི་ལས་ནང་འདྲེན་འཐབ་མི་མར་ཁུ་ལི་ཊར་དག་པ་རེ་ཉོ་དགོཔ་ཐོན་དོ་ཡོདཔ་ཨིན་མས། ང་བཅས་ཀྱིས་ཚོད་མེད་ཚོད་ལྟ་ཉོ་མི་དགོ། ང་བཅས་མར་ཁུ་བཙོང་ནི་མེད་རུང་ང་བཅས་ར་བཟའ་ནི་འདི་ལང་། ང་གིས་བལྟ་བ་ཅིན་ཚོད་མེད་ཚོད་ལྟ་ཉོ་མ་དགོ་ནི་འདི་གིས་དངུལ་ཀྲམ་སྟོང་ཕྲག་ཁལ་གཅིག་དེ་ཅིག་གསོག་འཇོག་འབད་ཚུགས་དོ་བཟུམ་ཚོརཝ་མས། ཚོད་མེད་ཚོད་ལྟ་ཉོ་དགོ་པ་ཅིན་གོང་སྦོམ་སྤྲོད་དགོཔ་ལས་རང་ལཱ་འབད་དེ་བཟའ་བ་ཅིན་འདི་དྲག་པས། ན་ཧིང་ང་གིས་པད་ཁ་མར་ཁུ་ལི་ཊར་40ལྷགཔ་ཅིག་བརྩི་ཡི་རུང་ར་དུས་ཅི་ག་དེམ་ཅིག་ཐོན་འོང་ག་ད་ལྟོ་སླབ་མི་ཤེས་པས། ཨིན་རུང་དུས་ཅི་པད་ཁ་མང་སུ་ཅིག་བསྡུ་ཡི། ཏེ་སྤྱི་ལོ་2001ཚུན་ཚོད་རྒེད་འོག་ཡིག་ཚང་གི་ཉེ་འདབས་ལུ་མར་ཁུ་བརྩི་ནི་གི་འཕྲུལ་ཆས་ཅིག་ཡོདཔ་ལས་མི་ཚུ་མར་ཁུ་བརྩི་བར་མོ་ཤི་ལུ་འགྱོ་དགོཔ་མ་ཐོན་པས། ཨིན་རུང་ཤུལ་ལས་འཕྲུལ་ཆས་འདི་མེདཔ་ཐལ་ཏེ་གཡོག་བཀོལ་མ་བཏུབ་ཨིན་མས། རྒེད་འོག་གི་ཉེ་འདབས་ལུ་ཡོད་མི་འཕྲུལ་ཆས་འདི་གཡོག་བཀོལ་བཏུབ་པ་ཅིན་ང་བཅས་ལཱ་ཁག་སྦེ་ས་ཐག་རིང་སར་འགྱོ་མ་དགོ་པར་མར་ཁུ་བརྩི་ཚུགས་པས། ཕར་འགྱོ་དགོ་པའི་སྒང་ལས་སྣུམ་འཁོར་ཡང་གླ་ཁར་ལེན་དགོ་པས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་མར་ཁུ་བརྩི་ནིའི་འཕྲུལ་ཆས་འདི་མི་སེར་སྡེ་ཚན་ཅིག་གིས་བལྟ་དོ་ཡོདཔ་མ་ཚད་ཁོང་གིས་འཕྲུལ་ཆས་ཀྱི་སོར་ཐེབས་ཅ་ཆས་ཚུ་ཉོ་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་འཕྲུལ་ཆས་འདི་ནང་ལས་མར་ཁུ་བརྩི་ནི་གི་ལཱ་ཚུ་ད་རིས་ཀྱི་ཟླཝ་ནང་ལས་ལོག་སྟེ་ར་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ད་རུང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ཁོང་གིས་ད་རུང་ར་འཕྲུལ་ཆས་གསརཔ་ཅིག་ཉོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ད་རིས་པད་ཁ་བསྡུ་བའི་སྒང་ར་ཡོདཔ་ལས་ཁོང་གིས་པད་ཁ་གི་ལྗིད་སྟོང་ཕྲག་གསུམ་ལྷགཔ་ཅིག་བཏོན་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་རུས་བཏུབ་པའི་གི་ཕོརཔ་དང་ཐ་ལི་བཟོ་མི་སྡེ་ཚན་འདི་གིས་ལཱ་ཚུ་མནོ་མནོ་སར་འགྱོ་མ་བཏུབ་ཨིན་མས། དེ་བཞིན་སྡེ་ཚན་འདི་གིས་ཕོརཔ་ཐ་ལི་བཟོ་ནི་འདི་ན་ཧིང་སྤྱི་ཟླ་8པའི་གི་ནང་ལས་འགོ་བཙུགས་ནི་གི་འཆར་གཞི་ཡོད་རུང་མཐུན་རྐྱེན་རྐྱབ་ནི་འདི་ཏེ་ཟླཝ་བཞི་གི་ཕྱིས་སོཔ་ཨིན་མས། དེ་གུ་ལུ་སོ་ནམ་འཕྲུལ་ཆས་ལས་འཛིན་གྱིས་འཕྲུལ་ཆས་འདི་དུས་ཚོད་ཁར་ལུ་སྤྲོད་མ་ཚུགསཔ་ལས་ལཱ་ཚུ་དུས་ཚོད་ཁར་ལུ་འགོ་བཙུགས་མ་ཚུགས་པས། ཏེ་སྡེ་ཚན་འདི་གིས་ཆུ་ཤོག་དང་འབྲེལ་བའི་གི་ཕྱགས་སྙིགས་ཀྱི་དཀའ་ངལ་སེལ་ཐབས་ལུ་མཐའ་འཁོར་དང་མཐུན་པའི་གི་ལས་འགུལ་འདི་འགོ་བཙུགས་ནུག། འཐུས་མི་བརྒྱད་ཡོད་མི་གི་སྨན་ཆུ་ཕན་བདེ་ཚོགས་པ་འདི་གིས་ཨ་ནི་ཁྱིམ་འདི་ཕོརཔ་དང་ཐ་ལི་བཟོ་ས་གི་འཕྲུལ་ཁང་ཅིག་སྦེ་རྐྱབ་ནུག། ཁོང་ཆ་ཁྱབ་ཀྱིས་གདོང་མ་གི་ཤིང་གི་དྭངས་མ་ཚུ་ལག་ལེན་འཐབ་སྟེ་གིས་སྦེ་རུས་བཏུབ་པའི་གི་ཕོརཔ་དང་ཐ་ལི་བཟོ་ནི་གི་འཆར་གཞི་ཡོདཔ་ཨིན་པས། ཁྱིམ་འདི་ཟླཝ་གཉིས་ཀྱི་ཧེ་མ་ལུ་རྐྱབ་ཚར་ནུག། ཨིན་རུང་འཕྲུལ་ཆས་འདི་དུས་ཚོད་ཁར་ལུ་ཐོབ་མ་ཚུགསཔ་ལས་བརྟེན་ཏེ་སྦེ་ཕོརཔ་ཐ་ལི་བཟོ་ནི་གི་ལཱ་ཚུ་འགོ་བཙུགས་མ་ཚུགས་པས། ང་བཅས་ཀྱིས་ལཱ་འདི་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་ཡོད། འཕྲུལ་ཆས་འདི་དུས་ཚོད་ཁར་ལྷོད་ཚུགས་པ་ཅིན་ཐོན་སྐྱེད་མང་སུ་སྦེ་བཏོན་ཏེ་འོང་འབབ་མངམ་བཟོ་ནི་སྦེ་ཨིན། དེ་འབདཝ་ད་འཕྲུལ་ཆས་འདི་ཐོབ་མ་ཚུགས། པདྨ་དགའ་ཚལ་ལུ་ཡོད་པའི་གི་སོ་ནམ་འཕྲུལ་ཆས་ལས་འཛིན་གྱི་འགོ་དཔོན་ཚུ་དང་འཁྲིལ་བ་ཅིན་འཕྲུལ་ཆས་འདི་ཁོང་འབད་ས་ལུ་ལྷོད་དེ་ཡོད་རུང་བརྟག་དཔྱད་འབད་བའི་སྐབས་ལུ་སྟབས་མ་བདེཝ་དག་པ་རེ་ཡོདཔ་སྦེ་མཐོང་ཅི་ཟེར་ཨིན་པས། དེ་འབདཝ་ལས་བརྟེན་ཏེ་སྦེ་འགོ་དཔོན་འདི་ཚུ་གིས་སྡེ་ཚན་འདི་ལུ་འཕྲུལ་ཆས་འདི་ཁོང་ར་གིས་ར་ཉོ་ནི་དང་ཡང་ཅིན་ལས་འཛིན་ནང་ལུ་ཡོད་པའི་གི་འཕྲུལ་ཆས་འདི་བཅོ་ཁ་རྐྱབ་མ་ཚར་ཚུན་ཚོད་ལུ་སྒུག་སྡོད་དགོཔ་སྦེ་བཤད་ཅི་ཟེར་ཨིན་པས། དེ་དང་གཅིག་ཁར་ལུ་སྡེ་ཚན་འདི་གིས་ཧེ་མའི་ཟླཝ་ནང་ལུ་རྒྱ་གར་ལས་འཕྲུལ་ཆས་ཅིག་ཉོ་ནི་སྦེ་མཁོ་མངགས་འབད་ནུག། ཁྱིམ་འདི་རྐྱབ་ཚར་རུང་འཕྲུལ་ཆས་ལྷོད་ནི་མེདཔ་ལས་འཐུས་མི་ཚུ་ཚ་གྱང་ལང་ནུག། ང་བཅས་ར་རྒྱ་གར་ལུ་སོང་ཞིནམ་ལས་འཕྲུལ་ཆས་ཉོ་ནི་སྦེ་སླབ་ཡོདཔ་ལས་བློ་བདེ་སྟེ་འདུག། འཕྲུལ་འདི་ཤུལ་མའི་ཟླཝ་ནང་ཐོབ་ཚུགས་པའི་རེ་བ་ཡོད། ཞག་གྲངས་འབད་བ་ཅིན་ཞག་གྲངས་45གི་ནང་འཁོད་ད་ཨིན་ཅི་མིན་ཅི་ཁོང་གིས་འབད་ཚུགསཔ་སྦེ་ར་ཨེག་རི་མེནཊ་ཅིག་ཕྱིས་སོང་བ་ཅིན་དེ་ལས་འབདན་ཏེ་ང་བཅས་བློ་འགྱོད་སོ་སོ་ཨིན་པས། ཏེ་ཨ་ནི་གི་ནང་འཁོད་ལྷོད་ཚུགས་པ་ཅིན་ཏེ་ང་བཅས་ལས་འགུལ་གྱི་གནས་ཡུན་ཁར་ད་འབད་ཚུགས་ནི་གི་འདི་འོས་འབབ་ཡོད་ཟེར་ཞུ་ནི་ལགས། འཕྲུལ་ཁང་འདི་གིས་བདུན་ཕྲག་གཅིག་གི་ནང་ལུ་རུལ་བཏུབ་པའི་གི་ཕོརཔ་ཐ་ལི་20000ལྷགཔ་རེ་བཟོ་ཚུགས་ནི་ཨིན་པས། སྡེ་ཚན་འདི་གི་ལས་འགུལ་འདི་ཡང་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གྲོགས་རམ་གྱི་ལས་འགུལ་ཆུང་བ་ལས་ཡུ་ཨེསི་ཌོ་ལར་30000ལྷགཔ་ཅིག་རྒྱབ་སྐྱོར་ལེན་ཏེ་སྦེ་འགོ་བཙུགས་ནུག། འཛམ་གླིང་སྤྱི་ཚོགས་ཀྱིས་གཞུང་ཚུ་ལུ་ཐབས་ཤེས་ཚུ་མགྱོགས་སུ་ཅིག་སྦེ་མ་བཏོནམ་འདྲཝ་ཅིག་འབད་བ་ཅིན་འཛམ་གླིང་ནང་ལུ་ཆུ་ཤོག་དང་འབྲེལ་བའི་གི་ཕྱགས་སྙིགས་ཀྱི་དཀའ་ངལ་སྦོམ་སྦེ་ར་ཐོན་འོང་ཟེར་བའི་གི་ཉེན་བརྡ་འབད་ནུག། འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལུ་སྤྱི་ལོ་2040གི་ནང་འཁོད་ལུ་ཆུ་དང་རྒྱ་མཚོ་དེ་ཚུའི་ནང་ལུ་ཆུ་ཤོག་གི་ཕྱགས་སྙིགས་ཊོན་ས་ཡ་337དེ་ཅིག་ལུ་ཡར་སེང་འགྱོ་ནི་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་འདི་ད་རེས་འབྲུག་པའི་གི་སྡེ་ཚན་འདི་རྒྱ་གར་ལས་ཕམ་སོཔ་ཨིན་མས། ཏེ་རྒྱ་གར་གྱི་སྡེ་ཚན་གྱིས་གོལ་12བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ད་ལས་ཕར་འབྲུག་པའི་གི་སྡེ་ཚན་འདི་གིས་གནངས་ཚེ་བལ་པོ་གི་སྡེ་ཚན་དང་གཟའ་ལྷགཔ་གི་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་བཞི་གིས་དོ་འགྲན་འབད་དོ་ཡོདཔ་ད་དེ་སྒང་སྡེ་ཚན་རེ་གིས་གཞན་མི་སྡེ་ཚན་གསུམ་དང་གཅིག་ཁར་དོ་འགྲན་འབད་དགོ་ནི་ཨིན་མས། ཏེ་དེ་ནང་ལས་ཡང་སྡེ་ཚན་དྲག་ཤོས་གཉིས་ཐོན་མི་དེ་གིས་གཟའ་པ་སངས་ཀྱི་ཚེ་མཐའ་དཔྱད་རྩེད་འགྲན་འབད་ནི་སྦེ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཕྱགས་སྙིགས་ལྟ་རྟོག་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། འབྲུག་རྒྱལ་ཁབ་ནང་ལུ་མགྱོགས་པ་ར་ཧུམ་དང་ཚི་ལུ་གི་རིགས་ཚུ་རྩ་མེད་བཏང་ནི་གི་དོན་ལས་སྲིད་བྱུས་ཅིག་འོང་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་ཨིན་རུང་ཡང་ཏེ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་གཞེས་ཚེ་ལས་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་དྲོད་ཤུགས་ཀྱི་ཚད་གཞི་དེ་མར་ཕབ་འགྱོ་ནི་དང་ཏེ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་ཏེ་དུས་ཚོད་ངན་པ་ཉི་ནག་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་དེ་ལས་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཏེ་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་ཉིམ་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་ནང་ལུ་ཁྱིམ་ཚང་རྒྱལ་ཁབ་དང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་ཏེ་ཕག་ནད་སུའིན་ཕི་ཝར་ཟེར་མི་འདི་ཐོན་ཡོདཔ་ལས་ཏེ་ནད་གཞི་འདི་གི་ཉེན་ཁ་དང་བཀག་ཐབས་ཚུ་གི་སྐོར་ལས་སོ་ནམ་རི་ཕོརཊ་གི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ན། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་བསྒྱུར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་བསྒྱུར་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17614822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199_584531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279001187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོང་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783866ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་འོང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199-5841531དང་སྨན་གཡོགམ་དང་གཅིག་ཁར་9192794080དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོང་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཡུལ་GTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822 དང་1761 སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ང་བཅས་ར་ཏེ་འབད་ཚུགས་པ་ཅིན་བདུན་ཕྲག་ཨ་རྟག་ར་ཏེ་དོན་ཚན་སོ་སོ་རེ་འབག་འོང་སྟེ་གིས་སྦེ་ཏེ་འདི་ནང་ལུ་གྲོས་བསྡུར་འབད་ནི་དང་ཏེ་ང་བཅས་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་མ་རུང་མ་འདྲཝ་སྦེ་ར་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ད་ད་རེས་ང་བཅས་ར་ལྷོ་མཚམས་རྫོང་ཁག་ཚུ་ནང་ལས་ཕར་ཏེ་དུས་ཚོད་ཅིག་ཁར་ང་བཅས་ཀྱིས་ལས་རིམ་ཚར་ཅིག་ཕུལ་ཡི་ལགས། ད་འདི་ང་བཅས་ར་ཕག་ནད་ད་ཕགཔ་ལས་བརྟེན་པའི་གི་ནད་ཏེ་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ཏེ་དར་ཁྱབ་འགྱོ་སྟེ་ཡོད་པའི་སྐོར་ལས་མི་སེར་ཚུ་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤེལ་ཏེ་གིས་སྦེ་ད་རུང་ཏེ་ད་དུས་ཚོད་ཅིག་ཁར་ཚར་ཅིག་ཞི་སོང་ལགས། ཨིན་རུང་ཡང་ད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་འདི་གོ་བ་གཞུང་གི་ཁ་ཐུག་ལས་ཟེར་རུང་མ་ཧེ་སོབ་ཅིག་བཏང་ལས་རིམ་འདི་ཚུ་མ་འདྲཝ་མ་འདྲཝ་བཏང་སྟེ་འབད་རུང་ཡང་ད་འདི་གོ་བརྡ་སྤེལ་ཏེ་འབད་རུང་ཏེ་མི་སེར་ཚུ་གིས་ཉན་མ་བཏུབ་པར་ད་རུང་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ད་འདི་ནད་གཞི་འདི་ཚུ་དར་ཁྱབ་འགྱོ་ཡི་གི་ཏེ་གནས་ཚུལ་དང་ལོ་རྒྱུས་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཡང་ཏེ་འདི་བཟུམ་སྦེ་ར་ད་ང་བཅས་ར་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་བརྟེན་ཏེ་གིས་སྦེ་ང་བཅས་ར་དང་ཏེ་ཕགཔ་གི་ནད་ཨིན་པའི་གི་ཁར་ལུ་སྒོ་ནོར་ལུ་ག་དེ་སྦེ་གནོད་པ་ཡོད་ག་དེ་ལས་བརྟེན་ཏེ་གིས་སྦེ་ཏེ་འདི་དང་འབྲེལ་བའི་གི་གཞན་མི་ཏེ་ང་བཅས་ར་གི་གནོད་ངན་འདི་ཚུ་ག་ཅི་ར་ཡོད་ག་མི་སེར་ལུ་གནོད་པ་ག་ཅི་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་རེས་གོ་བརྡ་གི་ལས་རིམ་བཟུམ་ཅིག་སྦེ་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་སྐུ་རིམ་གཉིས་ཡོད་ལགས། ད་ངེའི་སྐུ་རིམ་འདི་ཚུ་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་རིག་འཛིན་དཔལ་མོ་ཨིན་ཟེར་ཞུ་ནི། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་སྒོ་ནོར་གསོ་བའི་སྡེ་ཚན་ནང་ལུ་གཙོ་འཛིན་སྦེ་ཕྱག་ཞུ་མི། ཏེ་འདི་བཟུམ་སྦེ་ར་ཏེ་འདི་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་སངས་རྒྱས་རིན་ཆེན་ཨིན། ཏེ་ཁོ་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ལས་རིམ་འདི་མདོ་ཆེན་ངོ་ཚབ་སྦེ་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གསར་པའི་ཐང་ལུ་ཏེ་ད་རེས་ཕྱག་ཞུ་བའི་སྒང་འདུག་ཞུ་ནི། ད་དང་པ་ར་ང་བཅས་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་གེ་ལགས། ད་མ་གཞི་ད་ཅི་ང་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ཏེ་ལས་རིམ་འདི་ཏེ་དང་ཞག་ཚར་གཅིག་ང་བཅས་ཕུལ་ཨིན་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཨ་ཙི་ཙི་སེམས་མ་ཤོར་དོ་ཡོད་མི་ཨ་ནི་འབདཝ་ད་ལུ་ཏེ་འདི་ནི་ད་ང་བཅས་ར་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་འདི་ལེགས་ཤོམ་སྦེ་ཧ་མ་གོཝ་བཟུམ་ཅིག་དང་དེ་གི་གནོད་པ་ཡང་མེདཔ་བཟུམ་གྱི་མི་ཚུ་གི་སེམས་ཁ་ལུ་འདི་ཚ་གྱང་མེདཔ་བཟུམ་ཅིག་མས། དང་པ་ར་ཨ་ནི་ངོ་སྤྲོད་ཆུང་ཀུ་ཅིག་ལགས། ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་གནོད་པ་ཅིག་ག་དེ་སྦེ་ར་འབྱུང་ག་དེ་གི་ཉེན་ཁ་ཅིག་ག་ཅི་ཡོད་ག་ཨ་ནི་ངོ་སྤྲོད་ཧེ་མ་ར་ཨ་ནི་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལེགས་སྦེ་བྱུང་། དང་པ་ར་རྒྱང་བསྒྲགས་གཟིགས་ཞུ་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅས་སྦེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རུང་ང་བཅས་ར་སྒོ་ནོར་ལས་ཁུངས་ལུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ནད་གཞི་ASF་གི་དོན་ལུ་ཏེ་གོ་བ་བརྡ་སྤྲོད་སྤེལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནད་གཞི་ASF་ཟེར་མི་འདི་ཨེཕ་རི་ཀན་སུ་ཝའིན་ཕི་བར་ཏེ་འདི་ང་བཅས་ར་ནད་འབུབ་བཱའི་རཱསི་ལས་བརྟེན་ཏེ་འབོ་བའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ཏེ་འདི་ཏེ་སེམས་ཅན་ག་དང་ག་ལུ་ཐོབ་སྨོ་ཟེར་བ་ཅིན་ང་བཅས་ར་ཕགཔ་རྐྱངམ་ཅིག་ལུ་ལགས། ཏེ་ང་བཅས་ར་གསོ་སྐྱོང་འབད་དེ་ཡོད་མི་ཕགཔ་འདི་དང་འདྲཝ་སྦེ་ང་བཅས་ར་རི་དྭགས་ཀྱི་ཕགཔ་ཏེ་ཨ་ནི་གཉིས་ལུ་ཐོབ་ཟེར་ཞུ་ནི་ལགས། ཏེ་ད་ནད་གཞི་འདི་ད་ལྟོ་ཁག་ཆེ་བའི་གི་ཁག་ཆེཝ་སྦེ་བརྩི་དགོ་པའི་གནད་དོན་འདི་གཙོ་བོ་ར་ཏེ་ནད་གཞི་འདི་ཐོབ་ཚར་ཞིནམ་ལས་ཏེ་ང་བཅས་ར་ཕགཔ་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ར་ཤི་ནི་གི་ཉེན་ཁ་སྦོམ་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཙོ་རིམ་སྒྲིག་སྟེ་བལྟཝ་ད་ལུ་ནད་གཞི་ནང་ལས་ཏེ་ང་བཅས་ར་འཚོ་བ་ སྒོ་ནོར་དང་ཕགཔ་གསོ་སྐྱོང་འཐབ་སྟེ་སྡོད་མི་ཚུ་ལུ་ཏེ་གནོད་སྐྱོན་སྦོམ་ཡོད་ནི་དེ་གིས་ཏེ་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི། ལགས་ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། དེ་བཟུམ་སྦེ་དྲུང་འཚོ་རིག་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ང་ངོ་སྤྲོད་ནང་ལས་ཞུ་ཡི། ཏེ་ད་ང་བཅས་ཅིག་ཁར་ང་བཅས་ཀྱིས་ཚར་གཅིག་འབད་ཡི་ལགས། ད་ན་ཧིང་ཧ་ལམ་ད་དབྱིན་ཟླ་11 12ཀྱི་ནང་འཁོད་ནང་ལུ་ཡང་ཚར་གཅིག་ད་འདི་ནད་གཞི་འདི་དར་ཁྱབ་འགྱོ་བའི་གི་ལོ་རྒྱུས་འདི་ཚུ་ཐོན་ཏེ་གིས་སྦེ་འདི་ནང་ལུ་དེ་སྐབས་ཚར་གཅིག་ད་རུང་ཞི་སོཔ་བཟུམ་གྱི་ཚོར་སྣང་ཞུ་ཡི། ད་རུང་ལོག་ཐོན་པའི་གི་ལོ་རྒྱུས་མ་ནི་འབདཝ་ད་འདི་ག་དེ་སྦེ་དར་ཁྱབ་ཡར་སོ་ཡི་ག་ནམ་ལས་ཐོན་ཡི་ག་ཨ་ནི་ཅིག་ལགས། ལགས། དང་པ་ར་རྒྱང་བསྒྲགས་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཞུ་ནི་ལགས། ད་ནཱ་ལས་སྦེ་ཚོང་ལུ་གི་དྲི་བ་གི་ལན་རྐྱབ་པ་ཅིན་ལགས། ད་ང་བཅས་ཀྱི་ད་ལྟོ་གི་འདི་ཐེངས་ལྔ་པ་ཨིན་ལགས། ལགས། ད་ཐེངས་ལྔ་པ་ནི་ད་འགོ་དང་པ་འདི་ང་བཅས་2021ལུ་ལགས། དབྱིན་ཟླ་ལྔ་པ་ལུ། ལགས། ད་ང་བཅས་འགྱོ་དང་མེད་མི་གི་ཕགཔ་འདི་ཚུ་ད་ང་བཅས་འབད་བ་ཅིན་སི་ཀེ་ཝེན་ཇིང་པིགསི་སླབ་མས་ལགས། མ་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཕྱགས་སྙིགས་ནང་ལུ་བཏོན་ཏེ་བཟའ་སྡོད་མི་ལགས། ལགས། ཨ་ནི་འདི་ཚུ་ནང་ཐོན་ཡི་ལགས་འགོ་དང་པ་འདི། ཨ་ནི་འདི་ང་བཅས་ལོག་ཌའུན་གྱི་ཊའིམ་ནང་སྦེ་ད་ནཱ་གནམ་མེད་ས་མེད་དར་ཁྱབ་མ་འགྱོ་ཟེར་ཞུ་ནི་ཨིན་ལགས། ལགས། ཏེ་འདི་གི་ཤུལ་མ་འདི་ད་ན་ཧིང་མས་ལགས། 2022ནང་ལུ་དབྱིན་ཟླ་བཞི་པ་ནང་ལུ་མར་བསམ་འཕེལ་གླིང་རྒེད་འོག་ནང་ཐོན་ཡི་ལགས་ཆུ་ཁ་ལུ། ལགས། ཨ་ནཱ་ཡང་ད་གནམ་མེད་ས་མེད་མར་ལུ་ད་ཕགཔ་འབད་བ་ཅིན་ཧ་ལམ་1800དེ་ཅིག་ལུ་ཨ་ནེམ་ཅིག་ལུ་ང་བཅས་ཀྱིས་ད་ཚད་འདི་འབད་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ཏེ་མང་ཡང་གནམ་མེད་ས་མེད་ཡར་སོ་ཡི་ལགས་ཟེར་སོ། ལགས། ཏེ་དེའི་རྒྱབ་ཁ་ལས་ད་ད་ལྟོ་འབད་བ་ཅིན་ད་དབྱིན་ཟླ་11པ་ལུ་ལགས། ན་ཧིང་2022ནང་དབྱིན་ཟླ་11པ་ལུ་མར་བསམ་གྲུབ་ལྗོངས་མཁར་ལགས། བདེ་བ་ཐང་ཕུན་ཚོགས་ཐང་རྒེད་འོག་ལུ་ཐོན། དེའི་རྒྱབ་ཁ་ལས་ད་མར་དགེ་ལེགས་ཕུག་ལུ་ཐོན། ད་ལྟོ་འབད་བ་ཅིན་མར་རྟ་སྡིངས་རྒེད་འོག་ལགས། ལགས། བསམ་རྩེ་ལུ་འོང་ལགས། ལགས། ཨ་ནི་སྦེ་ད་ཨ་ནི་སྦེ་བལྟཝ་ད་ལུ་ང་བཅས་ར་ད་དུས་ཚོད་ཀྱི་ཨ་ནི་སྦེ་བལྟ་བ་ཅིན་ང་བཅས་མར་གཟིགས་སྒོ་ས་མཚམས་ཀྱི་གཟིགས་སྒོ་ད་སྒོ་ཕྱེཝ་དང་འབྲེལ་ཏེ་ད་ང་བཅས་ར་མི་གིས་ཡར་དང་མར་འགྲོ་འགྲུལ་འབད་ནི་མང་། ད་ཨ་ནི་འབདཝ་ད་ཨ་ནི་གིས་ཅིག་ད་ང་བཅས་གནམ་མེད་ས་མེད་དོགས་པ་སྦོམ་སྦེ་ར་ད་ལ་ལུ་ནང་འདི་ད་ཐད་རི་བ་རི་མར་ལས་ང་བཅས་ར་ད་ནགས་སྲུང་བཟུམ་མས་པ་ལགས། ལགས། ད་ང་བཅས་ཀྱི་ཕག་ཤ་འདི་ཚུ་ཕགཔ་འདི་ཚུ་མར་ལས་ནང་འདྲེན་འབད་མ་ཆོགཔ་སྦེ་ང་བཅས་དབྱིན་ཟླ་7པ་ལགས་ན་ཧིང་2022ནང་ལུ་ཨ་ནི་སྦེ་བཀག་དམ་འབད་དེ་ཡོད་ལགས། དེ་འབད་རུང་ང་བཅས་མི་སེར་འདི་ཚུ་གིས་ད་ཧ་མ་གོ་ཨིན་ན་ད་ང་བཅས་ཞུ་ཡང་མི་ཤེས་པས་ལགས། ད་ཨ་ཙི་ཙི་རྒྱབ་སྐྱོར་ཅིག་ང་བཅས་གནམ་མེད་ས་མེད་ལེགས་ཤོམ་ཐོབ་མ་ཚུགས་ལགས། ད་ཨ་ནི་སྦེ་ད་གནམ་མེད་ས་མེད་ད་ང་ས་མཚམས་ཀྱི་ད་བལྟ་བ་ཅིན་ང་བཅས་ར་མར་ང་བཅས་ར་རྒྱ་གར་གྱི་མངའ་སྡེ་ཨ་སམ་ལོ་ཝེསཊ་བེང་གཱལ་གྱི་ཨ་ནཱ་ས་མཚམས་ནང་ལུ་ང་བཅས་ཆགས་ཏེ་མར་ང་བཅས་ར་རྫོང་ཁག་ནང་ལུ་ཐོན་ཏེ་ཡོད་ལགས། ད་ཨ་ནི་སྦེ་གནམ་མེད་ས་མེད་ད་ང་བཅས་ལུ་ཨ་ནི་འབད་བ་ཅིན་ཚ་གྱང་ལང་མི་གི་ཨ་ནི་ཅིག་ཨིན་ལགས། ལགས། ད་ཨ་ནི་ལགས། ནད་གཞི་འདི་ལུ་ཡང་ཅིན་སྨན་ཁབ་སྦེ་མིན་འདུག། ཡང་ཅིན་ང་བཅས་སྨན་བཅོས་འབད་མི་ཚུགས་པས་ལགས། ལགས། ད་ཐོབ་ཅི་ཤིཝ་ཅིག་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ང་བཅས་ཕགཔ་གསོ་སྐྱོང་འབད་མི་མི་སེར་འདི་ལུ་གྱོང་གུད་མ་ཚད་ང་བཅས་ར་གཞུང་ལུ་ཡང་གྱོང་གུད་ཕོག་ནི་ཕོག་པའི་གི་ནད་གཞི་ཅིག་ཨིན་ལགས། ལགས་ལགས་ལགས་ལགས། ལགས་ལགས་བཀའ་དྲིན་ཆེ། ལགས་ནཱ་རྡོ་ཤིང་ངོ་ཚབ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་ཌོག་ཊར་རིག་འཛིན་གྱིས་གསུངས་གནང་མི་ད་འདི་ང་བཅས་གཞུང་ལུ་གནམ་མེད་ས་མེད་གྱོང་གུད་ཕོག། ད་མི་སེར་ལུ་ཕོག་པའི་ཕར་སྦེ་ར་བཞག་གཞུང་ལུ་སྐུ་གྱོང་སྦོམ་སྦེ་ར་ཡོད་པའི་གི་མས། དེ་འབདཝ་ད་ཨ་ནི་ཚུ་ད་དར་ཁྱབ་ཅིག་ག་དེ་སྦེ་ཏེ་ནད་གཞི་ག་དེ་སྦེ་བྱུང་། ད་ལྟོ་ད་ང་བཅས་ར་ད་ནཱ་ཌོག་ཊར་རིག་འཛིན་གྱིས་གསུངས་དོ་བཟུམ་འབད་བ་ཅིན་ཨ་ཙི་ཙི་ད་འདི་ཚུ་ནག་ཚོང་ལས་བརྟེན་ཏེ་གིས་སྦེ་དར་ཁྱབ་འགྱོཝ་མེན་ན་ཟེར། ད་འབདཝ་ད་ད་ང་བཅས་ར་ཕགཔ་ཤ་གི་རིགས་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་བཏུབ་མ་ལང་ལངམ་སྦེ་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་སོ་ནམ་ལྷན་ཁག་ནང་ལས་འབད་རུང་ཏེ་ད་སོ་ནམ་དང་སྒོ་ནོར་གྱི་ཁ་ཐུག་ལས་ད་འདི་ཚུ་ད་སྦོམ་སྦེ་ར་བཏང་བའི་གི་ལོ་རྒྱུས་འདི་ཚུ་ང་བཅས་ར་ནང་འཁོད་ལས་ཐོན་ཚུགས་པའི་གི་ཨ་ནི་ཨིན་རུང་ཡང་འདི་ཚུ་ད་ད་རེས་ནག་ཚོང་སྡེ་པའི་གི་འཐབ་དགོ་མི་འདི་ཚུ་ག་ཅི་བཟུམ་ཅིག་ལས་ད་འདི་ག་དེ་སྦེ་དར་ཁྱབ་འགྱོ་ཡི་ན་ཨ་ནི་ཅིག་ལགས། ལགས་ལགས། ད་ནད་གཞི་འདི་ད་ནད་འབུབ་བཱའི་རཱསི་ལས་བརྟེན་ཏེ་བྱུང་སྟེ་གིས་ད་ནད་གཞི་ཡོད་མི་ཕགཔ་ཅིག་ལས་ཏེ་ནད་གཞི་མེད་མི་ཕགཔ་ཅིག་ལུ་འབོ་དགོ་པ་ཅིན་ད་བཱའི་རཱསི་འདི་ཕར་འབོ་དགོ་པས་པ་ལགས། ད་ཨ་ནི་འབདཝ་ད་གཙོ་བོ་ར་ད་འབྲེལ་བ་དགོ་པས་པ་ལགས། ད་ན་མི་ཕགཔ་ཅིག་དང་མ་ན་མི་ཕགཔ་ཅིག། ཏེ་ཅིག་ད་ག་དེ་སྦེ་གཅིག་གིས་གཅིག་ལུ་དར་ཁྱབ་འགྱོཝ་སྨོ་ཟེར་བ་ཅིན་ད་ཕགཔ་ན་མི་ཅིག་ལས་མ་ན་མི་ཅིག་འབྲེལ་བ་འཐབ་ད་ལུ་གཅིག། ལགས། ད་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ཏེ་ད་ད་ལྟོ་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཏེ་ཁྲིམས་ལས་འགལ་བའི་གི་ནང་མཁོ་སྒྲུབ་འབད་ནི་གི་ལགས། ནང་འདྲེན་འབད་ནི་གི། ད་གཙོ་བོ་ད་ཕགཔ་ཤ་འབད་བ་ཅིན་ད་མར་ཨ་སམ་དང་རྒྱ་གར་གྱི་གཞན་མི་མངའ་སྡེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཁྱབ་སྤེལ་འགྱོ་སྟེ་ཡོད་པའི་གི་ནད་གཞི་ཅིག་ཨིན་མས། ཏེ་ཨ་ནི་འབདཝ་ད་ཏེ་མར་ལས་ཕགཔ་ཤ་དང་ཨ་ནི་ཚུ་བཏོན་འབདཝ་ད་ལུ་ཏེ་ཤ་ལས་བརྟེན་ཏེ་གིས་སྦེ་ཏེ་ནད་གཞི་ཡོད་མི་གི་ཕགཔ་ཚུ་བསད་ཨ་ནི་སྦེ་ཤ་བཟོ་སྦེ་ཏེ་ང་བཅས་ར་ནཱ་ནང་འདྲེན་འཐབ་ད་ལུ་ཤ་ལས་བརྟེན་ཏེ་གིས་སྦེ་ནད་འབུབ་འདི་ང་བཅས་ར་ནཱ་ཕགཔ་ཚུ་ལུ་སྦེ་འོང་། ཏེ་ཨ་ནི་སྦེ་ད་འབོཝ་ཨིན་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ད་ང་བཅས་ར་གཅིག་གིས་གཅིག་ད་ཕགཔ་གསོ་ཁང་ཨིན་མས། ད་ཕཱརམ་བཟུམ་ཅིག་ནང་ལུ་ཏེ་ནད་གཞི་ཅིག་ཐོན་ཏེ་ཡོད་པ་ཅིན་ཏེ་དེ་ལས་བརྟེན་ཏེ་སྦེ་ད་སྣུམ་འཁོར་དང་མི་ཚུ་ནཱ་ལས་འགྲོ་འགྲུལ་འབད་འབད་འགྱོ། ཏེ་སྣུམ་འཁོར་དང་མི་དང་སྦྲགས་ཏེ་སྦེ་ཏེ་ནད་འབུབ་འདི་ཡང་ཏེ་གཅིག་ཁར་སྦེ་འགྱོ། ཏེ་རོགས་ཕཱརམ་ནང་ལུ་ཏེ་ནད་གཞི་མེད་མི་ཕཱརམ་ཚུ་ནང་ལྷོད་འབདཝ་ད་ལུ་ཏེ་ནད་འབུབ་འདི་དེ་སྦེ་ཁྱབ་སྤེལ་འགྱོ་སོ་ཡི་ཟེར་ཞུ་ནི་ལགས། ལགས། ཏེ་དེ་གིས་མ་དོ་བར་ཏེ་གཅིག་ང་བཅས་ར་ཁག་ཆེཝ་ཅིག་འདི་ང་བཅས་ར་རྫོང་ཁ་ནང་འབད་བ་ཅིན་ཀེན་སར་ཟེར་སླབ་མས་ལགས། ཏེ་ཨིང་ལིཤ་ནང་འབད་བ་ཅིན་ཊིཀསི་ཟེར། ཏེ་ཨ་ནི་གིས་ཏེ་རོགས་ཨ་ནི་ཁྲག་འཐུང་སྟེ་སྡོད་མི་གི་སེམས་ཅན་ཆུང་ཀུ་ཅིག་ཨིན་མས་ལགས། ཏེ་ཨ་ནི་ནད་འབུཔ་ཡོད་མི་གི་ཕགཔ་འདི་ནང་ལས་ཁྲག་འདི་འཐུང་སྟེ་མར་འབུད། ཏེ་གཞན་མི་ཨ་ནི་ནད་འབུཔ་མེད་མི་ཕགཔ་འདི་ནང་ལུ་ཏེ་ཁྲག་འཐུངམ་ད་ལུ་ཏེ་ནད་འབུཔ་འདི་ཨ་ནི་སྦེ་བརྗེ་སོར་འབད་དེ་ཏེ་འདི་ནང་ལུ་ཡང་ཐོབ་སྲོལ་ཡོད་ཟེར་ཞུ་ནི་ཨིན་ལགས། ལགས། ལགས། ད་མ་པ་འདི་ནད་འབུཔ་འདི་ཚུ་ལས་བརྟེན་ཏེ་གིས་སྦེ་ད་ང་གིས་དང་ཞག་ལས་མ་འདི་གིས་ང་བཅས་མི་གི་ཚེ་སྲོག་དང་འདི་ཚུ་ལུ་ཏེ་ཉེན་ཁ་མེད་པའི་གི་ལོ་རྒྱུས་འདི་ཚུ་ལེ་ཤ་ར་གོ་ཡི། ཨིན་དེ་འབད་ཟེར་རུང་ད་འདི་ང་བཅས་ནཱ་ལས་མར་ལས་རིམ་འདི་ཚུ་དེ་སྦེ་བཏང་པ་ད་མི་གི་ཚེ་སྲོག་ལུ་འདི་གནོད་པ་མིན་ནུག། ད་འདི་ཤ་འདི་ཚུ་བཟའ་ད་རུང་ཁྱད་མེདཔ་འདྲས་ཟེར་བའི་གི་ཨ་ནི་བཟུམ་ལས་བརྟེན་ཏེ་གིས་སྦེ་མི་ཚུ་གིས་འདི་ཚོང་འབྲེལ་འཐབ་མི་འདི་འདི་ལས་བརྟེན་ཏེ་མེན་ན། གཙོ་འཛིན་ལུ་ས་ཞུ་ད་གེ་ལགས། ཨ་ནི་འདི་ད། ལགས་སོ་ལགས། ད་ཅི་ཨ་ནི་ཡོད་བཟུམ་ཅིག་འདུག་ལགས། ད་ཨིན་རུང་ར་ང་བཅས་ཀྱིས་ཧ་གོ་དགོཔ་འདུག་ལགས། ད་ང་བཅས་ནད་ལས་ཤི་མི་གི་ཕགཔ་གི་ཤ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ད་རུང་ར་ང་བཅས་ཀྱིས་ད་ཕགཔ་གི་ཚིལ་ལུ་ནང་ལུ་ལགས། ད་ཁྲག་བསགས་ཏེ། ལགས། ད་ཨ་ནི་སྦེ་ཨ་ནི་མས་ལགས། ད་ང་བཅས་ར་ནད་ཕོག་ཕོག་གི་ཤ་ཟེར། ད་ང་མི་ལུ་ASF, African Swine Fever དེ་ང་བཅས་མི་ལུ་མ་ཕོག་སྟེ་འབད་རུང་ར་ཏེ་ནད་ཐོབ་པའི་གི་ཤ་བཟའཝ་ད་ལུ་ང་བཅས་མི་ལུ་ཨ་ཙི་ལགས། གནོད་པ་དེ་འོང་ར་འོང་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ནཱ་ལུ་འཕྲོ་མཐུད་དེ་ར་ཞུ་ད་གེ་ལགས། ད་ཨ་ནི་ང་བཅས་ར་འདི་བཟུམ་གྱི་ད་ང་བཅས་ར་ནད་ཡོད་མི་གི་ཤ་འདི་ཚུ་འབད་རུང་འདྲ་འདི་ལས་བརྟེན་ཏེ་གིས་སྦེ་ད་ནད་གཞི་འདི་ཚུ་ད་ཁྱབ་སྤེལ་འགྱོཝ་ད་ལུ་ཏེ་ད་ཅི་ནཱ་གི་ཉེན་ཁ་དང་འདི་ཚུ་ཡང་ཡོད་ཟེར་གསུངས་དེས་པ་ལགས། ད་འདི་ཉེན་ཁ་ཡོད་པའི་གི་ཁར་ལུ་ད་ང་བཅས་ར་ཕགཔ་གསོ་མི་ཚུ་ལུ་སྐུ་འཇོམས་གཞུང་ལུ་སྐུ་འཇོམས་འདི་གིས་མ་དོ་ང་བཅས་མི་སྡེ་ནང་ལས་ཕར་ད་འདི་ཚུ་གི་གནོད་པ་ཅིག་ག་དེ་སྦེ་ཡོད་ག། ད་འདི་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ཀོ་མིའུ་ནི་ཊི་ཁ་ཐུག་ལས་འདི་ལུ་ཏེ་ཆ་རོགས་དང་རྒྱབ་སྐྱོར་འབད་དགོཔ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཕགཔ་གསོ་སྐྱོང་འབད་མི་སོ་ནམ་པ་འདི་ཚུ་ལུ་ལགས། ད་ཁོང་ལུ་ད་ཅི་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ཨིན། ད་ཕགཔ་ནད་ཐོབ་ཞིནམ་ལས་ཏེ་ཨིན་ཅི་མིན་ཅི་ག་ར་ཤི་ཡི་ལགས་ཕགཔ་འདི། ད་གནམ་མེད་ས་མེད་ནད་སྡུག་དྲགས་ཅིག་ཨིན་ལགས། ལགས། ད་ཨ་ནི་སྨན་བཅོས་མེད་སྨན་ཁབ་མེད་སྨོ་ལགས། ད་ཤི་ནི་ཐག་ཆོད་ར་ཨིན་ལགས། ད་ཨ་ནི་འབདཝ་ད་ད་གནམ་མེད་ས་མེད་ཁོང་ལུ་ད་མ་པ་ལས་ར་རབས་ཆད་དོ་བཟུམ་ཅིག་ར་མས་ལགས་ཕགཔ་ཤ་ཕགཔ་ལགས། ད་ཨ་ནི་འབདཝ་ད་ཁོང་ར་འདི་ད་ཕགཔ་ཟེར་བའི་སྒང་ལས་ང་བཅས་མང་ཤོས་ར་ཤ་གི་དོན་ལུ་བཤམས་ཅི་སྨོ་ལགས། ད་ཁོང་ར་གི་སེམས་ཁ་ལུ་འབད་བ་ཅིན་ད་ཁོང་ར་གི་འོང་འབབ་ཅིག་བཟོ་གེ་ཟེར། ད་ཨ་ནི་སྦེ་ཕགཔ་གསོཝ་མ་གཏོགས་ཏེ་ད་ཉམས་དགའ་སོ་མེན་པ་ལགས། ལགས། ད་ཨ་ནི་འབདཝ་ད་ད་ཅི་ཨ་ནི་ཅིག་ལགས། ད་ཅི་ང་བཅས་ར་ད་གཞུང་ལུ་སྐུ་འཇོམས་ཕོག་མི་འདི་ཨ་ནི་ལགས། ད་ང་བཅས་ཕར་འབདཝ་ད་ཁོང་ལུ་ཀམ་པེན་སེ་ཤཱན་ཟེར། ད་ཨ་ནི་རྒུད་འཐུས་ཕུལ་དགོ་པ་ལགས། ལགས། ད་རྒུད་འཐུས་ཕུལཝ་ད་ཨ་ནི་གིས་ཅིག་ལགས། ལགས། ལགས། ད་ཨ་ནི་ང་བཅས་ར་མི་སྡེ་གི་ཁ་ཐུག་ལས་ཨ་ནི་བཟུམ་ནང་ལུ་ཕར་རྒྱབ་སྐྱོར་དང་ཆ་རོགས་འབད་དགོཔ་ག་ཅི་ཡོད་ལགས། ད་འདི་ཚུ་ད་རེས་ང་བཅས་ད་ཅི་ང་གིས་ཚར་ཞུ་ཡི་ལགས། ད་ཧེ་མ་འབད་བ་ཅིན་ང་བཅས་ཕྱི་ཁ་ལས་ཤ་འདི་ཚུ་ནང་འདྲེན་འབདཝ་ད་ལུ་འདི་བཱཕ་ར་གི་བཟའ་བཅའ་ཁྲིམས་མཐུན་དབང་འཛིན་གྱི་ཁ་ཐུག་ལས་ད་འདི་ཚུ་ཞིབ་དཔྱད་འབད་འདི་གུ་ལུ་ཐིའུ་རྐྱབ་སྟེ་གིས་སྦེ་དེ་སྦེ་བཏངམ་མས་པ་ལགས། ཨ་ནི་འབདཝ་ད་རེས་ང་བཅས་གཞུང་གི་ཁ་ཐུག་ལས་ད་ང་བཅས་ར་ཤ་འདི་ཚུ་ནང་འཁོད་ལས་ལངམ་ལས་སྦེ་ཐོནམ་ལས་བརྟེན་ཏེ་གིས་སྦེ་ད་འདི་ཚུ་ཏེ་ནང་འདྲེན་འདི་ཚུ་བཀག་ཆ་འབདཝ་ལས་བརྟེན་འདི་ལས་བརྟེན་ཏེ་གིས་སྦེ་བྱུངམ་མེན་ན་ལགས། ག་དེ་སྦེ་ལགས། འདི་ཚུ་ཅིག་ཡང་ད་འདི་ད་རེས་ང་བཅས་ར་ནག་ཚོང་དང་འདི་ཚུ་དང་འབྲེལ་བའི་གི་སྟབས་མ་བདེཝ་ཐོན་མི་འདི་ག་ཅི་ལས་བརྟེན་སྨོ། ད་མདོ་ཆེན་ངོ་ཚབ་ཀྱིས་གསུང་རུང་བཏུབ་པས་ལགས་འདི། ལགས་སོ་ལགས། ད་མ་པ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་སོ་ནམ་དང་ནགས་ཚལ་སྒོ་ནོར་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ནི་དང་སྒོ་ནོར་དང་ཨ་ནི་གི་ཐོན་སྐྱེད་འདི་མ་བཏུབ་བཏུབ་སྦེ་ཡར་འཕེལ་བཏང་ཡི་ལགས། ད་ཨིན་དེ་འབད་ས་ཅིག་རུང་ད་ད་བུང་དང་ཨ་ནི་གྱངས་ཁ་གི་ཁ་ཐུག་ལས་འབད་བ་ཅིན་རུང་མར་རྒྱ་གར་གཞུང་དང་ཨ་ནི་ཚུ་ནང་ར་མངམ་སྦེ་འདུག་པ་ལགས། ཏེ་མངམ་སྦེ་བཏོན་པའི་སྒང་ལས་ཏེ་རོགས་གོང་ཚད་ཨ་ཙི་ཙི་ཉུང་སུ་སྦེ་བཙོང་ཚུགས་པས་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་གོང་ཚད་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ག་ཟེར་བ་ཅིན་མེད་ལགས། ད་ཕགཔ་ཤ་ཀེ་ཇི་རེ་ལུ་འབད་བ་ཅིན་ད་ཏི་རུ་མང་ར་མང་བ་ཅིན་ཏི་རུ་དངུལ་ཀྲམ་50་དེ་ཅིག་གི་ཁྱད་པར་ཅིག་ར་ཨིན་ལགས། ཏེ་ཨ་ནི་ཏེ་མར་ལས་ཏེ་ད་ལྟོ་ང་བཅས་ནང་འདྲེན་འབད་ནི་གི་བཀག་དམ་འབད་འབདཝ་ལས་ཏེ་ཞིབ་དཔྱད་འབད་མི་ཐོནམ་དེ་ཁ་ལས་ཕར་ཚུར་པུ་ལིསི་ཁྲིམས་སྲུང་འགག་སྡེ་དང་ང་བཅས་ར་བཱཕ་ར་གི་ཁ་ཐུག་ལས་ཞིབ་དཔྱད་མ་བཏུབ་བཏུབ་འབདཝ་ད་ཨ་ཙི་ཅིག་ནང་འདྲེན་འབདཝ་ད་སྟབས་མ་བདེཝ་སྦོམ་ཡོད། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་མི་སྡེ་ནང་ལུ་མི་ཚུ་གིས་ཏེ་ཨ་ནི་སྦེ་འབག་འོང་བའི་གི་ལོ་རྒྱུས་དང་ཏེ་འཛིན་བཟུང་འབད་བའི་གི་ཏེ་ཨ་ནི་ཚུ་ཡང་ལེ་ཤ་ར་ཡོད་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་སྟབས་མ་བདེཝ་དེ་བྱུང་མི་འདི་ཏེ་ད་ཨ་ནི་སྦེ་ར་ཨིན་ཟེར་ང་བཅས་ཀྱིས་ཏེ་ཁ་པར་རིག་པ་སྦེ་ར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས། དེ་དང་རིགས་བསྒྲེས་ཏེ་གིས་ལགས་ད་ང་བཅས་ར་ག་དེམ་ཅིག་སྦེ་ད་ཨ་ནི་ནད་འདི་སུའིན་ཕི་བར་འདི་ཐོབ་ཤེསཔ་བཟུམ་ཅིག་འབད་བ་ཅིན་ད་ང་བཅས་ར་ཕགཔ་གསོ་སྟེ་སྡོད་མི་ཚུ་གི་ཁ་ཐུག་ལས་དེ་ནང་ལུ་འབད་དགོཔ་དང་ཏེ་ནད་ཐོབ་ཅི་ག་མ་ཐོབ་ག་རྟགས་མཚན་འདི་ཚུ་ག་དེ་སྦེ་ཧ་གོ་འོང་ལགས་ཁོང་གིས། ལགས་ལགས། ད་ང་བཅས་ཨ་ནི་སྤྱིར་བཏང་ལུ་ད་ནོར་མཱལ་པི་རི་ཡོཌ་ནང་ཟེར་བ་ཅིན་ད་ཨ་ཙི་ཅིག་སྒྲིང་སྒྲིང་སྦེ་འཕྲོད་བསྟེན་ལེགས་ཤོམ་ཡོད་མི་ཕགཔ་ཚུ་འབད་བ་ཅིན་རོགས་བཞེས་སྒོ་དང་ཨ་ནི་ཚུ་ལེགས་ཤོམ་སྦེ་བཟའ་སྦེ་སྡོདཔ་མས་པ། ཏེ་ད་ནད་གཞི་འདི་ཟིན་ཅི་བ་ཅིན་ཏེ་སྤྱིར་བཏང་ལུ་ང་བཅས་ར་ན་ཐང་འདི་ཏེ་དྲེག་པ་རྐྱབ་ནི་ཏེ་པགས་ཀོ་ཚུ་ཨ་ཙི་ཅིག་དམརཔོ་སྦེ་འགྱོ་ནི་ཏེ་ཁ་ལས་སྐྱུག་ནི་ཏེ་ཆབ་གསང་བཤལ་ནི་ཏེ་དབུགས་གཏོང་ལེན་འབདཝ་ད་ལུ་ཨ་ཙི་སྟབས་མ་བདེཝ་ཅིག་སྦེ་ཏེ་བཞེས་སྒོ་ཚུ་ཡང་བཟའ་མ་ཚུགས་པར་ཏེ་ཨ་ནི་སྤུངས་སུ་ཅིག་སྦེ་ཨ་ནི་འཇམ་ད་ལུ་སྤུངས་ཏེ་སྡོད་ནི་འདུག་པ་ལགས། ལགས་ལགས། ཏེ་ཨ་ནི་བཟུམ་སྦེ་ཏེ་དེ་འཕྲོ་ལས་ཤི་ཨ་ནི་སྦེ་ཏེ་རྟགས་མཚན་ངོ་མ་ར་ཨ་ནི་སྦེ་བཞི་ལྔ་དེ་ཅིག་སྟོན་ནི་ཡོད་ལགས། ཏེ་ཨ་ནི་འབདཝ་ཅིན་ཏེ་ང་བཅས་ད་ལྟོ་གོ་བ་བརྡ་སྤྲོད་འབད་དེ་ཏེ་རྫོང་ཁག་མར་ལྷོ་ཕྱོགས་ཀྱི་རྫོང་ཁག་ལྔ་ཏེ་རྒེད་འོག་ཡོད་རུང་ཡོད་ཚད་ཅིག་ནང་གོ་བ་བརྡ་སྤྲོད་ཚུ་ག་ར་འབད་ཚར་ཡི། ཏེ་དེ་དང་བསྟུན་ཏེ་སྦེ་ང་བཅས་ཕགཔ་གསོ་སྐྱོང་འབད་མི་གི་མི་སེར་ཚུ་ལུ་ག་ར་ལུ་གོ་བ་བརྡ་སྤྲོད་འབད་དེ་རྟགས་མཚན་དང་ཨ་ནི་ཚུ་ག་དེ་སྦེ་སྟོནམ་ཨིན་ན་ ཏེ་ཨ་ནི་བཏོནམ་ཅིག་ཏེ་ང་བཅས་ལུ་དེ་འཕྲོ་ལས་སྙན་ཞུ་འབད་དགོ་པའི་གི་ཏེ་བརྡ་སྤྲོད་ཚུ་ཡང་འབད་ཚར་ཡི་ཟེར་ཞུ་ནི་ལགས། ལགས། གཙོ་ཅན་ཞུ་ད་གེ་ལགས། ད་ཨ་ནི་ང་བཅས་ཨ་ནི་ཕགཔ་ད་སུ་ཝའིན་ཕི་བར་འདི་ལྷོ་མཚམས་ཀྱི་རྫོང་ཁག་ནང་རྐྱངམ་ཅིག་ཐོབ་ཨིན་ན་ལགས། ང་བཅས་ནུབ་ཕྱོགས་ཁ་ཐུག་ལུ་ད་གཡུས་ཕྱོགས་རྫོང་ཁག་ཚུ་ནང་ཕར་འདི་ཚུ་ཐོབ་ནི་གི་ཉེན་ཁ་མེདཔ་ཨིན་ན་ལགས། ག་དེ་སྦེ་ཡོད་ལགས། དེ་ཚུ་ཤེས་ལགས། ད་ད་ལྟོ་ང་བཅས་ལོ་རྒྱུས་སླབ་ད་ལུ་འདི་ཚུ་ལྷོ་མཚམས་རྫོང་ཁག་སླབ་ད་ད་འདི་ལྷོ་མཚམས་དང་འདི་བགྲོད་ས་ལས་ཕར་རྐྱངམ་ཅིག་ཐོབ་འདྲས་མནོ་གི་དོགས་པ་ཡང་ཆགས་སྲིད་ནི་མས་པ་ལགས། འདི་ཚུ་ག་དེ་སྦེ་ཡོད་ལགས། ད་ནཱ་ད་རུང་ང་བཅས་ར་ནཱ་ནུབ་ཕྱོགས་ཁ་ཐུག་ཡོད་མི་དང་གཡུས་ཕྱོགས་ཁ་ཐུག་ཡོད་མི་ཚུ་གིས་བདག་མེད་སྦེ་བཞག་ནི་གི་ཉེན་ཁ་ཡང་འདུག་པ་ལགས། ག་དེ་སྦེ་ཡོད་ལགས། འདི་ཉེན་ཁ་ཅིག་ལགས། ད་ཉེན་ཁ་འདི་ད་ཕགཔ་ཡོད་རིགས་ཡོད་ཟེར་ཅིག་ད་ང་བཅས་ར་གཡུས་ཕར་རྐྱངམ་ཅིག་སྦེ་རི་ཕར་ལས་ཕར་ཉེན་ཁ་སྦོམ་སྦེ་ཡོད་ལགས། ལགས། ད་ཕགཔ་ལགས། སེམས་ཅན་ཕགཔ་ནང་རྐྱངམ་ཅིག་ཐོབ་པ་ལགས་ཨ་ནི་འདི། ལགས། སོ་ང་བཅས་གཡུས་ཕྱོགས་ག་ཏེ་ཡང་ཡོད་ལགས། ད་ནད་འབུཔ་འདི་ར་ལྷོད་པ་ཅིན་ད་ང་བཅས་ར་གི་ད་ཁོང་ར་གི་སྐྱེ་ལྡན་གྱི་ཉེན་སྲུང་ལེགས་ཤོམ་མེད་པ་ཅིན་ལགས། ད་ང་བཅས་ཤ་ནང་འདྲེན་འབད་ད་ལྟོ་འབད་ད་མ་ཆོགཔ་སྦེ་ཡོད་ལགས། ད་ཨ་ནི་ཤ་ནང་འདྲེན་འབད་ད་མར་ཕུན་ཚོགས་གླིང་ལས་ཤ་ནང་འདྲེན་འབད་མར་ཨིན་ཌི་ཡ་ལས་ཤ་ནང་འདྲེན་འབད་ད་ཕུན་ཚོགས་གླིང་ལས་ཐིམ་ཕུག་ལས་མར་ལྷོད་པ་ཅིན་ད་ཨ་ནི་ཤ་གི་ད་ལྟོ་དང་ཚོདམ་ཧ་འགྱོ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་བཙོ་མ་བྱིན་ཧོ་ཊེལ་གྱི་ཟ་ཚང་ཟ་ཁང་གི་ཨ་ནི་ལགས་ལྟོ་གི་ཧ་འགྱོ་འདི་ཚུ་ལགས། ད་ང་བཅས་ཕགཔ་འདི་ཚུ་ལུ་ཨ་ནི་སྦེ་ལེགས་ཤོམ་སྦེ་བཙོ་སྟེ་མ་བྱིན་ཨ་ནི་འབད་བ་ཅིན་ཨ་ནི་གིས་སྦེ་ད་ཕར་ད་སྤེལ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ལགས། ད་ཨེཕ་རི་ཀཱན་སུ་ཝའིན་ཕི་བར་འདི་ཨ་ནི་ལགས་གནམ་མེད་ས་མེད་སྤེལ་ནི་མགྱོགས་སུ་ཅིག་ལགས། དར་ཁྱབ་དར་ཁྱབ་གནམ་མེད་ས་མེད་འགྱོ་ཡི་ལགས། ལགས། ཁྱབ་འཕེལ་ཁྱབ་འཕེལ་གནམ་མེད་ས་མེད་འགྱོ་ཡི་ལགས། ད་ལྟོ་ང་བཅས་མར་བལྟ་བ་ཅིན་ད་དབྱིན་ཟླ་11པ་ནང་ར་ང་བཅས་ད་ཨ་ནི་བཟུམ་ཚར་གསུམ་ཐོན་ཏེ་ཡོད་ལགས། ད་མར་བསམ་གྲུབ་ལྗོངས་མཁར་ཅིག་ད་མར་དགེ་ལེགས་ཕུག་ལུ་ཚར་གཉིས་ལགས། ད་ལྟོ་མར་བསམ་རྩེ་ལུ་ལགས། ལགས། ད་ང་བཅས་མར་གཟིགས་སྒོ་ཕྱེ་བའི་སྒང་ལས་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་མི་སེར་གྱིས་ད་ང་བཅས་ཀྱིས་འཛིན་བཟུང་ཡང་འབད་ལགས། ང་བཅས་ར་ཁྲིམས་སྲུང་འགག་སྡེ་ང་བཅས་ར་བཱཕ་ར་གི་ཆ་རོགས་འདི་ཚུ་གིས་སྦེ་འཛིན་བཟུང་མར་ལུ་ཨིན་ཊར་སེཔཊ་འབད་ལགས། ལགས། འོང་ལགས། ད་ནཱ་ཡང་ད་ད་ལྟོ་ད་ཅི་ད་ལྟོ་ང་བཅས་བལྟ་བ་ཅིན་ད་ག་རི་གི་གདོང་ཁ་ལས་ཕར་ཨིན་ཇིན་གྱི་ཐོག་ཁ་ལས་ཕར་ད་བདུན་ཕྲག་གཅིག་གཉིས་ཀྱི་ཧེ་མ་ལགས། ཧ་ལམ་ཀེ་ཇི་151་དེ་ཅིག་ཨ་ནི་སྦེ་བཙུགས་པ་མས་ལགས། ང་བཅས་མི་འདི་ཚུ་གིས་ཡིབ་སྟེ་ལགས། ཏེ་ཤེས་ནི་ཤེས་དོ་མས་ལགས། ཁོང་གིས་འབག་ད་མི་ཤེས་ཟེར། ལགས། དེ་འབད་རུང་ཨ་ཙི་ཟེར་རུང་ཁོ་ཁེ་ཕན་དུ་བལྟ་སྟེ་འོང་ནི་མས་ལགས། ཅིག་འདི་ཁོང་ར་གིས་ཨ་ཙི་མ་ཁེ་ཟེར་མནོ་སྟེ་ཨ་ནི་འབག་དོ་འོང་ནི་མས་ཟེར་ཞུ་ནི་ཨིན་ལགས། ལགས། ད་འདི་ཚུ་ཨ་ནི་སྦེ་འབག་འོང་ས་བདག་འཛིན་ཨ་ནི་སྦེ་འབད་བ་ཅིན་འདི་ལུ་ཁྲིམས་དང་འདི་ཚུ་ཅིག་ག་དེ་སྦེ་ཡོད་དེ་ལགས། འདི་ང་བཅས་ར་ཁྲིམས་ཀྱི་ཁ་ཐུག་ལས་ཀྱི་འདི་འབད་ཆོག་མ་ཆོགཔ་འདི་ཧེ་མ་ལས་ཧིང་སངས་ས་འདུག། ཨིན་རུང་ཡང་ཉེས་བྱ་དང་ཉེས་ཁྲིམས་འདི་ཚུ་ག་དེ་སྦེ་བཀལ་དོ་འདི་ལགས། འདི་ཚུ་ད་མི་ཚུ་གིས་འདི་ཚུ་ཅིག་འབག་འོངམ་ཅིག་ཏེ་ང་བཅས་བཱཕ་ར་འདི་ཚུ་གིས་ཆུ་ནང་བཀོ་ཡི་ཟེར་ལོ་རྒྱུས་ཨ་ནེམ་ཅིག་གོ་ཡི་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་ལགས། ད་ནཱ་ལུ་ཡང་ང་བཅས་ར་གི་སྒོ་ནོར་གྱི་བཅའ་ཁྲིམས་2011་མས་ལགས། དེ་ལས་བཅའ་ཡིག་དང་ཁྲིམས་ལུགས་ནང་ཡང་ག་ར་ལེགས་ཤོམ་སྦེ་ར་བཀོད་དེ་ཡོད་ལགས། ལགས། ད་ནཱ་ལུ་ད་ང་བཅས་ཀྱིས་ཕགཔ་གི་ཤ་འབག་པ་ཅིན་ལགས། ཕགཔ་གི་ཤ་ཕགཔ་གི་རྒྱུ་མ་ཨ་ནི་བཟུམ་འབག་པ་ཅིན་ལགས། ད་ཀེ་ཇི་1་འབག་པ་ཅིན་ད་མར་ང་བཅས་ད་ཕགཔ་གི་ཤ་ཀེ་ཇི་1་ལུ་450་འབད་བ་ཅིན་ལགས། ད་ཨ་ནི་འབད་བ་ཅིན་འདི་ཚར་10་ལགས། ལགས། 4500། 4500་ཕོག་ལགས། ད་ཅི་ཡང་ཞུ་དོ་བཟུམ་སྦེ་ད་151་འབག་ནུག་ལགས། ཧ་ལམ་འབུམ་དྲུག་དེ་ཅིག་ཕོག་ཡི་ལགས་ཁོ་ལུ། ཁྲིམས་འདི། ཁྲིམས་འོང་ལགས། ཉེས་བྱ་འདི་ལགས། ལགས་ལགས། ད་ང་བཅས་ར་ཕགཔ་ལགས། ད་ཕགཔ་སྦེ་འབག་པ་ཅིན་ལགས་མར་ལས་ནང་འདྲེན་འབད་བ་ཅིན་ཤ་སྦེ་མེན་པ་ལགས། ཨ་ནི་འབད་བ་ཅིན་འདི་ད་ཕགཔ་ཕ་ཁྱུ་གཅིག་ལུ་7600་འབད་བ་ཅིན་ལགས། ད་ཨ་ནི་གི་ཚར་གཉིས་སྦེ་ཕོག་ཡི་ལགས། ལགས། ཨ་ནི་སྦེ་ཡོད་ལགས། ཤ་སྦེ་མེན་པ། འོང་ལགས། ཕགཔ་སྦེ་འབག་འོང་པ་ཅིན་ལགས། ད་ཨ་ནི་ཡང་ཚར་གཅིག་ཐོན་ཡི་ལགས། ང་བཅས་བསམ་རྫོང་ཁ་ལུ་ཚར་གཅིག་པདྨ་ཐང་ལུ་ལགས། ལགས། ཕ་ཁྱུ་བཞི་འབག་ནུག་ལགས། ད་ཨ་ནི་ཡང་ད་འགོ་དང་པ་ཐོནམ་ད་ད་ཨ་ནཱ་ཨིན་ལགས། ཕ་ཁྱུ་འབག་མི་མར་ལས། ད་འདི་ཚུ་ད་འབག་འོངམ་རྐྱངམ་ཅིག་ནང་ཡང་ཅིན་འདི་ཚུ་བརྟག་དཔྱད་འབད་ནད་ཡོད་ག་མེད་ག་བལྟ་ཞིནམ་ལས་འབད་ཏེ་ནད་ཡོད་དེ་འབད་བ་ཅིན་ཉེས་བྱ་བཀལཝ་ཨིན་ན་ཡང་ཅིན་ནད་ཡོད་རུང་མེད་རུང་འབག་འོང་མི་འདི་མི་འདི་ལུ་ཕོག་ར་ཕོགཔ་ཨིན་ན་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། འདི་ཕོག་ར་ཕོག་ལགས། ད་ནང་འདྲེན་འབད་མ་ཆོག་པའི་གི་ཨ་ནི་མས་པ་ལགས། ལགས། ཅ་ཆས་དང་ད་ཨ་ནི་མས་པ་ལགས། ཤ་འབད་རུང་ར་སེམས་ཅན་ག་ཅི་འབད་རུང་ལགས། ནད་ཡོད་རུང་འདྲ་མེད་རུང་མེད་རུང་འདྲ་མ་པ་ལས་ཕོག་ལགས། ཕར་བཟུང་ཞིནམ་ལས་འདི། ལགས་ལགས་ལགས། ཅིག་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ད་འདི་ཉེན་ཁ་འདི་ཚུ་ག་ར་གིས་མཁྱེན་མས། ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ལུ་ད་ང་བཅས་ར་འདི་བཀག་ཐབས་ད་འདི་ཚུ་ད་གཞུང་གི་ཁ་ཐུག་ལས་ཅིག་ག་དེ་སྦེ་མཛད་གནང་དོ་ག། ཏེ་ང་བཅས་ར་ཕགཔ་དང་འབྲེལ་བ་ཡོད་མི་ཕགཔ་ལག་ལེན་འཐབ་སྟེ་ཕགཔ་གསོ་སྐྱོང་འཐབ་སྡོད་མི་ཚུ་གིས་ག་དེ་འབད་དགོཔ་ཡོད་ལགས། འདི་བཀག་ཐབས་ཅིག་ད་བཀག་ཐབས་འདི་ནད་མ་འོངམ་ལས་ར་ཏེ་སྔོན་འགོག་འབད་དགོཔ་འདི་ཁག་ཆེ་བས། འདི་ཚུ་འབད་ཐབས་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ། ལགས། འདི་ཡོད་ཟེར་ཞུ་ནི་ལགས། ད་ནད་གཞི་ཨེཕ་རི་ཀན་སུ་ཝའིན་ཕི་བར་བཱའི་རཱསི་འདི་འགོ་དང་པ་འདི་ག་ཏེ་ལས་ཐོན་ཡི་ཟེར་བ་ཅིན་རུང་ཨེཕ་རི་ཀ་ལས་ཐོན། ཏེ་འདི་ལས་རྩ་དེ་སྦེ་ཡར་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་དེ་ལས་ར་ཤི་ཡ་སྦེ་ཨ་ནི་སྦེ་ཏེ་ང་བཅས་ར་ནི་ཚན་རིག་པ་ཚུ་གིས་ལྟ་རྟོག་འབད་དེ་ར་བཞག་བཞག་པའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ལགས། ཏེ་ད་སྐབས་ཅིག་ལུ་འབད་བ་ཅིན་ཏེ་འདི་གི་སྒོ་ལས་སྦེ་ཁྱབ་སྤེལ་འགྱོ་སྟེ་ང་བཅས་ར་ཚོང་འབྲེལ་དང་སྐྱེལ་འདྲེན་གྱི་ཐོག་ལས་སྦེ་ཏེ་གོ་ལེ་གོ་ལེ་སྦེ་ནཱ་ཨེ་ཤི་ཡ་གི་ལུང་ཕྱོགས་ནང་ལྷོད། ཏེ་ཅའི་ན་ཨིན་མས། ཏེ་མར་སའུཐ་ཨིསཊ་ཨེ་ཤི་ཡ་ཟེར་ཏེ་ལྷོ་ཤར་གྱི་ཨེ་ཤི་ཡ་གི་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་ལྷོད་འབདཝ་ལས་ཏེ་ང་བཅས་ནཱ་སྒོ་ནོར་ལས་ཁུངས་ཀྱི་ཡོངས་འབྲེལ་གྱི་ཁ་ཐུག་ལས་སྦེ་ཏེ་ལྟ་རྟོག་འབད་དེ་གིས་སྦེ་ང་བཅས་ར་རྫོང་ཁག་20་རྒེད་འོག་205་གི་ནང་ལུ་སྒོ་ནོར་ཡིག་ཚང་ཡོད་རིགས་ཡོད་ཚད་ཅིག་ལུ་ཏེ་བརྡ་དོན་འབད་དེ་སྔོན་འགོག་བཀག་འཛིན་ག་དེ་སྦེ་འབད་ན་ཏེ་འདི་ཚུ་ག་ར་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ལགས། འདི་གིས་མ་དོ་བར་ང་བཅས་ར་གཙོ་བོ་ཁག་ཆེཝ་ཅིག་ར་ང་བཅས་ར་རྒྱལ་ཡོངས་ཀྱི་ སྔོན་འགོག་བཀག་འཛིན་དང་ཚོད་འཛིན་འབད་ནི་གི་ལམ་ལུགས་དང་སྒྲིག་གཞི་ཅིག་དགོ་པས་ལགས། ཏེ་འདི་ཡང་ང་བཅས་2021ནང་ལུ་བཟོ་སྟེ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི་ཡ། ཏེ་ད་ང་བཅས་ར་ཨ་ནི་གིས་འབདཝ་མ་བཏུབ་པར་ཏེ་ང་བཅས་མི་སེར་ལུ་གོ་བ་བརྡ་སྤྲོད་དང་ཨ་ནི་ཚུ་སྤྲོད་དགོ་པས་ལགས། ཏེ་ཨ་ནི་ཚུ་ཡང་མ་བཏུབ་བཏུབ་སྦེ་སྤྲོད། ཏེ་ད་མི་སེར་ཚུ་གིས་བཀག་འཛིན་འདི་ག་དེ་སྦེ་འབད་ཚུགས་ནི་ཟེར་བ་ཅིན་ད་ཨ་ནཱ་ལུ་ཧམ་པ་དབྱེ་བ་གཉིས་སྦེ་ཕྱེ་སྟེ་ཡོད་ལགས། གཅིག་ཁོང་ར་ཕར་སོངམ་ད་ལུ་ཏེ་ཁྱིམ་དང་ཨ་ནི་ཚུ་རྐྱབ་ད་ལུ་ག་དེ་སྦེ་རྐྱབ་ན། ཏེ་འདི་གི་བྱ་སྒོའི་ལམ་ལུགས་དང་ཏེ་སྒྲིག་གཞི་ཚུ་ག་དེ་སྦེ་ཡོད་ན། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ཁྱིམ་འབད་བ་ཅིན་ང་བཅས་ར་འགྲོ་འགྲུལ་འབད་ས་གི་ལམ་སྣུམ་འཁོར་གྱི་ལམ་མས། མི་འགྲོ་འགྲུལ་འབད་ས་ལས་ཕར་པའི་ཁྱིམ་འདི་ཚད་གཞི་འབད་བ་ཅིན་མི་ཊར་20དེ་ཅིག་ཐག་རིང་ས་སྦེ་རྐྱབ་དགོ་པས། ལགས། ཏེ་འདི་རྐྱབ་ད་ལུ་ཏེ་འཛུལ་སྒོ་ཅིག་དགོ་པས། འཛུལ་སྒོ་ནང་ལས་ཏེ་ང་བཅས་ར་རྐངམ་དང་ལགཔ་འཁྱུ་ས་གི་ཏེ་ཨ་ནི་རྫིང་ཅིག་བཟོ། དེ་ནང་སྨན་ཆུ་བཏབ། ཏེ་ཨ་ནི་སྦེ་བཟོ་དགོ་པས། ཏེ་ཕར་གྱི་ཁྱིམ་འདི་ཏེ་ལྕགས་རི་རྐྱབ་སྦེ་ལགས། ལགས། ཏེ་ཨ་ནི་ང་བཅས་ར་གཞན་མི་ཕར་ཚུ་དང་འབྲེལ་བ་མི་འོང་ནི། ཡང་ཅིན་རི་དྭགས་ཀྱི་ཕར་སེམས་ཅན་ཚུ་དང་འབྲེལ་བ་མི་འོང་ནི། ཨ་ནི་སྦེ་རྐྱབ་ནི་གི་ཏེ་སྒྲིག་གཞི་དང་ལམ་ལུགས་ཚུ་ཡོད་ཟེར་ཞུ་ནི་ལགས། ལགས། ཏེ་གཉིས་པམ་གྱི་ཐད་ཁར་ལྷོདཔ་ད་འདི་ང་བཅས་ར་གསོ་ཐངས་ཨིན་མས་ལགས། ད་ཏེ་གསོཝ་ད་ལུ་ཏེ་རབ་བྱུང་བ་ཅིན་ང་བཅས་ལྟོ་བྱིན་ནི་དང་ཨ་ནི་ཚུ་འདི་ཏེ་རོགས་ཚོང་འབྲེལ་གྱི་ཐོག་ལས་སྦེ་བཟོ་བཟོ་གི་ཕིཌ་དང་ཨ་ནི་ཚུ་འདུག་པ་ལགས། ཏེ་ཨ་ནི་ཚུ་བྱིན་ཚུགས་པ་ཅིན་འདི་འདི་རབ་ར་མས། ལགས། ཏེ་འདི་མེན་རུང་ཏེ་ང་བཅས་ར་ནང་འཁོད་ལས་ཐོན་མི་གི་ཆུམ་དང་ལྟོ་ཡི་ཧན་ཇུ་ཚལ་མའི་ཧན་ཇུ་ཚུ་ལེགས་ཤོམ་སྦེ་བཙོ་སྟེ་ཏེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་ང་བཅས་ར་ད་ལྟོ་གི་གནས་སྟངས་ནང་འབད་བ་ཅིན་རོགས་ཧོ་ཊེལ་ནང་ལས་ཕར་ཏེ་ད་ཧན་ཇུ་ཡོད་མི་ཚུ་ཕར་ལུ་བྱིན། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ནད་གཞི་འབོ་བའི་གི་ཏེ་ད་སྙན་ཞུ་ཡང་ལེ་ཤ་ར་ལྷོད་ཅི་ལགས། ལགས། ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་ང་བཅས་གོ་ནོར་ལས་ཁུངས་ཀྱི་ཁ་ཐུག་ལས་བཅའ་སྒྲིག་མ་བཏུབ་སྦེ་རྐྱབ་སྟེ་ཏེ་ང་བཅས་ར་མར་ཕར་གསོ་མི་གི་མི་སེར་ཚུ་གིས་འདི་ཚུ་ཏེ་ལེགས་ཤོམ་སྦེ་ཚུལ་མཐུན་གྱི་ཐོག་ལས་སྦེ་འབད་བ་ཅིན་ཏེ་ཧེ་མ་ལས་ནད་མ་འོངམ་ལས་རིམ་གྲོ་འདི་ད་ཨ་ནི་རིམ་གྲོ་བཟུམ་ཅིག་སྦེ་ཡར་སོ་ཡི་པ་ལགས། ལགས། ཏེ་ཨ་ནི་ང་བཅས་ཚོད་འཛིན་འབད་ནི་གི་ཏེ་འགན་ཁུར་དང་ཏེ་འདི་གུ་ལུ་ཏེ་འཛོལ་སོང་ཚུ་བཏང་མ་དགོ་པར་འདི་གིས་ར་ཧ་ལམ་བཀག་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ཅི་ཌོག་ཊར་ཞུ་ད་གི་ལགས། ད་ད་ལྟོ་ནཱ་ང་བཅས་རྡོ་ཤིང་ངོ་ཚབ་ཀྱིས་གསུངས་ཏེ་འདི་ང་བཅས་ར་བཀག་ཐབས་འབད་ཐབས་དང་འདི་གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་མཛད་གནང་ནུག། ཏེ་ང་བཅས་ར་མི་སེར་ཕར་གསོ་སྐྱོང་འཐབ་མི་འདི་ཚུ་འདི་ཁོང་ར་གི་འབབ་ཁུངས་ཀྱི་དོན་ལུ་ལོས་ཀྱང་ཏེ་འབདཝ་ད་ལ་ལུ་ཅིག་གིས་ད་ང་བཅས་ར་ང་བཅས་ནང་འཁོད་ཀྱི་ཤ་འདི་ཚུ་ཨ་ཙི་ཅིག་གོང་ཐང་འདྲ་མེད་ཟེར་ཨ་ནི་བཟུམ་སྦེ་ནག་ཚོང་དང་འདི་བཟུམ་འཐབ་མི་དེ་ལས་ཕྱི་ཁ་ལས་སྦེ་བཏོན་ཏེ་གིས་སྦེ་ཉོ་སྟེ་ཟ་མི་ཨ་ནི་ཚུ་ད་གཞུང་གིས་མ་མཁྱེན་ཏེ་འབད་རུང་ང་བཅས་ལ་ལུ་ཅིག་རོགས་ཕར་གསོ་མི་དང་འདི་ཚུ་ཤེས་ཏེ་སྦེ་འདི་ཚུ་སྙན་ཞུ་འབད་ཐངས་དང་འདི་ཚུ་ཏེ་ཕར་ད་ང་བཅས་ར་འབྲེལ་བ་ཡོད་པའི་གི་ལས་ཁུངས་ཚུ་ལུ་ཏེ་ཐོ་བཀོད་འབད་ཐངས་སྙན་ཞུ་འབད་ཐངས་འདི་ཚུ་འདི་གི་རིམ་པ་ཅིག་ཡོད་ག་ལགས། འདི་འབད་བ་ཅིན་ག་དེ་སྦེ་འབད་དགོ་འདི་འབད་ད་ཆོག་མ་ཆོག་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ཡ་ཡོད་ལགས། ད་ང་བཅས་ར་གི་ད་ཊོལ་ཕི་རི་ནམ་བར་ཡོད་ལགས། ད་ལགས། ང་བཅས་ཀྱི་སྒོ་ནོར་ལས་ཁུངས་ཀྱི་འབད་བ་ཅིན་འདི་1244ལགས། ལགས། 1244ལགས། ལགས། ཏེ་བཱཕ་ར་གི་འབད་བ་ཅིན་འདི་1555ལགས། སོ་ཨ་ནི་སྦེ་ཡོད་ལགས། ད་འདི་འཕྲོ་ལས་ད་རིན་མེད་ག་ནི་རིན་གོང་ག་ནི་མ་ཕོག་པར་ལགས། ད་སྙན་ཞུ་འབད་དགོ། ད་ང་བཅས་ASF འདི་ད་ནོ་ཊི་ཕའི་བཱལ་ཌི་ཟིས་ཨིན་ཅི་མིན་ཅི་སྙན་ཞུ་འབད་དགོ་པའི་གི་ཨ་ནི་ཅིག་ཨིན་ལགས། ད་དོགས་པ་སྤུ་ཙམ་ཅིག་མེད་པར་ར་ད་ག་དེམ་ཅིག་དོགས་པ་ཡོད་པ་ཅིན་ཨིན་ཅི་མིན་ཅི་ད་འདི་འཕྲོ་ལས་སྙན་ཞུ་འབད་དགོ་པའི་གི་ནད་གཞི་ཅིག་ཨིན་ལགས། ད་ག་དེམ་ཅིག་སྦེ་ད་ཕར་ཅིག་ཤི་གཉིས་ཤི་ད་ང་བཅས་འབྲུག་པའི་མི་མང་ང་བཅས་ར་མང་ཤོས་ཅིག་གིས་ར་སོ་ནམ་པ་ལགས་ཕར་གསོ་སྐྱོང་འབད་མི་འདི་ཚུ་གིས་ལགས་ད་ཅིག་ཤི་བ་ཅིན་ཨ་ཅིག་ཙམ་ཅིག་ཤི་ཟེར་ཟེར། ཨ་ཙི་མངམ་ཤོས་ད་སྙན་ཞུ་འབད་ནི་ཟེར་ཨ་ནི་སྦེ་འདུག་པ་ལགས། ཨ་ནི་སྦེ་ད་སྙན་ཞུ་འབད་ནི་ནང་ང་བཅས་ཀྱིས་ད་དུས་ཚོད་གནམ་མེད་ས་མེད་འགོར་བ་ཅིན་ད་དར་ཁྱབ་འགྱོ་ནི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ད་སྙན་ཞུ་འདི་ཨིན་ཅི་མིན་ཅི་ད་རབ་བྱུང་དུས་འཕྲོ་ལས། དེ་མེན་འདི་ཆུ་ཚོད་24གི་ནང་འཁོད་ནང་ར་འབད་དགོ་པའི་གི་ཨིན་ལགས། ཉིནམ་གཅིག་ནང་འཁོད་ནང་འོང་ལགས། ནང་འཁོད་ནང་འབད་དགོ་པའི་གི་ཨ་ནི་ཅིག་ཨིན་ལགས། ལགས། ལགས་ད་ང་བཅས་ད་དཔྱེ་འབད་བ་ཅིན་ད་ང་བཅས་བཟུམ་ཅིག་གིས་ད་རུང་ཨ་ནི་ཤ་འདི་ཚུ་ནང་འདྲེན་འབདཝ་ཨིནམ་ཤེས་ཏེ་འབད་བ་ཅིན་འདི་ཚུ་ཡང་སྙན་ཞུ་འབད་བ་ཅིན་ད་འབད་ས་གི་འདི་ས་གོ་འདི་ཚུ་འདུག་པ་འདི་སྨོ་ལགས། ཨིན། ལགས་ད་འདི་ཚུ་ང་བཅས་ར་མི་སེར་གྱིས་མཁྱེན་དགོ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཧ་ལམ་ང་ར་གིས་ཞུ་དགོ་མི་འདི་ཚུ་ད་རེས་དོན་ཚན་དང་འབྲེལ་བ་ཡོད་མི་ཚུ་དྲི་བ་འདི་ཚུ་ཞུ་ཚར་ཡི་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་དྲི་བ་སྦེ་ལོགས་སུ་སྦེ་མི་ཞུ། དང་པ་ར་ནཱ་རྡོ་ཤིང་ངོ་ཚབ་པའི་ཁ་ཐུག་ལས་ད་ད་རེས་ངེ་གི་དྲི་བ་ནང་མ་ཚུདཔ་ད་ང་བཅས་ར་མི་སེར་ད་ད་རེས་ཕགཔ་དང་འབྲེལ་བ་ཡོད་མི་ཕྱག་ལཱ་གནང་མི་འབད་རུང་འདྲ་དེ་མེན་པའི་གི་སྤྱིར་བཏང་ང་བཅས་མི་སེར་གྱིས་མཁྱེན་དགོཔ་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ནཱ་གི་ཁ་ཐུག་ལས་ལགས། ལགས་སོ་ལགས། ད་ད་རེས་ནཱ་ང་བཅས་རྒྱང་བསྒྲགས་གཟིགས་ཏེ་མི་སེར་ག་ར་ལུ་ཏེ་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་གཅིག་ད་དབྱེ་བ་ཕྱེ་སྟེ་ཞུ་བ་ཅིན་གཅིག་ང་བཅས་ར་མི་སེར་སྤྱིར་བཏང་མས་ལགས། ཏེ་སྤྱིར་བཏང་ལུ་ཏེ་ང་བཅས་གསོལ་འདེབས་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་50དང་ཁ་སྐོང་གི་ཏེ་ད་དེའི་ཁེ་ཕན་ལུ་བཏང་སྟེ་གིས་ཏེ་ང་བཅས་ར་ཏེ་ཕགཔ་ཤ་ནང་འདྲེན་ཚུལ་མིན་གྱི་ཐོག་ལས་ཁྲིམས་ལས་འགལ་ཏེ་གིས་སྦེ་ཏེ་ནང་འདྲེན་འབད་ནི་འདི་ཨ་ཙི་ཅིག་འདི་ནང་ལས་འཛེམ་གནང་ཟེར་ཞུ་ནི་ལགས། ཏེ་རང་གིས་ཏེ་བལྟཝ་ད་ལུ་ཏེ་ཁེ་ཕན་ཧ་ལམ་50དང་ཅིག་འཇལཝ་ཨིན། དེ་འབད་ས་ཅིག་རུང་དེ་ལས་བརྟེན་ཏེ་གིས་སྦེ་ནད་གཞི་འདི་ནཱ་རྒྱལ་ཁབ་ནང་ཐོན་ཐོན་པ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་གྱོང་གུད་སྦོམ་སྦེ་ཕོག་ནི་ཟེར་ཞུ་ནི་ལགས། ཏེ་གྱོང་གུད་འདི་ང་བཅས་ར་མི་སེར་འཚོ་བ་ཕགཔ་ལུ་བརྟེན་ཏེ་མི་གི་མི་སེར་ཚུ་ལུ་མས། འདི་དང་བསྟུན་ཏེ་སྦེ་ང་བཅས་ར་གཞུང་ལུ་ལགས་ད་རྒུད་འཐུས་ཚུ་སྤྲོད་ཨ་ནི་འབདཝ་ད་ལུ་ཏེ་འདི་དང་བསྟུན་ཏེ་སྦེ་ང་བཅས་ར་ཚད་འཛིན་འབདཝ་ད་ལུ་མ་དངུལ་མང་ཧེང་བཟུམ་ཅིག་འགྱོ་ཡི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་ཅིག་གཟིགསམ་གནང་ཟེར་ཞུ་ནི་ལགས། ཏེ་གཉིས་པམ་འདི་ང་བཅས་ར་ཕར་སོང་མི་གི་མི་སེར་ཚུ་ཨིན་མས་ལགས། ཏེ་ཕར་སོང་མི་མི་སེར་ཚུ་ལས་ཏེ་ཨ་ཙི་ཅིག་ད་ང་གོང་ལུ་ཞུ་དོ་བཟུམ་སྦེ་ཕར་སོང་དང་བྱ་སྒོའི་ལམ་ལུགས་དང་རིམ་པ་ཚུ་ཡོད། ཏེ་ཨ་ནི་ཚུ་ལག་ལེན་འཐབ་ཐབས་ལུ་ཨ་ཙི་ཅིག་ད་མ་དངུལ་ཐེབས་ཏེ་འགྱོ་འོང་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ཨ་ནི་གི་ཁེ་ཕན་འདི་སྦོམ་ལོག་ལྟབ་གསུམ་ལྟབ་ཏེ་བཅུ་ལྟབ་སྦེ་ཏེ་རྩིས་ར་རྐྱབ་པ་ཅིན་ཧ་ལམ་བརྒྱ་ལྟབ་སྦེ་ཏེ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕར་སོང་མི་མི་སེར་ཚུ་གིས་ཏེ་ད་ཕར་སོང་ཐངས་ཏེ་ལྟོ་བྱིན་ཐངས་ལས་འགོ་བཙུགས་ཏེ་ཕར་བཞག་ཐངས་ལས་འགོ་བཙུགས་ཏེ་འཕྲོད་བསྟེན་ཚུ་ག་དེ་སྦེ་བཞག་ན་འདི་ཚུ་ཏེ་ཨ་ཙི་ཅིག་སྒོ་ནོར་གྱི་སྒྲིག་གཞི་དང་ལམ་ལུགས་དང་བསྟུན་ཏེ་གིས་སྦེ་ཏེ་གཟིགས་གནང་ཟེར་ཞུ་ནི་ལགས། ལགས་ལགས་ཇུ་ར་ལགས། ནཱ་གི་ཁ་ཐུག་ལས་ལགས་ད་ནཱ་ང་བཅས་ར་གྲོགས་རའི་ཁ་ཐུག་ལས་མ་ཚུད་མི་ནཱ་གིས་ཐེབས་རེ་གསུང་ནི་ཡོད་པ་ཅིན་ལགས། ལགས་བཀའ་དྲིན་ཆེ་ལགས། ད་གསོལ་འདེབས་ངོ་མ་ར་ང་བཅས་ར་མི་སེར་ལགས། ད་ང་བཅས་སྒོ་ནོར་ལས་ཁུངས་རྐྱངམ་ཅིག་མེན་པར་ང་བཅས་བཱཕ་ར་ལུ་ང་བཅས་ཁྲིམས་སྲུང་འགག་སྡེ་ལུ་རྐྱངམ་ཅིག་མ་བཞག་པར་ལགས། ད་ང་བཅས་མི་སེར་རེ་རེ་གི་འགན་ཁུར་ཕོགཔ་མས་ལགས་ནཱ་ལུ་འདི། ད་ག་ར་འགན་ཁུར་དང་འགན་འཁྲི་འབག་སྟེ་ལགས། ད་ནཱ་ནང་འདྲེན་འབད་ནི་གི་འདི་ཚུ་འདི་གནམ་མེད་ས་མེད་སྤང་དགོཔ་འདི་གལ་ཆེ་ལགས། ད་ཨ་ནི་གིས་སྦེ་ད་ང་བཅས་ད་ཉེན་ཁ་འདི་ར་ད་ཁ་ཙ་ཁ་ཉིནམ་བཟུམ་སྦེ་ང་བཅས་ཨེ་ཟེར་བ་འདི་འགྱོ་མ་བཅུག་ཟེར་བའི་ང་བཅས་ཨ་ནི་ལགས། ད་ཁ་ཙ་ཁ་ཉིནམ་བཟུམ་སྦེ་ག་ར་བརྡ་ཁྱབ་འགྱོ་བ་ཅིན་དེ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨེ་ཟེར་བ་འདི་ཁ་ཙ་ཁ་ཉིནམ་བཟུམ་སྦེ་ར་འགྱོ་འོང་ལགས། ད་ལྟོ་འདི་ང་བཅས་ནཱ་ཡོད་ཨ་ནི་ལགས། ད་བཀག་འཛིན་འབད་མི་འདི་ཡང་ད་མ་པ་ལས་མེདཔ་སྦེ་རྩ་མེད་བཏང་ནི་གི་ཨིན་པས་ལགས། ད་ཨ་ནི་ཅིག་ཡང་གསོལ་འདེབས་ཅིག་ད་ང་བཅས་མི་རེ་རེ་བཞིན་དུ་གིས་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་གལ་ཆེ་ཞུ་ནི་ཨིན་ལགས། ད་ཨ་ནི་བཟུམ་མཐོང་སྟེ་འབད་རུང་སྙན་ཞུ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ལགས། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ད་རེས་ནཱ་གྲོགས་ར་གཉིས་བྱོན་ཏེ་གིས་སྦེ་ད་ང་བཅས་ར་ད་རེས་ཏེ་ཨེཕ་རི་ཀན་སུའིན་ཕི་བར་གྱི་སྐོར་ལས་མ་བཏུབ་བཏུབ་སྦེ་གསུང་གནང་། འདི་ང་བཅས་ར་མི་སེར་གྱིས་མཛད་དགོཔ་དང་འདི་ཚུ་ཏེ་ཁྱེད་རའི་གི་བསླབ་བྱ་འདི་ཚུ་མ་བཏུབ་གསུང་གནངམ་ལུ་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་མེད་ལགས། ད་དུས་ཚོད་ཅིག་ཁར་ང་བཅས་ལས་རིམ་བཏང་ཡི། ད་འདི་ད་ང་བཅས་ནད་གཞི་འདི་རྒྱལ་ཁབ་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ཕགཔ་དང་འབྲེལ་བ་འཐབ་སྟེ་གིས་སྦེ་སྡོད་མི་ཚུ་ལུ་སྐུ་གྱོང་ག་དེ་སྦེ་ཡོད་ག་གཞུང་ལུ་སྐུ་གྱོང་ག་དེ་འདི་ག་ར་གིས་མཁྱེན་ས་དང་གཟིགས་ས་མས། འདི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ར་ཏེ་ཏི་རུབ་ཆམ་ཆིམ་ཅིག་གི་ཁེབ་ས་ལུ་མ་བལྟ་བར་འབད་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་གནས་སྟངས་འདི་ཚུ་ཡང་གཟིགས་དགོཔ་ཁག་ཆེ། ང་བཅས་ར་ཚོང་ལཱ་འདི་ལས་བརྟེན་སྡོད་མི་ཚུ་ལུ་ཡང་ཏེ་ཐུགས་བཞེད་གནང་དགོཔ་ཁག་ཆེ་ལགས། དེ་གིས་མ་དོ་རང་ཏི་རུ་ཏེ་500 600གི་ཁེ་ཕན་བལྟ་ཡོད་ཟེར་ད་མ་ཏི་རུ་འབུམ་འབུམ་སྦེ་ཏེ་ཕར་རྒུད་འཐུས་འདི་ཚུ་བཏབ་དགོཔ་དང་ཉེས་བྱ་འདི་ཚུ་བཏབ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་སྟབས་མ་བདེ་བའི་གནས་སྟངས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ཐུགས་ཁར་བསྣམ་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་དེ་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲ་སྡེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲ་སྡེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་ 6822176179772 ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཊི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783866ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། སྤྱི་ལོ་2021ལས་ཚུར་ཞི་གཡོགཔ་ཚུ་གིས་ལམ་ལུགས་ལུ་མ་གནས་པར་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་དགུ་མ་ལངམ་ཅིག་ལེན་ཏེ་ཡོདཔ་ཨིན་མས། རྫོང་ཁག་13ནང་ལུ་ཕྱགས་སྙིགས་ཀྱི་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་གི་ལམ་ལུགས་འདི་ད་ལྟོའི་བར་ན་ཡང་ལག་ལེན་མ་འཐབ་པར་ཡོདཔ་ཨིན་མས། བཅོས་ཐམ་གྱི་དོན་ལས་གསོ་བའི་བརྟག་ཞིབ་ཀྱི་ཞབས་ཏོག་འདི་མོང་སྒར་དང་དགེ་ལེགས་ཕུག་གི་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་ཡང་བྱིན་ནི་འགོ་བཙུགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་སྤྱི་ལོ་2021ལས་ཚུར་རྒྱལ་ཁབ་ནང་འཁོད་ཀྱི་ཞི་གཡོགཔ་ཚུ་གིས་ལམ་ལུགས་ལུ་མ་གནས་པར་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་བརྒྱད་དང་འབུམ་བརྒྱད་དེ་ཅིག་ལེན་ནུག་ཟེར་ཨིན་མས། ཏེ་མ་དངུལ་ཡོངས་བསྡོམས་ལས་ད་ལྟོ་ཚུན་ཚོད་དབང་འཛིན་འདི་གིས་དངུལ་ཀྲམ་ས་ཡ་དྲུག་དང་འབུམ་བདུན་དེ་ཅིག་ལོག་ཐོབ་ཡོདཔ་ཨིན་མས། དབང་འཛིན་འདི་གིས་ལམ་ལུགས་ལུ་མ་གནས་པར་ཉིན་ལྟར་གྱི་འཐུས་ལེན་ཡོད་མི་དེ་ཡང་ལས་སྡེ་ཚུ་གིས་CPMS ཟེར་མི་ལམ་ལུགས་འཛིན་སྐྱོང་ལག་ལེན་འཐབ་སྟེ་གནས་སྡུད་ཕུལ་མི་ཚུ་དོན་གཅོད་འབད་བའི་སྐབས་ལུ་དར་སོ་ནུག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཞི་གཡོགཔ་ཚུ་ཕར་ཚུར་འགྱོ་མི་འདི་ལྟ་རྟོག་འབད་ནི་གི་དོན་ལུ་ན་ཧིང་སྤྱི་ཟླ་བདུན་པའི་ནང་ལས་ལམ་ལུགས་འཛིན་སྐྱོང་འདི་ལག་ལེན་འཐབ་ནི་འགོ་བཙུགས་ནུག། ཏེ་ལམ་ལུགས་འདི་ལག་ལེན་འཐབ་ནི་གི་གྲོས་ཐག་འདི་ཡང་ན་ཧིང་ལོ་འགོ་བཙུགས་ཁམས་ཅིག་ཁར་ལོ་ལྟར་རྩིས་ཞིབ་ཀྱི་ཞལ་འཛོམས་ཚོགས་པའི་སྐབས་བཅད་ཡོདཔ་ཨིན་མས། ད་རེས་དབང་འཛིན་འདི་གིས་དངུལ་ཀྲམ་ས་ཡ་གཉིས་དེ་ཅིག་ལོག་མ་ཐོབ་པར་ཡོདཔ་ད་ད་ལྟོ་ཚུན་ཚོད་རྫོང་ཁག་10ནང་རྩིས་ཞིབ་ཚུ་འབད་ཚར་ཏེ་འདུག། ཏེ་ལམ་ལུགས་ལུ་མ་གནས་པར་ཉིན་ལྟར་གྱི་འཐུས་ལེན་མི་མཐོ་ཤོས་ར་ཐིམ་ཕུག་ལུ་ཡོདཔ་ད་དེ་གི་འོག་ལས་ར་སྤ་རོ་དང་བུམ་ཐང་རྫོང་ཁག་ནང་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀོད་མི་ནང་ཞི་གཡོགཔ་གཅིག་གིས་ལམ་ལུགས་ལུ་མ་གནས་པར་འཐུས་ཚུ་ལོག་ཅི་ར་ལེན་པ་ཅིན་འགོ་དཔོན་འདི་ལུ་འབྲུག་གི་ཞི་གཡོག་གི་བཅའ་ཡིག་དང་སྒྲིག་གཞི་དང་འཁྲིལ་ཏེ་ངོས་ལེན་འབད་འོང་ཟེར་བཤད་ཅི། དབང་འཛིན་འདི་གིས་ལམ་ལུགས་ལུ་མ་གནས་པར་འཐུས་ལེན་ཡོད་མི་ཞི་གཡོགཔ་གི་ལས་སྡེ་ཚུ་ལུ་ཡང་ཉེན་བརྡ་འབད་དེ་འདུག། ཏེ་དབང་འཛིན་འདི་དང་འཁྲིལཝ་ད་འགོ་དཔོན་ལ་ལུ་ཅིག་གིས་ཁོང་རའི་ལཱ་ཚུ་ཞག་དུ་བྱིན་མི་གི་ཧེ་མ་ལས་མཇུག་བསྡུ་སྟེ་ཡོདཔ་ལས་ཁོང་ལུ་ཉེས་བྱ་ཚུ་བཀལ་ནི་མི་འོང་ཟེར་སླབ་སྟེ་ཡོདཔ་ཨིན་མས། ཨིན་རུང་ཉིན་ལྟར་གྱི་འཐུས་འདི་འགོ་དཔོན་ཚུ་གིས་ལཱ་འབད་དེ་ཡོད་པའི་ཉིན་གྲངས་དང་བསྟུན་ཐོབ་ཟེར་ཨིན་མས། ག་དེམ་ཅིག་སྦེ་ལཱ་ཚུ་དུས་ཚོད་ཀྱི་ཧེ་མ་འབད་ཚར་བ་ཅིན་ཉིནམ་ལྷག་ལུས་ཀྱི་དོན་ལུ་ཉིན་ལྟར་གྱི་འཐུས་ལེན་ནི་མི་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་སྤྱན་སྔ་ཟླ་བ་གིས་སྙན་ཞུ་ཕུལཝ་ཨིན། རྒྱ་གར་གྱིས་འབྲུག་ལུ་འཕྲུལ་རིག་གོང་འཕེལ་གཏང་ནི་གི་དོན་ལས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་ནི་ཨིན་མས། ཏེ་གནད་དོན་འདི་ཡང་གཟའ་ལྷགཔ་གི་ཚེ་རྒྱ་འབྲུག་གཉིས་ཀྱི་བར་ན་འཕྲུལ་རིག་མཉམ་འབྲེལ་གྱི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་འབྲུག་ལུ་རྒྱ་གར་གྱི་གཞུང་ཚབ་སུ་དཱ་ཀར་དཱ་ལི་ལ་གིས་བཤད་དེ་ཡོདཔ་ཨིན། རྒྱ་གར་གྱིས་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་སྤྱིའི་ཡོངས་འབྲེལ་རྒྱུན་ལམ་གསུམ་པའི་གི་དོན་ལུ་ཡངས་ཆག་གི་ཚད་གཞི་ཅིག་གསལ་བསྒྲགས་འབད་དེ་ཡོདཔ་ལས་ཡོངས་འབྲེལ་ཞབས་ཏོག་གི་ཐད་ཁར་ལུ་འགྲོ་སོང་མར་ཕབ་འབད་ཚུགས་པའི་གི་རེ་བ་འདུག། དེ་བཟུམ་སྦེ་རྒྱ་གར་གྱི་འཕྲུལ་རིག་དང་ལྡན་པའི་གི་འབྲུག་ཡུལ་གྱི་དམིགས་བསལ་ལས་རིམ་གྱི་དོན་ལུ་ཡང་དངུལ་ཀྲམ་ཐེར་འབུམ་གཉིས་དེ་ཅིག་རྒྱབ་སྐྱོར་འབད་དོ་ཡོདཔ་ཨིན་མས། We have obtained very good ideas on what we can do in the area of development of ICT infrastructure in Bhutan. འབྲུག་ལུ་བརྡ་དོན་འཕྲུལ་རིག་དང་མི་སྟོབས་དེ་ལས་རིག་རྩལ་གོང་འཕེལ་བཏང་ནི་དང་སི་ཊེམ་ཤེས་ཡོན་དང་འཕྲུལ་རིག་བརྒྱུད་དེ་རྒྱལ་ཁབ་གཉིས་ཀྱི་བར་ན་དངུལ་སྤྲོད་ལེན་གྱི་ཐད་ཁར་གནས་སྐབས་དྲག་ཤོས་ཚུ་བཏོན་ཏེ་ཡོད། ང་བཅས་ཀྱི་ཁོངས་ལས་རྒྱ་འབྲུག་གཉིས་ཀྱི་བར་ན་འཕྲུལ་རིག་གི་ལས་སྡེ་ནང་མཉམ་འབྲེལ་འབད་དེ་ཞལ་འཛོམས་ནང་ལས་ཐོབ་པའི་ཐབས་ཤེས་ཚུ་ལག་ལེན་འཐབ་ནི་ལུ་ཁས་ལེན་འབདཝ་ཨིན། Tech collaboration between India and Bhutan, and we hope to pursue some of the ideas that have come in the round table and take them forward. འབྲུག་རྒྱལ་ཁབ་ནང་ལུ་བཀག་ཐབས་འབད་ཚུགས་པའི་གི་ནད་གཞི་ལས་བརྟེན་ཏེ་ཤི་རྐྱེན་བྱུང་མི་གི་གནད་དོན་འདི་བཀག་ནི་གི་དོན་ལས་མགྱོགས་པ་ར་ཧུམ་དང་ཚི་ལུ་རྩ་མེད་བཏང་ནི་གི་སྲིད་བྱུས་ཅིག་འོང་ནི་ཨིན་མས། ཏེ་སྲིད་བྱུས་འདི་བརྩམ་ནི་གི་དོན་ལས་གསོ་བའི་ལྷན་ཁག་གིས་ཞིབ་འཚོལ་ཅིག་འབད་ཚར་ཏེ་ཡོདཔ་ཨིན་མས། གསོ་བའི་མཁས་མཆོག་ཚུ་གིས་ཧུམ་དང་ཚི་ལུ་གི་རིགས་ཚུ་ཟ་ནི་འདི་འཕྲོད་བསྟེན་ལུ་གནོད་པ་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་བཟུམ་སྦེ་འཛམ་གླིང་གསོ་བའི་ཚོགས་པ་གིས་འཕྲལ་ཁམས་ཅིག་ཁར་ལུ་སྙན་ཞུ་ཅིག་གསར་བཏོན་འབད་མི་དང་འཁྲིལ་རུང་ཡང་ཏེ་འབྲུག་རྒྱལ་ཁབ་རྩིས་ཏེ་སྦེ་འཛམ་གླིང་ནང་ལུ་མི་ཐེར་འབུམ་ལྔ་དེ་ཅིག་ཧུམ་དང་ཚི་ལུ་གི་རིགས་ཚུ་ཟ་མི་ལུ་བརྟེན་ཏེ་དོན་ཧིང་དང་འབྲེལ་བའི་གི་ནད་གཞི་ཐོབ་ནི་དང་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཧུམ་དང་ཚི་ལུ་ཚུ་ཡང་ཁྱབ་ཆེ་ཤོས་ཅིག་སྒམ་རྐྱབ་སྟེ་ཡོད་པའི་བཟའ་འཐུང་གི་རིགས་དང་ཚོད་ཏོག་མར་ཁུ་ཚུ་ནང་ལུ་འོང་དོ་ཡོདཔ་ད་དེ་ཡང་དོན་ཧིང་དང་འབྲེལ་བའི་ནད་གཞི་ཐོབ་མི་གི་རྒྱུ་རྐྱེན་གཙོ་བོ་ཅིག་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་དོན་ཧིང་དང་འབྲེལ་བའི་ནད་གཞི་ཚུ་ལས་བརྟེན་གསོ་བའི་ལམ་ལུགས་ལུ་སྐྱོན་ཕོག་སྟེ་ར་ཡོདཔ་ཨིན། ཏེ་གསོ་བའི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ཡོདཔ་ཅིག་འབྲུག་མི་བརྒྱ་ཆ་90་དེ་ཅིག་གིས་ར་ཧུམ་དང་ཚི་ལུ་ཚུ་གི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། A certain group, they said they are ང་བཅས་ཀྱིས་མི་ཚུ་ལུ་ཚོདམ་གྱི་ཚོད་ཏོག་ཚུ་ལོག་ཅི་ལོག་ཅི་ར་ལག་ལེན་འཐབ་ནི་ཡོད་ག་ཟེར་དྲིཝ་ད་མི་ཚུ་གིས་ཡོད་ཟེར་སླབ་སྟེ། དེ་གིས་སྦེ་ཉེན་ཁ་སྦོམ་ཡོད། དེ་ཡང་ཚར་ག་དེམ་ཅིག་ལོག་སྟེ་ལག་ལེན་འཐབ་ཅི་ག་དེ་གི་གནོད་པ་དེ་ཡང་ཨ་ནེམ་ཅིག་ར་ཡར་སེང་འགྱོཝ་ཨིན། You increase the chances of the consumption of increased amount of trans fatty acid. ད་རུང་ཞིབ་འཚོལ་འབད་བའི་སྐབས་རྒྱལ་ཁབ་ནང་འཁོད་ལས་ཐོན་པའི་ཚོད་ཏོག་མར་ཁུ་ཚུ་ནང་ལུ་ཧུམ་དང་ཚི་ལུ་ཚུ་གི་རིགས་ཉུང་སུ་ཅིག་ལས་བརྒལ་མེདཔ་སྦེ་མཐོང་ནུག། Those oil that are produced ནང་འདྲེན་འབད་མི་ཚོད་ཏོག་མར་ཁུ་དང་ཕྱདཔ་ད་རྒྱལ་ཁབ་ནང་འཁོད་ལས་ཐོན་མི་ཚོད་ཏོག་མར་ཁུ་ཚུ་ནང་གནོད་པ་ཉུང་སུ་ཡོདཔ་སྦེ་མཐོང་ཡི། ཨིན་རུང་ནང་འཁོད་ལས་ཐོན་མི་མར་ཁུ་ཚུ་ལུ་གོང་སྦོམ་པའི་ཁར་ས་བཞག་ནི་ནང་ཡང་ལཱ་ཁག་འདུག། These oils are very expensive as compared to the commercial one. ཏེ་ལྷན་ཁག་དེ་གིས་ཞིབ་འཚོལ་འདི་ན་ཧིང་འགོ་འདྲེན་འཐབ་ཚར་ཏེ་ཡོདཔ་ད་ད་རེས་གསར་བཏོན་མ་འབད་བར་འདུག། དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ནང་ལུ་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་དགུ་གི་ནང་ལུ་ཧུམ་དང་ཚི་ལུ་གི་རིགས་ཚུ་ཟ་མི་ལས་བརྟེན་དོན་ཧིང་དང་འབྲེལ་བའི་ནད་གཞི་ཐོབ་སྟེ་ཤི་རྐྱེན་བྱུང་མི་གི་གནད་དོན་མཐོ་ཤོས་ཅིག་ཡོདཔ་ཨིན་མས། ད་རུང་ཚོགས་པ་དེ་དང་འཁྲིལཝ་ད་ཧུམ་དང་ཚི་ལུ་ཚུ་རྩ་མེད་བཏང་ནི་གི་དོན་ལས་སྲིད་བྱུས་ལེགས་ཤོམ་ཅིག་མེད་མི་རྒྱལ་ཁབ་ཚུ་གི་གྲས་ལས་ཅིག་འབྲུག་རྒྱལ་ཁབ་འདི་ཨིན་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་རེས་ཀྱི་གནས་སྟངས་བཟུམ་སྦེ་ར་སྡོད་པ་ཅིན་རྒྱལ་ཁབ་ཀྱིས་ཕྱགས་སྙིགས་མེད་པའི་གི་མི་སྡེ་སྦེ་བཟོ་ནི་གི་དམིགས་གཏད་བསྐྱེད་མི་དེ་འགྲུབ་ཚུགས་པ་ལུ་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ན་ཧིང་སྤྱི་ཟླ་11པའི་གི་ནང་ལས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཕྱགས་སྙིགས་ལྟ་རྟོག་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཡང་བཀལ་ནི་འགོ་བཙུགས་ནུག། ཨིན་རུང་ད་རེས་ཉེས་བྱ་ཚུ་བཀལ་ནི་དེ་རྫོང་ཁག་བདུན་གྱིས་རྐྱངམ་ཅིག་འགོ་བཙུགས་ཏེ་ཡོདཔ་ཨིན་མས། ཕྱགས་སྙིགས་དང་འབྲེལ་བའི་གནོད་འགེལ་ཚུ་ཡང་ཁྲིམས་ལུགས་དང་མ་འཁྲིལ་བར་ཕྱགས་སྙིགས་བཀོ་མི་དང་ཕྱགས་སྙིགས་ཕྱི་སེལ་མ་རྐྱབ་མི་དེ་ལས་ཕྱགས་སྙིགས་ཚུ་ཕྱི་ཁ་ལས་ཕར་མེ་བཏང་མི་ཚུ་ཨིན་མས། ཏེ་ཐིམ་ཕུག་ལུ་འབད་བ་ཅིན་རྫོང་ཁག་བདག་སྐྱོང་དང་ཁྲོམ་སྡེའི་འགོ་དཔོན་ཚུ་གིས་ཧེ་མའི་ཟླཝ་གཉིས་ནང་ཕྱགས་སྙིགས་ཀྱི་ལམ་ལུགས་ལུ་མ་གནས་མི་ཚུ་ལས་ཉེས་བྱ་དངུལ་ཀྲམ་འབུམ་གཅིག་དང་སྟོང་ཕྲག་34ལྷགཔ་ཅིག་བསྡུ་ནུག། དེ་བཟུམ་སྦེ་ཉེས་བྱ་བཀལ་ནི་འགོ་བཙུགས་ཡོད་མི་གཞན་མི་རྫོང་ཁག་ཚུ་ཡང་སྤ་རོ་དང་ཧཱ་དར་དཀར་ན་དང་ཆུ་ཁ་དེ་ལས་གསར་སྤང་དང་དབང་འདུས་ཕོ་བྲང་རྫོང་ཁག་ཚུ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བཀོད་མི་ནང་དེ་སྦེ་ལམ་ལུགས་འགོ་བཙུགས་མི་དེ་གིས་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་ཐད་ཁར་འགྱུར་བ་སྦོམ་སྦེ་ར་སོང་ཡི་ཟེར་བཤད་ཅི། དེ་གིས་སྦེ་ཟླཝ་དག་པ་ཅིག་གི་ནང་འཁོད་ཕྱགས་སྙིགས་དང་འབྲེལ་བའི་ལཱ་ངན་འབད་མི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་གཞན་མི་རྫོང་ཁག་གི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་དུས་རྒྱུན་གྱི་ལྟ་རྟོག་འབད་བའི་སྐབས་ཕྱགས་སྙིགས་ཀྱི་ལམ་ལུགས་ལུ་མ་གནས་མི་བདའ་མ་ཟུན་ཟེར་ཨིན་མས། དེ་བཟུམ་སྦེ་མགར་ས་དང་གཞལམ་སྒང་དེ་ལས་ལྷུན་རྩེ་དང་རྩི་རང་བརྩིས་ཏེ་རྫོང་ཁག་ལ་ལུ་ཅིག་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་དེ་ཚབས་ཆེན་སྦེ་མེད་ཟེར་ཨིན་མས། རྒྱལ་ཁབ་འདི་ནང་ལུ་ང་བཅས་རྩི་རང་རྫོང་ཁག་འདི་ཏེ་གཙང་སྦྲ་གི་ཐད་ཁར་ལྷོདཔ་ད་ལུ་ཏེ་ཡོངས་གྲགས་ལུ་ཏེ་གནམ་མེད་ས་མེད་ཧིང་སངས་ས་ཡོད་པའི་གི་རྫོང་ཁག་ཅིག་ཨིན་ཟེར་ཞུ་ནི་སྦེ། དེ་བཟུམ་སྦེ་ཏེ་ང་བཅས་ནཱ་ལུ་ ཁྲོམ་ཡང་གནམ་མེད་ས་མེད་སྦོམ་ཅིག་མེད། དེ་གི་ཐོག་ཁ་ལུ་ཏེ་བཟོ་གྲྭ་འཕྲུལ་ཁང་དང་དེ་བཟུམ་ཡང་ཏེ་གནམ་མེད་ས་མེད་ལེ་ཤ་སྦེ་མེད་ནི་དེ་གིས་ཏེ་ཕྱགས་སྙིགས་ཀྱི་དཀའ་ངལ་འདི་གཞན་མི་རྫོང་ཁག་དང་ཕྱདཔ་ད་ང་བཅས་ནང་ལུ་ག་དེ་ཉུང་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཨེཌ་ཝོ་ཀེ་སི་འདི་འབད་བ་ཅིན་མོང་སྒར་རྫོང་ཁག་ནང་ཏེ་ང་བཅས་ཀྱི་སྦས་སྒོ་ཉེས་ཐིག་ས་གོ་འདི་ཚུ་ག་ར་ཏེ་ང་བཅས་1st of January ལས་འབད་ཚར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་ཕའིན་བཀལ་ནི་དང་དེ་ལས་ཏེ་ཨིམ་པི་ལི་མེན་ཊེ་ཤཱན་གྱི་ཐད་ཁར་ལྷོདཔ་ད་འདི་ཏེ་ད་མི་གིས་རང་གི་ཕྱགས་སྙིགས་འདི་བཀོ་བཞག་སྦེ་ཏེ་དེ་ལས་ཏེ་ནངས་པ་ར་གཅིག་ཁར་ལུ་མི་འདི་སྦེ་ཏེ་མི་ག་ཨིན་ན་ཤེས་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཕྱགས་སྙིགས་ཀྱི་ཁྲིམས་ལུགས་ལུ་མ་གནས་མི་ཚུ་ཡང་ལྟ་རྟོག་འབད་མི་གིས་མ་དོ་བར་མི་ཚུ་གིས་ན་ཧིང་སྤྱི་ཟླ་12པའི་ནང་སྒོ་འབྱེད་འབད་མི་ཟི་རོ་ཝེསཊ་ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་ཉོགས་བཤད་བཀོད་མི་ལུ་བརྟེན་བཟུང་ཡོདཔ་ཨིན་མས། མཐའ་འཁོར་འགོ་དཔོན་ཚུ་དང་འཁྲིལཝ་ད་མི་ཚུ་གིས་ཕྱགས་སྙིགས་དང་འབྲེལ་བའི་ལཱ་ངན་འབད་མི་ཚུ་རིམ་ལུགས་འདི་བརྒྱུད་དེ་སྙན་ཞུ་འབད་མ་ཚུགས་པར་འདུག་ཟེར་ཨིནམ་ད་དེ་ཡང་ཁོང་ཆ་ཁྱབ་ཀྱིས་རིམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་མི་དེ་གིས་ཨིན་མས་ཟེར་བཤད་ཅི། འབདཝ་ད་ཕིཌ་བེཀ་ནང་ལུ་ག་ཅི་འདུག་སླབ་པ་ཅིན་ཅིག་ཨ་ནི་ཨེཔ་ཀྱི་ཀམ་པེ་ཊི་བི་ལི་ཊི་མས་ལགས། ལའིཀ་Android 8 and above ནང་རྐྱངམ་ཅིག་བཏུབ་པས་ལགས། ཏེ་ལ་ལུ་གི་ཕོན་ནང་འདི་མ་པ་ལས་ཨེཔ་ར་ཌའུན་ལོཌ་རྐྱབ་མི་བཏུབ་པས་སྨོ་ལགས། ཡུཛ་འབད་མི་བཏུབ་པས། ཨ་ནི་འབདཝ་ད་རི་པོརཊ་འབད་ནི་འདི་ཕར་བཞག་རུང་ཨེཔ་ར་ལག་ལེན་འཐབ་མི་བཏུབ་པས་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་རྫོང་ཁག་བདུན་ནང་ཟི་རོ་ཝེསཊ་གི་རིམ་ལུགས་བརྒྱུད་དེ་ལཱ་ངན་འབད་མི་80ལྷགཔ་ཅིག་སྙན་ཞུ་འབད་དེ་འདུག། དེ་བཟུམ་སྦེ་ཁྲོམ་སྡེ་ཡིག་ཚང་གཉིས་དང་རྫོང་ཁག་བདག་སྐྱོང་ཚུ་གིས་རིམ་ལུགས་འདི་བརྒྱུད་དེ་ཉེས་བྱ་དངུལ་ཀྲམ་འབུམ་གསུམ་མ་ལངམ་ཅིག་བཀལ་ས་ལས་ད་ལྟོ་ཚུན་ཚོད་དངུལ་ཀྲམ་འབུམ་གཉིས་མ་ལངམ་ཅིག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ལཱ་འགོ་ཚུ་ལེགས་ཤོམ་སྦེ་ར་འགྱོ་བཏུབ་པ་ཅིན་ལོ་དག་པ་ཅིག་གི་རྒྱབ་ལས་གསར་སྤང་རྫོང་ཁག་གི་ཉ་ཚུ་ནང་འདྲེན་འབད་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་རྫོང་ཁག་དེ་ནང་ལུ་ཉ་གསོ་སྐྱོང་ཁང་སྦོམ་ཤོས་གཉིས་པ་ཅིག་ཨིན་མི་གིས་ཐོན་སྐྱེད་ཚུ་ལེགས་ཤོམ་སྦེ་བཏོན་ཚུགས་པའི་གི་རེ་བ་ཡོད་ནི་དེ་གིས་ཨིན་མས། ཏེ་ཨུམ་གླིང་རྒེད་འོག་ནང་ཡོད་པའི་གི་ཉ་གསོ་སྐྱོང་ཁང་དེ་ཡང་ནང་འདྲེན་མར་ཕབ་འབད་ནི་དང་རྫོང་ཁག་དེ་ནང་ལུ་ཉ་འགོ་འདྲེན་བཀལ་མི་དེ་གྲུབ་ཚུགསཔ་སྦེ་འབད་ནི་གི་དོན་ལས་ན་གཞོན་སྡེ་ཚན་ཅིག་གིས་འགོ་བཙུགས་ནུག། ཉ་གསོ་སྐྱོང་ཁང་དེ་ནང་ཉ་མེ་ཊིག་ཊོན་40དེ་ཅིག་བཏོན་ཚུགས་པའི་དམིགས་གཏད་བསྐྱེད་དེ་སྤྱི་ལོ་2021ལུ་ན་གཞོན་བཞི་འབད་མི་སྡེ་ཚན་དེ་གིས་འགོ་བཙུགས་ནུག། ཨིན་རུང་སྡེ་ཚན་དེ་གིས་ན་ཧིང་ཉ་འགོ་དང་པ་བཏོན་པའི་སྐབས་མེ་ཊིག་ཊོན་1མ་ལངམ་ཅིག་ལས་བརྒལ་བཏོན་མ་ཚུགསཔ་ཨིན་མས། ཏེ་སྡེ་ཚན་དེ་གིས་སླབ་མིའི་ནང་ཉ་གི་ཐོན་ཤུགས་ལུ་ཐོ་ཕོག་མི་དེ་ཡང་རྫིང་ཚུ་ནང་ལས་ཆུ་སིམ་འགྱོ་ནི་དེ་གིས་ཨིན་ཟེར་བཤད་ཅི། ཨ་ནི་ཁེ་ཕན་འདི་མ་པ་ར་མིན་འདུག་ལགས། བཙུགསཔ་ད་འདི་འབུམ་གསུམ་ལྷགཔ་ཅིག་ར་བཙུགས་ཡི་ལགས། དུས་ཅི་འདི་རྩིས་ར་མེད། ན་ཧིང་གི་བཙུགསཔ་ད་ལགས་འབུམ་གསུམ་ལྷགཔ་ཅིག་བཙུགས་ཡི། ཚར་གཅིག་བཏོནམ་ད་འདི་ཀེ་ཇི་100ལྷགཔ་ཅིག་མ་ཐོན་ལགས། ཨིན་རུང་མོ་གིས་སླབ་མིའི་ནང་མགྱོགས་པ་ར་ཁོང་གི་ཁ་ཐུག་ལས་རྫིང་ཚུ་ཉམས་བཅོས་འབད་ནི་སྦེ་ཡོད་ཟེར་ཨིན་མས། དེ་གིས་སྦེ་ཟླཝ་གཉིས་དང་གསུམ་གྱི་རྒྱབ་ལས་ཉའི་ཐོན་ཤུགས་འདི་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་མས། རྫོང་ཁག་གི་ཕར་འདི་བཟུམ་མ་འབད་ལགས། ནཱ་གཡུས་ཚན་ནང་ཡང་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ལགས་ཨ་ནི། ཏེ་སྡེ་ཚན་འདི་ལུ་གསོ་སྐྱོང་ཁང་འདི་འགོ་བཙུགས་ནི་ནང་དགེ་ལེགས་ཕུག་ལུ་ཡོད་པའི་ཆུ་དང་འབྲེལ་བའི་སྲོག་ཆགས་ཀྱི་རྒྱལ་ཡོངས་ཞིབ་འཚོལ་དང་གོང་འཕེལ་ལྟེ་བ་གིས་དངུལ་ཀྲམ་ས་ཡ་1ལྷགཔ་ཅིག་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། བཀྲ་ཤིས་སྒང་ཀླུ་མང་རྒེད་འོག་ཏེ་མཁར་ཕུག་གཡུས་ཁ་གི་མི་སེར་ཚུ་གིས་ཚོད་མའི་ཚོད་ཏོག་མར་ཁུ་དེ་པད་ཁ་བརྩིས་ཏེ་བཏོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚོད་མའི་གི་ཚོད་ཏོག་ཚུ་ཕྱི་ལས་ར་ནང་འདྲེན་འཐབ་དོ་ཡོད་རུང་མཁར་ཕུག་གི་མི་སེར་ཚུ་གིས་ཁོང་གི་ཚོད་ཏོག་གི་དོན་ལས་ཟད་འགྲོ་དེ་ཅིག་ར་བཏང་ནི་མེད་ཟེར་ཨིན་མས། མཁར་ཕུག་གཡུས་ཚན་ནང་ལུ་ཁྱིམ་གུང་པ་30ཡོད་མི་ཚུ་གིས་པད་ཁ་དེ་སྤྱི་ཟླ་8པ་དེ་ཅིག་ཁར་བཏབ་པའི་ཤུལ་ད་རེས་དུས་ཚོད་ཨ་ནེམ་ཅིག་ཁར་བསྡུ་དོ་ཡོདཔ་ཨིན་མས། དེ་ལས་པད་ཁ་དེ་མ་ཕུ་བའི་ཧེ་མ་ཉིནམ་དག་པ་ཅིག་ཉི་མའི་ནང་ལུ་སྐམ་བཞགཔ་ཨིན་མས། ཏེ་མི་ཚུ་གིས་པད་ཁ་གི་རིགས་གཉིས་ལཱ་འབད་དོ་ཡོདཔ་ད་དེ་ཡང་གཡུས་ཚན་དེ་ནང་མེན་པ་སེར་པོ་དང་མེན་པ་ཆང་ལུ་ཟེར་སླབ་དོ་ཡོདཔ་ཨིན་མས། ཨིན་རུང་མཁར་ཕུག་གཡུས་ཚན་ནང་ལུ་མར་ཁུ་བཙིར་ནི་གི་འཕྲུལ་ཆས་མེདཔ་ལས་གཡུས་ཁའི་མི་ཚུ་མར་ཁུ་བཙིར་བར་ཀི་ལོ་མི་ཊར་12དེ་ཅིག་གི་ས་ཁར་མོ་ཤི་གཡུས་ཚན་ནང་ལུ་འགྱོ་དགོཔ་ཐོན་ཏེ་འདུག། ཏེ་མར་ཁུ་བཙིར་བར་འོང་མི་ཚུ་གིས་མར་ཁུ་ལི་ཊར་རེ་བཙིརཝ་ད་དེ་ལུ་དངུལ་ཀྲམ་10སྤྲོད་དོ་ཡོདཔ་ད་འཕྲུལ་ཆས་དེ་ཡང་སྒེར་གྱི་མི་ངོམ་ཅིག་གིས་བཙུགས་ཏེ་ཡོདཔ་ཨིན་མས། ད་རུང་མི་ཚུ་གིས་ཚོད་ཏོག་མར་ཁུ་དེ་ཁོང་ར་བཟའ་ནི་ལངམ་ཅིག་གིས་ལཱ་འབད་དོ་ཡོདཔ་ད་ལ་ལུ་ཅིག་ཕྱི་ལས་ནང་འདྲེན་འཐབ་མི་མར་ཁུ་ལི་ཊར་དག་པ་རེ་ཉོ་དགོཔ་ཐོན་དོ་ཡོདཔ་ཨིན་མས། ང་བཅས་ཀྱིས་ཚོད་མའི་ཚོད་ཏོག་ཉོ་མི་དགོ། ང་བཅས་མར་ཁུ་བཙོང་ནི་མེད་རུང་ང་བཅས་ར་བཟའ་ནི་འདི་ལང་། ང་གིས་བལྟ་བ་ཅིན་ཚོད་མའི་ཚོད་ཏོག་ཉོ་མ་དགོ་ནི་འདི་གིས་དངུལ་ཀྲམ་སྟོང་ཕྲག་20དེ་ཅིག་གསོག་འཇོག་འབད་ཚུགས་དོ་བཟུམ་ཚོར་མས། ཚོད་མའི་ཚོད་ཏོག་ཉོ་དགོ་པ་ཅིན་གོང་སྦོམ་སྤྲོད་དགོཔ་ལས་ རང་ལཱ་འབད་དེ་བཟའ་བ་ཅིན་འདི་དྲག་པས། ན་ཧིང་ང་གིས་པེ་ཀ་མར་ཁུ་ལི་ཊར་40ལྷགཔ་ཅིག་རྩིས་ཡི་རུང་ར་དུས་ཅི་ག་དེམ་ཅིག་ཐོན་འོང་ག་ད་ལྟོ་སླབ་མི་ཤེས་པས། ཨིན་རུང་དུས་ཅི་པེ་ཀ་མང་སུ་ཅིག་བསྡུ་ཡི། ཏེ་སྤྱི་ལོ་2021ཚུན་ཚོད་རྒེད་འོག་ཡིག་ཚང་གི་ཉེ་འདབས་ལུ་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཡོདཔ་ལས་མི་ཚུ་མར་ཁུ་བཙིར་བར་མོ་ཤི་ལུ་འགྱོ་དགོཔ་མ་ཐོན་པས། ཨིན་རུང་ཤུལ་ལས་འཕྲུལ་ཆས་འདི་མེདཔ་ཐལ་ཏེ་གཡོག་བཀོལ་མ་བཏུབ་ཨིན་མས། རྒེད་འོག་གི་ཉེ་འདབས་ལུ་ཡོད་མི་འཕྲུལ་ཆས་འདི་གཡོག་བཀོལ་བཏུབ་པ་ཅིན་ང་བཅས་ལཱ་ཁག་སྦེ་ས་ཐག་རིང་སར་འགྱོ་མ་དགོ་པར་མར་ཁུ་བཙིར་ཚུགས་པས། ཕར་འགྱོ་དགོ་པའི་སྒང་ལས་སྣུམ་འཁོར་ཡང་གླ་ཁར་ལེན་དགོ་པས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་མར་ཁུ་བཙིར་ནིའི་འཕྲུལ་ཆས་འདི་མི་སེར་སྡེ་ཚན་ཅིག་གིས་བལྟ་དོ་ཡོདཔ་མ་ཚད་ཁོང་གིས་འཕྲུལ་ཆས་ཀྱི་སོར་ཐེབས་ཅ་ཆས་ཚུ་ཉོ་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་འཕྲུལ་ཆས་འདི་ནང་ལས་མར་ཁུ་བཙིར་ནི་གི་ལཱ་ཚུ་ད་རིས་ཀྱི་ཟླཝ་ནང་ལས་ལོག་སྟེ་ར་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ད་རུང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ཁོང་གིས་ད་རུང་ར་འཕྲུལ་ཆས་གསརཔ་ཅིག་ཉོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ད་རིས་པེ་ཀ་བསྡུ་བའི་སྒང་ར་ཡོདཔ་ལས་ཁོང་གིས་པེ་ཀ་གི་ཇི་3000ལྷགཔ་ཅིག་བཏོན་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་རུས་གཏུབ་པའི་གི་ཕོརཔ་དང་ཐ་ལི་བཟོ་མི་སྡེ་ཚན་འདི་གི་ལཱ་ཚུ་མནོ་མནོ་སར་འགྱོ་མ་བཏུབ་པས་མས། དེ་བཞིན་སྡེ་ཚན་འདི་གིས་ཕོརཔ་ཐ་ལི་བཟོ་ནི་འདི་ན་ཧིང་སྤྱི་ཟླ་8པའི་ནང་ལས་འགོ་བཙུགས་ནི་གི་འཆར་གཞི་ཡོད་རུང་མཐུན་རྐྱེན་རྐྱབ་ནི་འདི་ཟླཝ་བཞི་གིས་ཕྱིས་སོངམ་ཨིན་མས། དེ་གུ་སོ་ནམ་འཕྲུལ་ཆས་ལས་འཛིན་གྱིས་འཕྲུལ་ཆས་འདི་དུས་ཚོད་ཁར་ལུ་སྤྲོད་མ་ཚུགསཔ་ལས་ལཱ་ཚུ་དུས་ཚོད་ཁར་ལུ་འགོ་བཙུགས་མ་ཚུགས་པས། ཏེ་སྡེ་ཚན་འདི་གིས་ཆུ་ཤོག་དང་འབྲེལ་བའི་གི་ཕྱགས་སྙིགས་ཀྱི་དཀའ་ངལ་སེལ་ཐབས་ལུ་མཐའ་འཁོར་དང་མཐུན་པའི་གི་ལས་འགུལ་འདི་འགོ་བཙུགས་ནུག། འཐུས་མི་བརྒྱད་ཡོད་མི་གི་སྨན་ཆུ་ཕན་བདེ་ཚོགས་པ་འདི་གིས་ཨ་ནི་ཁྱིམ་འདི་ཕོརཔ་དང་ཐ་ལི་བཟོ་ས་གི་འཕྲུལ་ཁང་ཅིག་སྦེ་རྐྱབ་ནུག། ཁོང་ཆ་ཁྱབ་ཀྱིས་གདོང་མ་གི་ཤིང་གི་དྭངས་མ་ཚུ་ལག་ལེན་འཐབ་སྟེ་གིས་སྦེ་རུས་གཏུབ་པའི་གི་ཕོརཔ་དང་ཐ་ལི་བཟོ་ནི་གི་འཆར་གཞི་ཡོདཔ་ཨིན་པས། ཁྱིམ་འདི་ཟླཝ་གཉིས་ཀྱི་ཧེ་མ་ལུ་རྐྱབ་ཚར་ནུག། ཨིན་རུང་འཕྲུལ་ཆས་འདི་དུས་ཚོད་ཁར་ལུ་ཐོབ་མ་ཚུགསཔ་ལས་བརྟེན་ཏེ་སྦེ་ཕོརཔ་ཐ་ལི་བཟོ་ནི་གི་ལཱ་ཚུ་འགོ་བཙུགས་མ་ཚུགས་པས། ང་བཅས་ཀྱིས་ལཱ་འདི་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་ཡོད། འཕྲུལ་ཆས་འདི་དུས་ཚོད་ཁར་ལྷོད་ཚུགས་པ་ཅིན་ཐོན་སྐྱེད་མང་སུ་སྦེ་བཏོན་ཏེ་འོང་འབབ་མངམ་བཟོ་ནི་སྦེ་ཨིན། དེ་འབདཝ་ད་འཕྲུལ་ཆས་འདི་ཐོབ་མ་ཚུགས། པདྨ་དགའ་ཚལ་ལུ་ཡོད་པའི་གི་སོ་ནམ་འཕྲུལ་ཆས་ལས་འཛིན་གྱི་འགོ་དཔོན་ཚུ་དང་འཁྲིལ་བ་ཅིན་འཕྲུལ་ཆས་འདི་ཁོང་འབད་ས་ལུ་ལྷོད་དེ་ཡོད་རུང་བརྟག་དཔྱད་འབད་བའི་སྐབས་ལུ་སྟབས་མ་བདེཝ་དག་པ་རེ་ཡོདཔ་སྦེ་མཐོང་ཅི་ཟེར་ཨིན་པས། དེ་འབདཝ་ལས་བརྟེན་ཏེ་སྦེ་འགོ་དཔོན་འདི་ཚུ་གིས་སྡེ་ཚན་འདི་ལུ་འཕྲུལ་ཆས་འདི་ཁོང་ར་གིས་ར་ཉོ་ནི་དང་ཡང་ཅིན་ལས་འཛིན་ནང་ལུ་ཡོད་པའི་གི་འཕྲུལ་ཆས་འདི་བཅོ་ཁ་རྐྱབ་མ་ཚར་ཚུན་ཚོད་ལུ་སྒུག་སྡོད་དགོཔ་སྦེ་བཤད་ཅི་ཟེར་ཨིན་པས། དེ་དང་གཅིག་ཁར་ལུ་སྡེ་ཚན་འདི་གིས་ཧེ་མའི་ཟླཝ་ནང་ལུ་རྒྱ་གར་ལས་འཕྲུལ་ཆས་ཅིག་ཉོ་ནི་སྦེ་མཁོ་མངགས་འབད་ནུག། ཁྱིམ་འདི་རྐྱབ་ཚར་རུང་འཕྲུལ་ཆས་ལྷོད་ནི་མེདཔ་ལས་འཐུས་མི་ཚུ་ཚ་གྱང་ལང་ནུག། ང་བཅས་ར་རྒྱ་གར་ལུ་སོང་ཞིནམ་ལས་འཕྲུལ་ཆས་ཉོ་ནི་སྦེ་སླབ་ཡོདཔ་ལས་བློ་བདེ་སྟེ་འདུག། འཕྲུལ་འདི་ཤུལ་མའི་ཟླཝ་ནང་ཐོབ་ཚུགས་པའི་རེ་བ་ཡོད། ཞལ་གྲངས་འབད་བ་ཅིན་ཞལ་གྲངས་45གི་ནང་འཁོད་ད་ཨིན་ཅི་མིན་ཅི་ཁོང་གིས་འབད་ཚུགསཔ་སྦེ་ར་ཨེག་རི་མེནཊ་ཅིག་ཕྱིས་སོང་པ་ཅིན་དེ་ལས་འབདན་ཏེ་ང་བཅས་བློ་འགྱོད་སོ་སོ་ཨིན་པས། ཏེ་ཨ་ནི་གི་ནང་འཁོད་ལྷོད་ཚུགས་པ་ཅིན་ཏེ་ང་བཅས་ལས་འགུལ་གྱི་གནས་ཡུན་ཁར་ད་འབད་ཚུགས་ནི་གི་འདི་འོས་འབབ་ཡོད་ཟེར་ཞུ་ནི་ལགས། འཕྲུལ་ཁང་འདི་གིས་བདུན་ཕྲག་གཅིག་གི་ནང་ལུ་རུས་གཏུབ་པའི་གི་ཕོརཔ་ཐ་ལི་20000ལྷགཔ་རེ་བཟོ་ཚུགས་ནི་ཨིན་པས། སྡེ་ཚན་འདི་གི་ལས་འགུལ་འདི་ཡང་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གྲོགས་རམ་གྱི་ལས་འགུལ་ཆུང་བ་ལས་ཡུ་ཨེསི་ཌོ་ལར་30000ལྷགཔ་ཅིག་རྒྱབ་སྐྱོར་ལེན་ཏེ་སྦེ་འགོ་བཙུགས་ནུག། འཛམ་གླིང་སྤྱི་ཚོགས་ཀྱིས་གཞུང་ཚུ་ལུ་ཐབས་ཤེས་ཚུ་མགྱོགས་སུ་ཅིག་སྦེ་མ་བཏོནམ་འདྲཝ་ཅིག་འབད་བ་ཅིན་འཛམ་གླིང་ནང་ལུ་ཆུ་ཤོག་དང་འབྲེལ་བའི་གི་ཕྱགས་སྙིགས་ཀྱི་དཀའ་ངལ་སྦོམ་སྦེ་ར་ཐོན་འོང་ཟེར་བའི་གི་ཉེན་བརྡ་འབད་ནུག། འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལུ་སྤྱི་ལོ་2040གི་ནང་འཁོད་ལུ་ཆུ་དང་རྒྱ་མཚོ་དེ་ཚུའི་ནང་ལུ་ཆུ་ཤོག་གི་ཕྱགས་སྙིགས་ཊོན་ས་ཡ་37དེ་ཅིག་ལུ་ཡར་སེང་འགྱོ་ནི་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་འབྲུག་མི་ཕྱི་རྒྱལ་ལུ་འགྱོ་མི་ཚུ་བཅོས་ཐམ་གྱི་དོན་ལས་གསོ་བའི་བརྟག་ཞིབ་ཀྱི་ཞབས་ཏོག་དགོ་མི་ཚུ་ལུ་མོང་སྒར་དང་དགེ་ལེགས་ཕུག་གི་ལུང་ཕྱོགས་གཙོ་བསྟེན་སྨན་ཁང་གཉིས་ནང་ལས་ཡང་གསོ་བའི་བརྟག་ཞིབ་ཀྱི་ཞབས་ཏོག་དེ་བྱིན་ནི་འགོ་བཙུགས་ནི་ཨིན་མས། ཏེ་ཞབས་ཏོག་ཚུ་ཡང་གཟའ་མིག་དམར་གྱི་ཚེས་ལས་ཐོབ་ཚུགས་ནི་ཨིན་མས། གསོ་བའི་ལྷན་ཁག་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དེ་སྦེ་ལུང་ཕྱོགས་གཙོ་བསྟེན་སྨན་ཁང་གཉིས་ནང་བཅོས་ཐམ་གྱི་གསོ་བའི་བརྟག་ཞིབ་ཀྱི་ཞབས་ཏོག་འགོ་བཙུགས་མི་དེ་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་མང་ལུ་སྟབས་མ་བདེཝ་བྱུང་དོ་ཡོད་མི་ཚུ་སེལ་ཚུགས་པའི་ཁར་ཞབས་ཏོག་གི་དོན་ལུ་སྒུག་དགོ་པའི་དུས་ཚོད་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ད་ལྟོ་ཚུན་ཚོད་ཞབས་ཏོག་དེ་བྱིན་མི་རྒྱལ་ཡོངས་གཙོ་བསྟེན་སྨན་ཁང་རྐྱངམ་ཅིག་ཨིནམ་ད་དེ་གིས་ཧེ་མ་གི་ཟླཝ་དག་པ་ཅིག་གི་རིང་བདུན་ཕྲག་ངལ་གསོ་ཚུ་བརྩིས་ཏེ་གིས་སྦེ་ཉིནམ་རེ་ནང་ལུ་ཞབས་ཏོག་ལེན་མི་100ལྷགཔ་རེ་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། བང་ལ་དེཤ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་21མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་འདི་ད་རེས་འབྲུག་པའི་གི་སྡེ་ཚན་འདི་རྒྱ་གར་ལས་ཕམ་སོངམ་ཨིན་མས། ཏེ་རྒྱ་གར་གྱི་སྡེ་ཚན་གྱིས་གོལ་12བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ད་ལས་ཕར་འབྲུག་པའི་སྡེ་ཚན་དེ་གིས་གནངས་ཚེ་བལ་པོ་གི་སྡེ་ཚན་དང་གཟའ་ལྷགཔ་གི་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་བཞི་གིས་དོ་འགྲན་འབད་དོ་ཡོདཔ་ད་དེ་སྒང་སྡེ་ཚན་རེ་གིས་གཞན་མི་སྡེ་ཚན་གསུམ་དང་གཅིག་ཁར་དོ་འགྲན་འབད་དགོ་ནི་ཨིན་མས། ཏེ་འདི་ནང་ལས་ཡང་སྡེ་ཚན་དྲག་ཤོས་གཉིས་ཐོན་མི་དེ་གིས་གཟའ་པ་སངས་ཀྱི་ཚེ་མཐའ་དཔྱད་རྩེད་འགྲན་འབད་ནི་སྦེ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྤྱི་ལོ་2021ལས་ཚུར་ཞི་གཡོགཔ་ཚུ་གིས་ལམ་ལུགས་ལུ་མ་གནས་པར་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་དགུ་མ་ལངམ་ཅིག་ལེན་ཏེ་ཡོདཔ་ཨིན་མས། རྫོང་ཁག་13ནང་ཕྱགས་སྙིགས་ཀྱི་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་གི་ལམ་ལུགས་འདི་ད་ལྟོའི་བར་ན་ཡང་ལག་ལེན་མ་འཐབ་པར་ཡོདཔ་ཨིན་མས། བཅོས་ཐམ་གྱི་དོན་ལས་གསོ་བའི་བརྟག་ཞིབ་ཀྱི་ཞབས་ཏོག་འདི་མོང་སྒར་དང་དགེ་ལེགས་ཕུག་གི་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་ཡང་བྱིན་ནི་འགོ་བཙུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་ཨིན་རུང་ཏེ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་གཞེས་ཚེ་ལས་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་དྲོད་ཤུགས་ཀྱི་ཚད་གཞི་དེ་མར་ཕབ་འགྱོ་ནི་དང་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཏེ་ཉི་ནག་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་15ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དེ་ལས་སྦེ་རྟེན་འབྲེལ་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་ཉིམ་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་མི་མང་གསལ་བསྒྲགས་དང་ལས་རིམ་ནང་ལུ་ཏེ་ཁྱིམ་ཚང་རྒྱལ་ཁབ་དང་ང་བཅས་རའི་རྒྱལ་ཁབ་ནང་ལུ་ཡང་ཕག་ནད་སུའིན་ཕི་བར་ཟེར་མི་དེ་ཐོན་ཡོདཔ་ལས་ནད་གཞི་དེ་གི་ཏེ་ཉེན་ཁ་དང་བཀག་ཐབས་ཚུ་གི་སྐོར་ལས་ཏེ་སོ་ནམ་རིག་འཕེལ་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ན། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཡུལ་ཇི་ཊི་ཨེ་ལས་སྐྱེས་ལོ་39ཁྲ་སྡེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲ་སྡེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་176182དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783866ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199-5841531དང་སྨན་གཡོགམ་དང་གཅིག་ཁར་9192794074དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ང་བཅས་ར་ཏེ་འབད་ཚུགས་པ་ཅིན་བདུན་ཕྲག་ཨ་རྟག་ར་ཏེ་སྡེ་ཚན་སོ་སོ་རེ་འབག་འོང་སྟེ་གིས་སྦེ་ཏེ་འདི་ནང་ལུ་གྲོས་བསྡུར་འབད་ནི་དང་ཏེ་ང་བཅས་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་མ་རུང་མ་འདྲཝ་སྦེ་ར་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ད་ད་རེས་ང་བཅས་ར་ལྷོ་མཚམས་རྫོང་ཁག་ཚུ་ནང་ལས་ཕར་ཏེ་དུས་ཚོད་ཅིག་ཁར་ང་བཅས་ཀྱིས་ལས་རིམ་ཚར་ཅིག་ཕུལ་ཡི་ལགས། ད་འདི་ང་བཅས་ར་ཕག་ནད་ད་ཕགཔ་ལས་བརྟེན་པའི་གི་ནད་ཏེ་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ཏེ་དར་ཁྱབ་འགྱོ་སྟེ་ཡོད་པའི་སྐོར་ལས་མི་སེར་ཚུ་ལུ་གོ་བ་བརྡ་སྤྲོད་ འདི་ཚུ་མ་བཏུབ་བཏུབ་སྦེ་འབད་དེ་གིས་སྦེ་ད་རུང་ཏེ་ད་དུས་ཚོད་ཅིག་ཁར་ཚར་གཅིག་ཞི་སོང་ལགས། ཨིན་རུང་ཡང་ད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་འདི་གོ་གཞུང་གི་ཁ་ཐུག་ལས་ཟད་འགྲོ་མ་ཧེ་སོབ་ཅིག་བཏང་ལས་རིམ་འདི་ཚུ་མ་འདྲཝ་མ་འདྲཝ་བཏང་སྟེ་འབད་རུང་ཡང་ད་འདི་གོ་བརྡ་སྤེལ་ཏེ་འབད་རུང་ཏེ་མི་སེར་ཚུ་གིས་ཉན་མ་བཏུབ་པར་ད་རུང་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ད་འདི་ནད་གཞི་འདི་ཚུ་དར་ཁྱབ་འགྱོ་ཡི་གི་ཏེ་གནས་ཚུལ་དང་ལོ་རྒྱུས་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཡང་ཏེ་འདི་བཟུམ་སྦེ་ར་ད་ང་བཅས་ར་ཨེ་ཕི་རི་ཀན་སུའིན་ཕི་བར་ཟེར་མི་འདི་ག་བཟུམ་ཅིག་ཨིན་ན་དེ་ལས་བརྟེན་ཏེ་གིས་སྦེ་ང་བཅས་ར་དང་ཏེ་ཕགཔ་གི་ནད་ཨིན་པའི་གི་ཁར་ལུ་སྒོ་ནོར་ལུ་ག་དེ་སྦེ་གནོད་པ་ཡོད་ག་དེ་ལས་བརྟེན་ཏེ་གིས་སྦེ་ཏེ་འདི་དང་འབྲེལ་བའི་གི་གཞན་མི་ཏེ་ང་བཅས་ར་གི་གནོད་ཉེན་འདི་ཚུ་ག་ཅི་ར་ཡོད་ག་མི་སེར་ལུ་གནོད་པ་ག་ཅི་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་རེས་གོ་བརྡ་གི་ལས་རིམ་བཟུམ་ཅིག་སྦེ་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་སྐུ་མགྲོན་གཉིས་ཡོད་ལགས། ད་ངེའི་སྐུ་མགྲོན་འདི་ཚུ་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་རིག་འཛིན་དཔལ་མོ་ཨིན་ཟེར་ཞུ་ནི། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་སྒོ་ནོར་གསོ་བའི་སྡེ་ཚན་ནང་ལུ་གཙོ་འཛིན་སྦེ་ཕྱག་ཞུ་མི། ཏེ་འདི་བཟུམ་སྦེ་ར་ཏེ་འདི་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་སངས་རྒྱས་རིན་ཆེན་ཨིན། ཏེ་ཁོ་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ལས་རིམ་འདི་མདོ་ཆེན་ངོ་ཚབ་སྦེ་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གསར་པའི་ཐང་ལུ་ཏེ་ད་རེས་ཕྱག་ཞུ་བའི་སྒང་འདུག་ཞུ་ནི། ད་དང་པ་ར་ང་བཅས་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་གེ་ལགས། ད་མ་གཞི་ད་ཅི་ང་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ཏེ་ལས་རིམ་འདི་ཏེ་དང་ཞག་ཚར་གཅིག་ང་བཅས་ཕུལ་ཨིན་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཨ་ཙི་ཙི་སེམས་མ་ཤོར་དོ་ཡོདཔ་མས། ཨ་ནི་འབདཝ་ད་ལུ་ཏེ་འདི་ནི་ད་ང་བཅས་ར་ཨེ་ཕི་རི་ཀན་སུའིན་ཕི་བར་ཟེར་མི་འདི་ག་བཟུམ་ཅིག་ཨིན་ན་འདི་ལེགས་ཤོམ་སྦེ་ཧ་མ་གོཝ་བཟུམ་ཅིག་དང་དེ་གི་གནོད་པ་ཡང་མེདཔ་བཟུམ་གྱི་མི་ཚུ་གི་སེམས་ཁ་ལུ་འདི་ཚ་གྱང་མེདཔ་བཟུམ་ཅིག་མས། དང་པ་ར་ཨ་ནི་ངོ་སྤྲོད་ཆུང་ཀུ་ཅིག་ལགས། ཨེ་ཕི་རི་ཀན་སུའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་གནོད་པ་ཅིག་ག་དེ་སྦེ་ར་འབྱུང་ག་དེ་གི་ཉེན་ཁ་ཅིག་ག་ཅི་ཡོད་ག་ཨ་ནི་ངོ་སྤྲོད་ཧེ་མ་ར་ཨ་ནི་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལེགས་སྦེ་ཚོ། དང་པ་ར་རྒྱང་བསྒྲགས་གཟིགས་ཞུ་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅས་སྦེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རུང་ང་བཅས་ར་སྒོ་ནོར་ལས་ཁུངས་ལུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ནད་གཞི་ASF གི་དོན་ལུ་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནད་གཞི་ASF ཟེར་མི་འདི་ཨེ་ཕི་རི་ཀན་སུའིན་ཕི་བར་ཏེ་འདི་ང་བཅས་ར་ནད་འབུབ་བཱའི་རཱསི་ལས་བརྟེན་ཏེ་འབོ་བའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ཏེ་འདི་ཏེ་སེམས་ཅན་ག་དང་ག་ལུ་ཐོབ་སྨོ་ཟེར་བ་ཅིན་ང་བཅས་ར་ཕགཔ་རྐྱངམ་ཅིག་ལུ་ལགས། ཏེ་ང་བཅས་ར་གསོ་སྐྱོང་འབད་དེ་ཡོད་མི་ཕགཔ་འདི་དང་འདྲཝ་སྦེ་ང་བཅས་ར་རི་དྭགས་ཀྱི་ཕགཔ་ཏེ་ཨ་ནི་གཉིས་ལུ་ཐོབ་ཟེར་ཞུ་ནི་ལགས། ཏེ་ད་ནད་གཞི་འདི་ད་ལྟོ་ཁག་ཆེ་བོ་སྦེ་བརྩི་དགོ་པའི་གནད་དོན་འདི་གཙོ་བོ་ར་ཏེ་ནད་གཞི་འདི་ཐོབ་ཚར་ཞིནམ་ལས་ཏེ་ང་བཅས་ར་ཕགཔ་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ར་ཤི་ནི་གི་ཉེན་ཁ་སྦོམ་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཙོ་རིམ་སྒྲིག་སྟེ་བལྟཝ་ད་ལུ་ནད་གཞི་ནང་ལས་ཏེ་ང་བཅས་ར་འཚོ་བ་སྒོ་ནོར་དང་ཕགཔ་གསོ་སྐྱོང་འཐབ་སྟེ་སྡོད་མི་ཚུ་ལུ་ཏེ་གནོད་སྐྱོན་སྦོམ་ཡོད་ནི་དེ་གིས་ཏེ་ཁག་ཆེ་བོ་སྦེ་བརྩིཝ་ཨིན་ཟེར་ཞུ་ནི། ལགས་ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། དེ་བཟུམ་སྦེ་དྲུང་འཚོ་རིག་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ང་ངོ་སྤྲོད་ནང་ལས་ཞུ་ཡི། ཏེ་ད་ང་བཅས་གཅིག་ཁར་ང་བཅས་ཀྱིས་ཚར་གཅིག་འབད་ཡི་ལགས། ད་ན་ཧིང་ཧ་ལམ་ད་དབྱིན་ཟླ་11 12གྱི་ནང་འཁོད་ནང་ལུ་ཡང་ཚར་གཅིག་ད་འདི་ནད་གཞི་འདི་དར་ཁྱབ་འགྱོ་བའི་གི་ལོ་རྒྱུས་འདི་ཚུ་ཐོན་ཏེ་གིས་སྦེ་འདི་ནང་ལུ་དེ་སྐབས་ཚར་གཅིག་ད་རུང་ཞི་སོཔ་བཟུམ་གྱི་ཚོར་སྣང་ཞུ་ཡི། ད་རུང་ལོག་ཐོན་པའི་གི་ལོ་རྒྱུས་མ་ནི་འབདཝ་ད་འདི་ག་དེ་སྦེ་དར་ཁྱབ་ཡར་སོ་ཡི་ག་ནམ་ལས་ཐོན་ཡི་ག་ཨ་ནི་ཅིག་ལགས། ལགས། དང་པ་ར་རྒྱང་བསྒྲགས་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཞུ་ནི་ལགས། ད་ནཱ་ལས་སྦེ་ཚོང་ལུ་གི་དྲི་བ་གི་ལན་རྐྱབ་པ་ཅིན་ལགས། ད་ང་བཅས་ཀྱི་ད་ལྟོ་གི་འདི་ཐེངས་ལྔ་པ་ཨིན་ལགས། ལགས། ད་ཐེངས་ལྔ་པ་ནི་ད་འགོ་དང་པ་འདི་ང་བཅས་2021ལུ་ལགས། དབྱིན་ཟླ་ལྔ་པ་ལུ། ལགས། ད་ང་བཅས་འགྱོ་དང་མེད་མི་གི་ཕགཔ་འདི་ཚུ་ད་ང་བཅས་འབད་བ་ཅིན་སི་ཀེ་ཝེན་ཇིང་པིགསི་སླབ་མས་ལགས། མ་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཕྱགས་སྙིགས་ནང་ལུ་བཏོན་ཏེ་བཟའ་སྡོད་མི་ལགས། ལགས། ཨ་ནི་འདི་ཚུ་ནང་ཐོན་ཡི་ལགས་འགོ་དང་པ་འདི། ཨ་ནི་འདི་ང་བཅས་ལོག་ཌའུན་གྱི་ཊའིམ་ནང་སྦེ་ད་ནཱ་གནམ་མེད་ས་མེད་དར་ཁྱབ་མ་འགྱོ་ཟེར་ཞུ་ནི་ཨིན་ལགས། ལགས། ཏེ་འདི་གི་ཤུལ་མ་འདི་ད་ན་ཧིང་མས་ལགས་2022ནང་ལུ་དབྱིན་ཟླ་བཞི་པ་ནང་ལུ་མར་བསམ་འཕེལ་གླིང་རྒེད་འོག་ནང་ཐོན་ཡི་ལགས་ཆུ་ཁ་ལུ། ལགས། ཨ་ནཱ་ཡང་ད་གནམ་མེད་ས་མེད་མར་ལུ་ད་ཕགཔ་འབད་བ་ཅིན་ཧ་ལམ་1800དེ་ཅིག་ལུ་ཨ་ནེམ་ཅིག་ལུ་ང་བཅས་ཀྱིས་ད་ཚད་འདི་འབད་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ལགས། མང་ཡང་གནམ་མེད་ས་མེད་ཡར་སོ་ཡི་ལགས་ཟེར་སོ། ལགས། ཏེ་དེའི་རྒྱབ་ཁ་ལས་ད་ལྟོ་འབད་བ་ཅིན་ཏེ་དབྱིན་ཟླ་11པ་ལུ་ལགས། ན་ཧིང་2022ནང་དབྱིན་ཟླ་11པ་ལུ་མར་བསམ་གྲུབ་ལྗོངས་མཁར་ལགས་བདེ་བ་ཐང་ཕུན་ཚོགས་ཐང་རྒེད་འོག་ལུ་ཐོན། དེའི་རྒྱབ་ཁ་ལས་ད་མར་དགེ་ལེགས་ཕུག་ལུ་ཐོན། ད་ལྟོ་འབད་བ་ཅིན་མར་རྟ་སྡིངས་རྒེད་འོག་ལགས། ལགས། བསམ་རྩེ་ལུ་འོང་ལགས། ལགས། ཨ་ནི་སྦེ་ད་ཨ་ནི་སྦེ་བལྟཝ་ད་ལུ་ང་བཅས་ར་ད་དུས་ཚོད་ཀྱི་ཨ་ནི་སྦེ་བལྟ་བ་ཅིན་ང་བཅས་མར་གཟིགས་སྒོ་ས་མཚམས་ཀྱི་གཟིགས་སྒོ་ད་སྒོ་ཕྱེཝ་ད་འབྲེལ་ཏེ་ད་ང་བཅས་ར་མི་གིས་ཡར་དང་མར་འགྲོ་འགྲུལ་འབད་ནི་མང་། ད་ཨ་ནི་འབདཝ་ད་ཨ་ནི་གིས་ཅིག་ད་ང་བཅས་གནམ་མེད་ས་མེད་དོགས་པ་སྦོམ་སྦེ་ར་ད་ལ་ལུ་ནང་འདི་ད་ཐད་རི་བ་རི་མར་ལས་ང་བཅས་ར་ད་ནགས་སྲུང་བཟུམ་མས་པ་ལགས། ལགས། ད་ང་བཅས་ཀྱི་ཕག་ཤ་འདི་ཚུ་ཕགཔ་འདི་ཚུ་མར་ལས་ནང་འདྲེན་འབད་མ་ཆོགཔ་སྦེ་ང་བཅས་དབྱིན་ཟླ་བདུན་པ་ལགས་ན་ཧིང་2022ནང་ལུ་ཨ་ནི་སྦེ་བཀག་དམ་འབད་དེ་ཡོད་ལགས། དེ་འབད་རུང་ང་བཅས་མི་སེར་འདི་ཚུ་གིས་ད་ཧ་མ་གོ་ཨིན་ན་ད་ང་བཅས་ཞུ་ཡང་མི་ཤེས་པས་ལགས། ད་ཨ་ཙི་ཙི་རྒྱབ་སྐྱོར་ཅིག་ང་བཅས་གནམ་མེད་ས་མེད་ལེགས་ཤོམ་ཐོབ་མ་ཚུགས་ལགས། ད་ཨ་ནི་སྦེ་ད་གནམ་མེད་ས་མེད་ད་ང་ས་མཚམས་ཀྱི་ད་བལྟ་བ་ཅིན་ང་བཅས་ར་མར་ང་བཅས་ར་རྒྱ་གར་གྱི་མངའ་སྡེ་ཨ་སམ་ལུ་ཝེསཊ་བེང་གཱལ་གྱི་ཨ་ནཱ་ས་མཚམས་ནང་ལུ་ང་བཅས་ཆགས་ཏེ་མར་ང་བཅས་ར་རྫོང་ཁག་ནང་ལུ་ཐོན་ཏེ་ཡོད་ལགས། ཨ་ནི་སྦེ་གནམ་མེད་ས་མེད་ད་ང་བཅས་ལུ་ཨ་ནི་འབད་བ་ཅིན་ཚ་གྱང་ལང་མི་གི་ཨ་ནི་ཅིག་ཨིན་ལགས། ཨ་ནི་ནད་གཞི་འདི་ལུ་ཡང་ཅིན་སྨན་ཁབ་སྦེ་མིན་འདུག། ཡང་ཅིན་ང་བཅས་སྨན་བཅོས་འབད་མི་ཚུགས་པས་ལགས། ད་ཐོབ་ཅི་ཤིཝ་ཅིག་མས་ལགས། ས་ཨ་ནི་འབདཝ་ད་ལུ་ད་ང་བཅས་ར་གི་ང་བཅས་ཕགཔ་གསོ་སྐྱོང་འབད་མི་མི་སེར་འདི་ལུ་གྱོང་གི་མ་ཚད་ང་བཅས་ར་གཞུང་ལུ་ཡང་གྱོང་གུད་ཕོག་ནི་ཕོག་པའི་གི་ནད་གཞི་ཅིག་ཨིན་ལགས། ལགས་ལགས་ལགས། ལགས་ལགས་བཀའ་དྲིན་ཆེ། ལགས་ནཱ་རྡོ་ཤིང་ངོ་ཚབ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་ཌོག་ཊར་རིག་འཛིན་གྱིས་གསུངས་གནང་མི་ད་འདི་ང་བཅས་གཞུང་ལུ་གནམ་མེད་ས་མེད་གྱོང་གུད་ཕོག། ད་མི་སེར་ལུ་ཕོག་པའི་ཕར་སྦེ་ར་བཞག་གཞུང་ལུ་སྐུ་གྱོང་སྦོམ་སྦེ་ར་ཡོད་པའི་གི་མས། དེ་འབདཝ་ད་ཨ་ནི་ཚུ་ད་དར་ཁྱབ་ཅིག་ག་དེ་སྦེ་ཏེ་ནད་གཞི་ག་དེ་སྦེ་བྱུང་། ད་ལྟོ་ད་ང་བཅས་ར་ད་ནཱ་ཌོག་ཊར་རིག་འཛིན་གྱིས་གསུངས་དོ་བཟུམ་འབད་བ་ཅིན་ཨ་ཙི་ཙི་ད་འདི་ཚུ་ནག་ཚོང་ལས་བརྟེན་ཏེ་གིས་སྦེ་དར་ཁྱབ་འགྱོཝ་མེན་ན་ཟེར། ད་ཨ་ནི་འབདཝ་ད་ད་ང་བཅས་ར་ཕགཔ་ཤ་གི་རིགས་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་བཏུབ་མ་ལང་ལངམ་སྦེ་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་སོ་ནམ་ལྷན་ཁག་ནང་ལས་འབད་རུང་ཏེ་ད་སོ་ནམ་དང་སྒོ་ནོར་གྱི་ཁ་ཐུག་ལས་ད་འདི་ཚུ་ད་སྦོམ་སྦེ་ར་བཏང་བའི་གི་ལོ་རྒྱུས་འདི་ཚུ་ང་བཅས་ར་ནང་འཁོད་ལས་ཐོན་ཚུགས་པའི་གི་ཨ་ནི་ཨིན་རུང་ཡང་འདི་ཚུ་ད་ད་རེས་ནག་ཚོང་སྡེ་པའི་གི་ཐབས་བཀོད་མི་འདི་ཚུ་ག་ཅི་བཟུམ་ཅིག་ལས་ད་འདི་ག་དེ་སྦེ་དར་ཁྱབ་འགྱོ་ཡི་ན་ཨ་ནི་ཅིག་ལགས། ལགས་སོ་ལགས། ད་ནད་གཞི་འདི་ད་ནད་འབུབ་བཱའི་རཱསི་ལས་བརྟེན་ཏེ་བྱུང་སྟེ་གིས་ད་ནད་གཞི་ཡོད་མི་ཕགཔ་ཅིག་ལས་ཏེ་ནད་གཞི་མེད་མི་ཕགཔ་ཅིག་ལུ་འབོ་དགོ་པ་ཅིན་ད་བཱའི་རཱསི་འདི་ཕར་འབོ་དགོ་པས་ལགས། ད་ཨ་ནི་འབདཝ་ད་གཙོ་བོ་ར་ད་འབྲེལ་བ་དགོ་པས་ལགས། ད་ན་མི་ཕགཔ་ཅིག་དང་མ་ན་མི་ཕགཔ་ཅིག། ཏེ་ཅིག་ད་ག་དེ་སྦེ་གཅིག་གིས་གཅིག་ལུ་དར་ཁྱབ་འགྱོཝ་སྨོ་ཟེར་བ་ཅིན་ད་ཕགཔ་ན་མི་ཅིག་ལས་མ་ན་མི་ཅིག་འབྲེལ་བ་འཐབ་ད་ལུ་གཅིག་ལགས། ད་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ཏེ་ད་ད་ལྟོ་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཏེ་ཁྲིམས་ལས་འགལ་བའི་གི་ནང་མཁོ་སྒྲུབ་འབད་ནི་གི་ལགས། ནང་འདྲེན་འབད་ནི་གི་ད་གཙོ་བོ་ད་ཕགཔ་ཤ་འབད་བ་ཅིན་ད་མར་ཨ་སམ་དང་རྒྱ་གར་གྱི་གཞན་མི་མངའ་སྡེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཁྱབ་སྤེལ་འགྱོ་སྟེ་ཡོད་པའི་གི་ནད་གཞི་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་མར་ལས་ཕགཔ་ཤ་དང་ཨ་ནི་ཚུ་བཏོན་འབདཝ་ད་ལུ་ཏེ་ཤ་ལས་བརྟེན་ཏེ་གིས་སྦེ་ཏེ་ནད་གཞི་ཡོད་མི་གི་ཕགཔ་ཚུ་བསད་ཨ་ནི་སྦེ་ཤ་བཟོ་སྦེ་ཏེ་ང་བཅས་ར་ནཱ་ནང་འདྲེན་འཐབ་ད་ལུ་ཤ་ལས་བརྟེན་ཏེ་གིས་སྦེ་ནད་འབུབ་འདི་ང་བཅས་ར་ནཱ་ཕགཔ་ཚུ་ལུ་སྦེ་འོང་། ཏེ་ཨ་ནི་སྦེ་ད་འབོཝ་ཨིན་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ད་ང་བཅས་ར་གཅིག་གིས་གཅིག་ད་ཕགཔ་གསོ་ཁང་ཨིན་མས། ད་ཕཱརམ་བཟུམ་ཅིག་ནང་ལུ་ཏེ་ནད་གཞི་ཅིག་ཐོན་ཏེ་ཡོད་པ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ད་སྣུམ་འཁོར་དང་མི་ཚུ་ནཱ་ལས་འགྲོ་འགྲུལ་འབད་འབད་འགྱོ། ཏེ་སྣུམ་འཁོར་དང་མི་དང་སྦྲགས་ཏེ་སྦེ་ཏེ་ནད་འབུབ་འདི་ཡང་ཏེ་གཅིག་ཁར་སྦེ་འགྱོ། ཏེ་རོགས་ཕཱརམ་ནང་ལུ་ཏེ་ནད་གཞི་མེད་མི་ཕཱརམ་ཚུ་ནང་ལྷོད་འབདཝ་ད་ལུ་ཏེ་ནད་འབུབ་འདི་དེ་སྦེ་ཁྱབ་སྤེལ་འགྱོ་སོ་ཡོད་ཟེར་ཞུ་ནི་ལགས། ལགས། ཏེ་དེ་གིས་མ་དོ་བར་ཏེ་གཅིག་ང་བཅས་ར་ཁག་ཆེཝ་ཅིག་འདི་ང་བཅས་ར་རྫོང་ཁ་ནང་འབད་བ་ཅིན་ཀེན་ཙ་ར་ཟེར་སླབ་མས་ལགས། ཏེ་ཨིང་ལིཤ་ནང་འབད་བ་ཅིན་ཊིཀསི་ཟེར། ཏེ་ཨ་ནི་གིས་ཏེ་རོགས་ཨ་ནི་ཁྲག་འཐུང་སྟེ་སྡོད་མི་གི་སེམས་ཅན་ཆུང་ཀུ་ཅིག་ཨིན་མས་ལགས། ཏེ་ཨ་ནི་ནད་འབུབ་ཡོད་མི་གི་ཕགཔ་འདི་ནང་ལས་ཁྲག་འདི་འཐུང་སྟེ་མར་འབུད། ཏེ་གཞན་མི་ཨ་ནི་ནད་འབུབ་མེད་མི་ཕགཔ་འདི་ནང་ལུ་ཏེ་ཁྲག་འཐུངམ་ད་ལུ་ཏེ་ནད་འབུབ་འདི་ཨ་ནི་སྦེ་བརྗེ་སོར་འབད་དེ་ཏེ་འདི་ནང་ལུ་ཡང་ཐོབ་སོ་ཡོད་ཟེར་ཞུ་ནི་ལགས། ལགས། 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 ད་མ་པ་འདི་ནད་འབུབ་འདི་ཚུ་ལས་བརྟེན་ཏེ་གིས་སྦེ་ད་ང་གིས་དང་ཞག་ལས་འདི་གིས་ང་བཅས་མི་གི་ཚེ་སྲོག་དང་འདི་ཚུ་ལུ་འདི་ཉེན་ཁ་མེད་པའི་གི་ལོ་རྒྱུས་འདི་ཚུ་ལེ་ཤ་ར་གོ་ཡི། ཨིན་དེ་འབད་ཟེར་རུང་ད་འདི་ང་བཅས་ནཱ་ལས་མར་ལས་རིམ་འདི་ཚུ་དེ་སྦེ་བཏང་འབདཝ་ད་མི་གི་ཚེ་སྲོག་ལུ་འདི་གནོད་པ་མིན་ནུག། ད་འདི་ཤ་འདི་ཚུ་བཟའ་ད་རུང་ཁྱད་མེདཔ་འདྲས་ཟེར་བའི་གི་ཨ་ནི་བཟུམ་ལས་བརྟེན་ཏེ་གིས་སྦེ་མི་ཚུ་གིས་འདི་ཚོང་འབྲེལ་འཐབ་མི་འདི་འདི་ལས་བརྟེན་ཏེ་མེན་ན། གཙོ་འཛིན་ལུ་ཚར་ཞུ་ད་གེ་ལགས། ཨ་ནི་འདི་ད། ལགས་ལགས། ད་ཅི་ཨ་ནི་ཡོད་བཟུམ་ཅིག་འདུག་ལགས། ད་ཨིན་རུང་ར་ང་བཅས་ཀྱིས་ཧ་གོ་དགོཔ་འདུག་ལགས། ད་ང་བཅས་ནད་ལས་ཤི་མི་གི་ཕགཔ་གི་ཤ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ད་རུང་ར་ང་བཅས་ཀྱི་ད་ཕགཔ་གི་ཚུ་ལུ་ནང་ལུ་ལགས། ད་ཁྲག་བསགས་ཏེ། ལགས། ད་ཨ་ནི་སྦེ་ཨ་ནི་མས་ལགས། ད་ང་བཅས་ར་ནད་ཕོག་ཕོག་གི་ཤ་ཟེར། ད་མི་ལུ་ASF, African Swine Fever འདི་ང་བཅས་མི་ལུ་མ་ཕོག་སྟེ་འབད་རུང་ར་ཏེ་ནད་ཐོབ་པའི་གི་ཤ་བཟའཝ་ད་ལུ་ང་བཅས་མི་ལུ་ཨ་ཙི་གནོད་པ་འདི་འོང་ར་འོང་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ནཱ་ལུ་འཕྲོ་མཐུད་དེ་ར་ཞུ་ད་གེ་ལགས། ད་ཨ་ནི་ང་བཅས་ར་འདི་བཟུམ་གྱི་ད་ང་བཅས་ར་ནད་ཡོད་མི་གི་ཤ་འདི་ཚུ་འབད་རུང་ད་འདི་ལས་བརྟེན་ཏེ་གིས་སྦེ་ད་ནད་གཞི་འདི་ཚུ་ད་ཁྱབ་སྤེལ་འགྱོཝ་ད་ལུ་ཏེ་ད་ཅི་ནཱ་གི་ཉེན་ཁ་དང་འདི་ཚུ་ཡང་ཡོད་ཟེར་གསུངས་དེས་པ་ལགས། ད་འདི་ཉེན་ཁ་ཡོད་པའི་གི་ཁར་ལུ་ད་ང་བཅས་ར་ཕགཔ་གསོ་མི་ཚུ་ལུ་སྐུ་གྱོང་གཞུང་ལུ་སྐུ་གྱོང་དེ་གིས་མ་དོ་ང་བཅས་མི་སྡེ་ནང་ལས་ཕར་ད་འདི་ཚུ་གི་གནོད་པ་ཅིག་ག་དེ་སྦེ་ཡོད་ག། ད་འདི་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ཀོ་མིའུ་ནི་ཊི་ཁ་ཐུག་ལས་འདི་ལུ་ཏེ་ཆ་རོགས་དང་རྒྱབ་སྐྱོར་འབད་དགོཔ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཕགཔ་གསོ་སྐྱོང་འབད་མི་སོ་ནམ་པ་འདི་ཚུ་ལུ་ལགས། ད་ཁོང་ལུ་ད་ད་ཅི་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ཨིན། ད་ཕགཔ་ནད་ཐོབ་ཞིནམ་ལས་ཏེ་ཨིན་ཅི་མིན་ཅི་ག་ར་ཤི་ཡི་ལགས་ཕགཔ་འདི། ད་གནམ་མེད་ས་མེད་ནད་སྡུག་དྲགས་ཅིག་ཨིན་ལགས། ལགས། ད་ནི་སྨན་བཅོས་མེད་སྨན་ཁབ་མེད་སྨོ་ལགས། ད་ཤི་ནི་ཐག་ཆོད་ར་ཨིན་ལགས། ད་ཨ་ནི་འབདཝ་ད་ད་གནམ་མེད་ས་མེད་ཁོང་ལུ་ད་མ་པ་ལས་ར་རབས་ཆད་དོ་བཟུམ་ཅིག་ར་མས་ལགས་ཕགཔ་ཤ་ཕགཔ་ལགས། ད་ཨ་ནི་འབདཝ་ད་ཁོང་ར་འདི་ད་ཕགཔ་ཟེར་བའི་སྒང་ལས་ང་བཅས་མང་ཤོས་ར་ཤ་གི་དོན་ལུ་བཤམས་ཅི་སྨོ་ལགས། ད་ཁོང་ར་གི་སེམས་ཁ་ལུ་འབད་བ་ཅིན་ད་ཁོང་ར་གི་འོང་འབབ་ཅིག་བཟོ་གེ་ཟེར། ད་ཨ་ནི་སྦེ་ཕགཔ་གསོ་མ་གཏོགས་ཏེ་ད་ཉམས་དགའ་སོ་མེན་པ་ལགས། ལགས། ད་ཨ་ནི་འབདཝ་ད་ད་ཅི་ཨ་ནི་ཅིག་ལགས། ད་ཅི་ང་བཅས་ར་ད་གཞུང་ལུ་སྐུ་གྱོང་ཕོག་མི་འདི་ཨ་ནི་ལགས། ད་ང་བཅས་ཕར་འབདཝ་ད་ཁོང་ལུ་ཀམ་པེན་སེ་ཤཱན་ཟེར། ད་ཨ་ནི་རྒུད་འཐུས་ཕུལ་དགོ་པ་ལགས། ལགས། ད་རྒུད་འཐུས་ཕུལཝ་ད་ཨ་ནི་གི་ཅིག་ལགས། ལགས། ལགས་སོ། ད་ནི་ང་བཅས་ར་མི་སྡེ་གི་ཁ་ཐུག་ལས་ཨ་ནི་བཟུམ་ནང་ལུ་ཕར་རྒྱབ་སྐྱོར་དང་ཆ་རོགས་འབད་དགོཔ་ག་ཅི་ཡོད་ལགས། ད་དེ་ཚུ་ད་རེས་ང་བཅས་ད་ཅི་ང་གིས་ཚར་ཞུ་ཡི་ལགས། ད་ཧེ་མ་འབད་བ་ཅིན་ང་བཅས་ཕྱི་ཁ་ལས་ཤ་དེ་ཚུ་ནང་འདྲེན་འབདཝ་ད་ལུ་འདི་བཱཕ་ར་གི་བཟའ་བཅའ་ཁྲིམས་མཐུན་དབང་འཛིན་གྱི་ཁ་ཐུག་ལས་ད་དེ་ཚུ་ཞིབ་དཔྱད་འབད་དེ་གུ་ལུ་ཐིའུ་རྐྱབ་སྟེ་གི་དེ་སྦེ་བཏངམ་མས་པ་ལགས། ཨ་ནི་འབདཝ་ད་རེས་ང་བཅས་གཞུང་གི་ཁ་ཐུག་ལས་ད་ང་བཅས་ར་ཤ་དེ་ཚུ་ནང་འཁོད་ལས་ལངམ་ལས་སྦེ་ཐོནམ་ལས་བརྟེན་ཏེ་གི་སྦེ་ད་འདི་ཚུ་ཏེ་ནང་འདྲེན་འདི་ཚུ་བཀག་ཆ་འབདཝ་ལས་བརྟེན་འདི་ལས་བརྟེན་ཏེ་གི་སྦེ་བྱུངམ་མེན་ན་ལགས། ག་དེ་སྦེ་ལགས། འདི་ཚུ་ཅིག་ད་འདི་ད་རེས་ང་བཅས་ར་ནག་ཚོང་དང་འདི་ཚུ་དང་འབྲེལ་བའི་གི་སྟབས་མ་བདེཝ་ཐོན་མི་འདི་ག་ཅི་ལས་བརྟེན་སྨོ། མདོ་ཆེན་ངོ་ཚབ་ཀྱིས་གསུང་རུང་བཏུབ་པས་ལགས་འདི། ལགས་སོ་ལགས། ད་མ་པ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་སོ་ནམ་དང་ནགས་ཚལ་སྒོ་ནོར་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ནི་དང་སྒོ་ནོར་དང་ཨ་ནི་གི་ཐོན་སྐྱེད་འདི་མ་བཏུབ་བཏུབ་སྦེ་ཡར་འཕེལ་བཏང་ཡི་ལགས། ད་ཨིན་དེ་འབད་ས་ཅིག་རུང་ད་ད་བུང་དང་ཨ་ནི་གྱངས་ཁ་གི་ཁ་ཐུག་ལས་འབད་བ་ཅིན་རུང་མར་རྒྱ་གར་གཞུང་དང་ཨ་ནི་ཚུ་ནང་ར་མངམ་སྦེ་འདུག་པ་ལགས། ལགས། ཏེ་མངམ་སྦེ་བཏོན་པའི་སྒང་ལས་ཏེ་རོགས་གོང་ཚད་ཨ་ཙི་ཙི་ཉུང་སུ་སྦེ་བཙོང་ཚུགས་པས་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་གོང་ཚད་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ག་ཟེར་བ་ཅིན་མེད་ལགས། ད་ཕག་ཤ་ཀེ་ཇི་རེ་ལུ་འབད་བ་ཅིན་ད་ཏི་རུ་མང་ར་མང་བ་ཅིན་ཏི་རུ་དངུལ་ཀྲམ་50་དེ་ཅིག་གི་ཁྱད་པར་ཅིག་ར་ཨིན་ལགས། ལགས། ཏེ་ཨ་ནི་ཏེ་མར་ལས་ཏེ་ད་ལྟོ་ང་བཅས་ནང་འདྲེན་འབད་ནི་གི་བཀག་དམ་འབད་འབདཝ་ལས་ཏེ་ཞིབ་དཔྱད་འབད་མི་ཐོནམ་དེ་ཁ་ལས་ཕར་ཚུར་པུ་ལིསི་ཁྲིམས་སྲུང་འགག་སྡེ་དང་ང་བཅས་ར་བཱཕ་ར་གི་ཁ་ཐུག་ལས་ཞིབ་དཔྱད་མ་བཏུབ་བཏུབ་འབདཝ་ད་ཨ་ཙི་ཅིག་ནང་འདྲེན་འབདཝ་ད་སྟབས་མ་བདེཝ་སྦོམ་ཡོད། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་མི་སྡེ་ནང་ལུ་མི་ཚུ་གིས་ཏེ་ཨ་ནི་སྦེ་འབག་འོང་བའི་གི་ལོ་རྒྱུས་དང་ཏེ་འཛིན་བཟུང་འབད་བའི་གི་ཏེ་ཨ་ནི་ཚུ་ཡང་ལེ་ཤ་ར་ཡོད་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་སྟབས་མ་བདེཝ་དེ་བྱུང་མི་འདི་ཏེ་ད་ཨ་ནི་སྦེ་ར་ཨིན་ཟེར་ང་བཅས་ཀྱིས་ཏེ་ཁ་པར་རིག་པ་སྦེ་ར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས། དེ་དང་རིགས་བསྒྲེས་ཏེ་གིས་ལགས་ད་ང་བཅས་ར་ག་དེམ་ཅིག་སྦེ་ད་ཨ་ནི་ནད་འདི་སུ་ཝའིན་ཕི་ཝར་འདི་ཐོབ་ཤེསཔ་བཟུམ་ཅིག་འབད་བ་ཅིན་ད་ང་བཅས་ར་ཕགཔ་གསོ་སྟེ་སྡོད་མི་ཚུ་གི་ཁ་ཐུག་ལས་དེ་ནང་ལུ་འབད་དགོཔ་དང་ཏེ་ནད་ཐོབ་ཅི་ག་མ་ཐོབ་ག་རྟགས་མཚན་འདི་ཚུ་ག་དེ་སྦེ་ཧ་གོ་འོང་ལགས་ཁོང་གིས། ལགས་སོ་ལགས། ད་ང་བཅས་ཨ་ནི་སྤྱིར་བཏང་ལུ་ད་ནོར་མཱལ་པི་རི་ཡོཌ་ནང་ཟེར་བ་ཅིན་ད་ཨ་ཙི་ཙི་སྒྲིང་སྒྲིང་སྦེ་འཕྲོད་བསྟེན་ལེགས་ཤོམ་ཡོད་མི་ཕགཔ་ཚུ་འབད་བ་ཅིན་རོགས་བཞེས་སྒོ་དང་ཨ་ནི་ཚུ་ལེགས་ཤོམ་སྦེ་བཟའ་སྦེ་སྡོདཔ་མས་པ་ལགས། ཏེ་ད་ནད་གཞི་འདི་ཟིན་ཅི་འབད་བ་ཅིན་ཏེ་སྤྱིར་བཏང་ལུ་ང་བཅས་ར་ན་ཐང་འདི་ཏེ་དྲེག་པ་རྐྱབ་ནི་ཏེ་པགས་ཀོ་ཚུ་ཨ་ཙི་ཙི་དམརཔོ་སྦེ་འགྱོ་ནི་ཏེ་ཁ་ལས་སྐྱུག་ནི་ཏེ་ཆབ་གསང་བཤལ་ནི་ཏེ་དབུགས་གཏོང་ལེན་འབདཝ་ད་ལུ་ཨ་ཙི་སྟབས་མ་བདེཝ་ཅིག་སྦེ་ཏེ་བཞེས་སྒོ་ཚུ་ཡང་བཟའ་མ་ཚུགས་པར་ཏེ་ཨ་ནི་སྤུངས་སུ་ཅིག་སྦེ་ཨ་ནི་འཇམ་ད་ལུ་སྤུངས་ཏེ་སྡོད་ནི་འདུག་པ་ལགས། ལགས་ལགས། ཏེ་ཨ་ནི་བཟུམ་སྦེ་སྡོད་དེ་དེ་འཕྲོ་ལས་ཤི་ཨ་ནི་སྦེ་ཏེ་རྟགས་མཚན་ངོ་མ་ར་ཨ་ནི་སྦེ་བཞི་ལྔ་དེ་ཅིག་སྟོན་ནི་ཡོད་ལགས། ཏེ་ཨ་ནི་འབདཝ་ཅིན་ཏེ་ང་བཅས་ད་ལྟོ་གོ་བ་བརྡ་སྤྲོད་འབད་དེ་ཏེ་རྫོང་ཁག་མར་ལྷོ་ཕྱོགས་ཀྱི་རྫོང་ཁག་ལྔ་ཏེ་རྒེད་འོག་ཡོད་རུང་ཡོད་ཚད་ཅིག་ནང་གོ་བ་བརྡ་སྤྲོད་ཚུ་ག་ར་འབད་ཚར་ཡི། ཏེ་དེ་དང་བསྟུན་ཏེ་སྦེ་ང་བཅས་ཕགཔ་གསོ་སྐྱོང་འབད་མི་གི་མི་སེར་ཚུ་ལུ་ག་ར་ལུ་གོ་བ་བརྡ་སྤྲོད་འབད་དེ་རྟགས་མཚན་དང་ཨ་ནི་ཚུ་ག་དེ་སྦེ་སྟོནམ་ཨིན་ན་ཏེ་ཨ་ནི་སྟོནམ་ཅིག་ཏེ་ང་བཅས་ལུ་དེ་འཕྲོ་ལས་སྙན་ཞུ་འབད་དགོ་པའི་གི་ཏེ་བརྡ་སྤྲོད་ཚུ་ཡང་འབད་ཚར་ཡི་ཟེར་ཞུ་ནི་ལགས། ལགས། གཙོ་ཅན་ཞུ་ད་གེ་ལགས། ད་ཨ་ནི་ང་བཅས་ཨ་ནི་ཕགཔ་ད་སུ་ཝའིན་ཕི་ཝར་འདི་ལྷོ་མཚམས་ཀྱི་རྫོང་ཁག་ནང་རྐྱངམ་ཅིག་ཐོབ་ཨིན་ན་ལགས། ང་བཅས་ནུབ་ཕྱོགས་ཁ་ཐུག་ལུ་དང་ཨི་ཤུ་རྫོང་ཁག་ཚུ་ནང་ཕར་འདི་ཚུ་ཐོབ་ནི་གི་ཉེན་ཁ་མེདཔ་ཨིན་ན་ལགས། ག་དེ་སྦེ་ཡོད་ལགས། དེ་ཚུ་ཤེས་ལགས། ད་ད་ལྟོ་ང་བཅས་ལོ་རྒྱུས་སླབ་ད་ལུ་འདི་ཚུ་ལྷོ་མཚམས་རྫོང་ཁག་སླབ་ད་ད་འདི་ལྷོ་མཚམས་དང་འདི་འབྲེལ་ས་ལས་ཕར་རྐྱངམ་ཅིག་ཐོབ་འདྲས་མནོ་གི་དོགས་པ་ཡང་ཆགས་སྲིད་ནི་མས་པ་ལགས། དེ་ཚུ་ག་དེ་སྦེ་ཡོད་ལགས། ད་ནཱ་ད་རུང་ང་བཅས་ར་ནཱ་ནུབ་ཕྱོགས་ཁ་ཐུག་ཡོད་མི་དང་ཨི་ཤུ་ཁ་ཐུག་ཡོད་མི་ཚུ་གིས་བདག་མེད་སྦེ་བཞག་ནི་གི་ཉེན་ཁ་ཡང་འདུག་པ་ལགས། ག་དེ་སྦེ་ཡོད་ལགས། འདི་ཉེན་ཁ་ཅིག་ལགས། ད་ཉེན་ཁ་འདི་ད་ཕགཔ་ཡོད་རུང་ཡོད་ཚད་ཅིག་ད་ང་བཅས་ར་ཨི་ཕག་རྐྱངམ་ཅིག་སྦེ་རི་ཕག་ལས་ཕར་ཉེན་ཁ་སྦོམ་སྦེ་ཡོད་ལགས། ལགས། ད་ཕགཔ་ལགས། སེམས་ཅན་ཕགཔ་ནང་རྐྱངམ་ཅིག་ཐོབ་པ་ལགས་ཨ་ནི་འདི། ལགས། སོ་ང་བཅས་ཨི་ཕྱོགས་ག་ཏེ་ཡང་ཡོད་ལགས། ད་ནད་འབུཔ་འདི་ར་ལྷོད་པ་ཅིན་ད་ང་བཅས་ར་གི་ད་ཁོང་ར་གི་སྐྱེ་ལྡན་གྱི་ཉེན་སྲུང་ལེགས་ཤོམ་མེད་པ་ཅིན་ལགས། ད་ང་བཅས་ཤ་ནང་འདྲེན་འབད་ད་ལྟོ་འབད་ད་མ་ཆོགཔ་སྦེ་ཡོད་ལགས། ད་ཨ་ནི་ཤ་ནང་འདྲེན་འབད་ད་མར་ཕུན་ཚོགས་གླིང་ལས་ཤ་ནང་འདྲེན་འབད་མར་ཨིན་ཌི་ཡ་ལས་ཤ་ནང་འདྲེན་འབད་ད་ཕུན་ཚོགས་གླིང་ལས་ཐིམ་ཕུག་ལས་མར་ལྷོད་པ་ཅིན་ད་ཨ་ནི་ཤ་གི་ད་ལྟོ་དང་ཚོདམ་ཧ་འགྱོཝ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་བཙོ་མ་བྱིན་ཧོ་ཊེལ་གྱི་ཟ་ཚང་ཟ་ཁང་གི་ཨ་ནི་ལགས་ལྟོ་གི་ཧ་འགྱོ་འདི་ཚུ། ལགས། ད་ང་བཅས་ཕགཔ་འདི་ཚུ་ལུ་ཨ་ནི་སྦེ་ལེགས་ཤོམ་སྦེ་བཙོ་སྟེ་མ་བྱིན་ཨ་ནི་འབད་བ་ཅིན་ཨ་ནི་གིས་སྦེ་ད་ཕར་ད་སྤེལ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ལགས། ད་ཨེཕ་རི་ཀཱན་སུ་ཝའིན་ཕི་ཝར་འདི་ཨ་ནི་ལགས་གནམ་མེད་ས་མེད་སྤེལ་ནི་མགྱོགས་སུ་ཅིག། ལགས། དར་ཁྱབ་དར་ཁྱབ་གནམ་མེད་ས་མེད་འགྱོ་ཡི་ལགས། ལགས། ཁྱབ་འཕེལ་ཁྱབ་འཕེལ་གནམ་མེད་ས་མེད་འགྱོ་ཡི་ལགས། ད་ལྟོ་ང་བཅས་མར་བལྟ་བ་ཅིན་ད་དབྱིན་ཟླ་11་པ་ནང་ར་ང་བཅས་ད་ཨ་ནི་བཟུམ་ཚར་གསུམ་ཐོན་ཏེ་ཡོད་ལགས། ད་མར་བསམ་གྲུབ་ལྗོངས་མཁར་ཅིག་ད་མར་དགེ་ལེགས་ཕུག་ལུ་ཚར་གཉིས་ལགས། ད་ལྟོ་མར་བསམ་རྩེ་ལུ་ལགས། ལགས། ད་ང་བཅས་མར་གཟིགས་སྐོར་ཅིག་གི་སྒང་ལས་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་མི་སེར་གྱིས་ད་ང་བཅས་ཀྱིས་འཛིན་བཟུང་ཡང་འབད་ལགས། ང་བཅས་ར་ཁྲིམས་སྲུང་འགག་སྡེ་ང་བཅས་ར་བཱཕ་ར་གི་ཆ་རོགས་འདི་ཚུ་གིས་སྦེ་འཛིན་བཟུང་མར་ལུ་ཨིན་ཊར་སེཔཊ་འབད་ལགས། ལགས། འོང་ལགས། ད་ནཱ་ཡང་ད་ད་ལྟོ་ད་ཅི་ད་ལྟོ་ང་བཅས་བལྟ་བ་ཅིན་ད་ག་རི་གི་གདོང་ཁ་ལས་ཕར་ཨིན་ཇིན་གྱི་ཐོག་ཁ་ལས་ཕར་ད་འདི་ཁྲི་བདུན་ཕྲག་གཅིག་གཉིས་ཀྱི་ཧེ་མ་ལགས། ཧ་ལམ་ཀེ་ཇི་151དེ་ཅིག་ཨ་ནི་སྦེ་བཙུགས་འབག་མས་ལགས། ང་བཅས་མི་འདི་ཚུ་གིས་ཡིབ་སྟེ་ལགས། ཏེ་ཤེས་ནི་ཤེས་དོ་མས་ལགས། ཁོང་གིས་འབག་ད་མི་ཤེས་ཟེར། དེ་འབད་རུང་ཨ་ཙི་ཟེར་རུང་ཁོ་ཁེ་ཕན་དུ་བལྟ་སྟེ་འོང་ནི་མས་ལགས། ཅིག་འདི་ཁོང་ར་གིས་ཨ་ཙི་མ་ཁེ་ཟེར་མནོ་སྟེ་ཨ་ནི་འབག་དོ་འོང་ནི་མས་ཟེར་ཞུ་ནི་ཨིན་ལགས། ད་འདི་ཚུ་ཨ་ནི་སྦེ་འབག་འོང་ས་བདག་འཛིན་ཨ་ནི་སྦེ་འབད་བ་ཅིན་འདི་ལུ་ཁྲིམས་དང་འདི་ཚུ་ཅིག་ག་དེ་སྦེ་ཡོད་དེ་ལགས། འདི་ང་བཅས་ར་ཁྲིམས་ཀྱི་ཁ་ཐུག་ལས་ཀྱི་འདི་འབད་ཆོག་མ་ཆོགཔ་འདི་ཧེ་མ་ལས་ཧིང་སངས་ས་འདུག། ཨིན་རུང་ཡང་ཉེས་བྱ་དང་ཉེས་ཁྲིམས་འདི་ཚུ་ག་དེ་སྦེ་བཀལ་དོ་ལགས། འདི་ཚུ་ད་མི་ཚུ་གིས་འདི་ཚུ་ཅིག་འབག་འོངམ་ཅིག་ཏེ་ང་བཅས་སྦག་ཕྲ་འདི་ཚུ་གིས་འཕྱོག་ཞིནམ་ལས་བཀོ་ཆུ་ནང་བཀོ་ཡི་ཟེར་ལོ་རྒྱུས་ཨ་ཙི་ཙི་ཅིག་གོ་ཡི་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་སོ་ལགས། ད་ནཱ་ལུ་ཡང་ང་བཅས་ར་གི་སྒོ་ནོར་གྱི་བཅའ་ཁྲིམས་2011སྨོ་ལགས། དེ་ལས་བཅའ་ཡིག་དང་ཁྲིམས་ལུགས་ནང་ཡང་ག་ར་ལེགས་ཤོམ་སྦེ་ར་བཀོད་དེ་ཡོད་ལགས། ལགས། ད་ནཱ་ལུ་ད་ང་བཅས་ཀྱིས་ཕགཔ་གི་ཤ་འབག་པ་ཅིན་ལགས། ཕགཔ་གི་ཤ་ཕགཔ་གི་རྒྱུ་མ་ཨ་ནི་བཟུམ་འབག་པ་ཅིན་ལགས། ད་ཀེ་ཇི་1འབག་པ་ཅིན་ད་མ་ང་བཅས་ད་ཕགཔ་གི་ཤ་ཀེ་ཇི་1ལུ་450འབད་བ་ཅིན་ལགས། ད་ཨ་ནི་འབད་བ་ཅིན་འདི་ཚར་10ལགས། ལགས། 4500། 4500ཕོག་ལགས། ད་ཅི་ཡང་ཞུ་དོ་བཟུམ་སྦེ་ད་151འབག་ནུག་ལགས། ཧ་ལམ་འབུམ་6དེ་ཅིག་ཕོག་ཡི་ལགས་ཁོ་ལུ། ཁྲིམས་འདི། ཁྲིམས་འོང་ལགས། ཉེས་བྱ་འདི་ལགས། ལགས་ལགས། ད་ང་བཅས་ར་ཕགཔ་ལགས། ད་ཕགཔ་སྦེ་འབག་པ་ཅིན་ལགས་མར་ལས་ནང་འདྲེན་འབད་བ་ཅིན་ཤ་སྦེ་མེན་པ་ལགས། ཨ་ནི་འབད་བ་ཅིན་འདི་ད་ཕགཔ་ཕ་ཁྱུ་གཅིག་ལུ་7600འབད་བ་ཅིན་ལགས། ད་ཨ་ནི་གི་ཚར་གཉིས་སྦེ་ཕོག་ཡི་ལགས། ལགས། ཨ་ནི་སྦེ་ཡོད་ལགས། ཤ་སྦེ་མེན་པར་འོང་ལགས། ཕགཔ་སྦེ་འབག་པ་ཅིན་ལགས། ད་ཨ་ནི་ཡང་ཚར་གཅིག་ཐོན་ཡི་ལགས། ང་བཅས་རྫོང་ཁག་ལུ་ཚར་གཅིག་པདྨ་ཐང་ལུ་ལགས། ལགས། ཕ་ཁྱུ་བཞི་འབག་ནུག་ལགས། ད་ཨ་ནི་ཡང་ད་འགོ་དང་པ་ཐོནམ་ད་ད་ཨ་ནཱ་ཨིན་ལགས། ཕ་ཁྱུ་འབག་མི་མར་ལས། ད་འདི་ཚུ་ད་འབག་འོངམ་རྐྱངམ་ཅིག་ན་ཡང་ཅིན་འདི་ཚུ་བརྟག་དཔྱད་འབད་ནད་ཡོད་ག་མེད་ག་བལྟ་ཞིནམ་ལས་སྦེ་ཏེ་ནད་ཡོད་དེ་འབད་བ་ཅིན་ཉེས་བྱ་བཀལཝ་ཨིན་ན་ཡང་ཅིན་ནད་ཡོད་རུང་མེད་རུང་འབག་འོང་མི་འདི་མི་འདི་ལུ་ཕོག་ར་ཕོགཔ་ཨིན་ན་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། འདི་ཕོག་ར་ཕོག་ལགས། ད་ནང་འདྲེན་འབད་མ་ཆོག་པའི་གི་ཨ་ནི་མས་པ་ལགས། ལགས། ཅ་ཆས་དང་ད་ཨ་ནི་མས་པ་ལགས། ཤ་འབད་རུང་ར་སེམས་ཅན་ག་ཅི་འབད་རུང་ལགས། ནད་ཡོད་རུང་འདྲ་མེད་རུང་འདྲ་མ་པ་ལས་ཕོག་ལགས། ཕར་བཟུང་ཞིནམ་ལས་འདི། ལགས་ལགས་ལགས། ཅིག་ཨ་ནི་ཅིག་ཞུ་ད་ཡི་ལགས། ད་ང་བཅས་ར་ད་འདི་ཉེན་ཁ་འདི་ཚུ་ག་ར་གིས་མཁྱེན་མས། ཨ་ནི་འབདཝ་ད་ལུ་ད་ང་བཅས་ར་ནང་ལུ་ད་ང་བཅས་ར་འདི་བཀག་ཐབས་ད་འདི་ཚུ་ད་གཞུང་གི་ཁ་ཐུག་ལས་ཅིག་ག་དེ་སྦེ་མཛད་གནང་དོ་ག། ཏེ་ང་བཅས་ར་ཕགཔ་དང་འབྲེལ་བ་ཡོད་མི་ཕགཔ་ལག་ལེན་འཐབ་སྟེ་ཕགཔ་གསོ་སྐྱོང་འཐབ་སྡོད་མི་ཚུ་གིས་ག་དེ་ག་དེ་ག་དེ་འབད་དགོཔ་ཡོད་ལགས། འདི་བཀག་ཐབས་ཅིག་ད་བཀག་ཐབས་འདི་ནད་མ་འོངམ་ལས་ར་ཏེ་སྔོན་འགོག་འབད་དགོཔ་འདི་ཡང་ཁག་ཆེ་བས། འདི་ཚུ་འབད་ཐབས་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ། ལགས་འདི་ཡོད་ཟེར་ཞུ་ནི་ལགས། ད་ནད་གཞི་ཨེཕ་རི་ཀན་སུའིན་ཕི་བར་བཱའི་རཱསི་འདི་འགོ་དང་པ་ཏེ་ག་ཏེ་ལས་ཐོན་ཡི་ཟེར་བ་ཅིན་རུང་ཨེཕ་རི་ཀ་ལས་ཐོན། ཏེ་འདི་ལས་རྩ་དེ་སྦེ་ཡར་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་དེ་ལས་ར་ཤི་ཡ་སྦེ་ཨ་ནི་སྦེ་ཏེ་ང་བཅས་ར་ནི་ཚན་རིག་པ་ཚུ་གིས་ལྟ་རྟོག་འབད་དེ་ར་བཞག་བཞག་པའི་གི་ནད་གཞི་ཅིག་ཨིན་ཟེར་ཞུ་ནི། ལགས་ལགས། ཏེ་ད་སྐབས་ཅིག་ལུ་འབད་བ་ཅིན་ཏེ་འདི་གི་སྒོ་ལས་སྦེ་ཁྱབ་སྤེལ་འགྱོ་སྟེ་ང་བཅས་ར་ཚོང་འབྲེལ་དང་སྐྱེལ་འདྲེན་གྱི་ཐོག་ལས་སྦེ་ཏེ་གོ་ལེ་གོ་ལེ་སྦེ་ནཱ་ཨེ་ཤི་ཡ་གི་ལུང་ཕྱོགས་ནང་ལྷོད། ཏེ་ཅའི་ན་ཨིན་མས། ཏེ་མར་སའུཐ་ཨིསཊ་ཨེ་ཤི་ཡ་ཟེར་ཏེ་ལྷོ་ཤར་གྱི་ཨེ་ཤི་ཡ་གི་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་ལྷོད་འབདཝ་ལས་ཏེ་ང་བཅས་ནཱ་སྒོ་ནོར་ལས་ཁུངས་ཀྱི་ཡོངས་འབྲེལ་གྱི་ཁ་ཐུག་ལས་སྦེ་ཏེ་ལྟ་རྟོག་འབད་དེ་གིས་སྦེ་ང་བཅས་ར་རྫོང་ཁག་21རྒེད་འོག་205གི་ནང་ལུ་སྒོ་ནོར་ཡིག་ཚང་ཡོད་རུང་ཡོད་ཚད་ཅིག་ལུ་ཏེ་བརྡ་དོན་འབད་དེ་སྔོན་འགོག་བཀག་འཛིན་ག་དེ་སྦེ་འབད་ན་ཏེ་འདི་ཚུ་ག་ར་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ལགས། འདི་གིས་མ་དོ་བར་ང་བཅས་ར་གཙོ་བོ་ཁག་ཆེཝ་ཅིག་ར་ང་བཅས་ར་རྒྱལ་ཡོངས་ཀྱི་སྔོན་འགོག་བཀག་འཛིན་དང་ཚོད་འཛིན་འབད་ནི་གི་ལམ་ལུགས་དང་སྒྲིག་གཞི་ཅིག་དགོ་པས་ལགས། ཏེ་འདི་ཡང་ང་བཅས་2021ནང་ལུ་བཟོ་སྟེ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི། ལགས། ཏེ་ད་ང་བཅས་ར་ཨ་ནི་གིས་འབདཝ་མ་བཏུབ་པར་ཏེ་ང་བཅས་མི་སེར་ལུ་གོ་བ་བརྡ་སྤྲོད་དང་ཨ་ནི་ཚུ་སྤྲོད་དགོ་པས་ལགས། ཏེ་ཨ་ནི་ཚུ་ཡང་མ་བཏུབ་བཏུབ་སྦེ་སྤྲོད། ཏེ་ད་མི་སེར་ཚུ་གིས་བཀག་འཛིན་འདི་ག་དེ་སྦེ་འབད་ཚུགས་ནི་ཟེར་བ་ཅིན་ད་ཨ་ནཱ་ལུ་ཧམ་པ་དབྱེ་བ་གཉིས་སྦེ་ཕྱེ་སྟེ་ཡོད་ལགས། གཅིག་ཁོང་ར་ཕགཔ་གསོཝ་ད་ལུ་ཏེ་ཁྱིམ་དང་ཨ་ནི་ཚུ་རྐྱབ་ད་ལུ་ག་དེ་སྦེ་རྐྱབ་ན། ཏེ་འདི་གི་བྱ་སྒོའི་ལམ་ལུགས་དང་ཏེ་སྒྲིག་གཞི་ཚུ་ག་དེ་སྦེ་ཡོད་ན། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ཁྱིམ་འབད་བ་ཅིན་ང་བཅས་ར་འགྲོ་འགྲུལ་འབད་ས་གི་ལམ་སྣུམ་འཁོར་གྱི་ལམ་མི་འགྲོ་འགྲུལ་འབད་ས་ལས་ཕགཔ་གི་ཁྱིམ་འདི་ཚད་གཞི་འབད་བ་ཅིན་མི་ཊར་20དེ་ཅིག་གི་ཐག་རིང་ས་སྦེ་རྐྱབ་དགོ་པས། ལགས། ཏེ་འདི་རྐྱབ་ད་ལུ་ཏེ་འཛུལ་སྒོ་ཅིག་དགོ་པས། འཛུལ་སྒོ་ནང་ལས་ཏེ་ང་བཅས་ར་རྐངམ་དང་ལགཔ་འཁྱུ་སའི་གི་ཏེ་ཨ་ནི་རྫིང་ཅིག་བཟོ། དེ་ནང་སྨན་ཆུ་བཏབ། ཏེ་ཨ་ནི་སྦེ་བཟོ་དགོ་པས། ཏེ་ཕགཔ་གི་ཁྱིམ་འདི་ཏེ་ལྕགས་རི་རྐྱབ་སྦེ་ཏེ་ལགས། ལགས། ཏེ་ཨ་ནི་ང་བཅས་ར་གཞན་མི་ཕགཔ་ཚུ་དང་འབྲེལ་བ་མི་འོང་ནི། ཡང་ཅིན་རི་དྭགས་ཀྱི་ཕགཔ་ལགས། སེམས་ཅན་ཚུ་དང་འབྲེལ་བ་མི་འོང་ནི། ཨ་ནི་སྦེ་རྐྱབ་ནི་གི་ཏེ་སྒྲིག་གཞི་དང་ལམ་ལུགས་ཚུ་ཡོད་ཟེར་ཞུ་ནི་ལགས། ལགས། ཏེ་གཉིས་པམ་གྱི་ཐད་ཁར་ལྷོདཔ་ད་འདི་ང་བཅས་ར་གསོ་ཐངས་ཨིན་མས་ལགས། ད་ཏེ་གསོཝ་ད་ལུ་ཏེ་རབ་བྱུང་བ་ཅིན་ང་བཅས་ལྟོ་སྦྱིན་ནི་དང་ཨ་ནི་ཚུ་འདི་ཏེ་རོགས་ཚོང་འབྲེལ་གྱི་ཐོག་ལས་སྦེ་བཟོ་བཟོ་གི་ཕིཌ་དང་ཨ་ནི་ཚུ་འདུག་པ་ལགས། ཏེ་ཨ་ནི་ཚུ་བྱིན་ཚུགས་པ་ཅིན་འདི་རབ་ར་མས། ལགས། ཏེ་འདི་མེན་རུང་ཡང་ཏེ་ང་བཅས་ར་ནང་འཁོད་ལས་ཐོན་པའི་གི་ཆུམ་དང་ལྟོ་ཡི་ཧན་ཇུ་ཚོད་མའི་ཧན་ཇུ་ཚུ་ལེགས་ཤོམ་སྦེ་བཙོ་སྟེ་ཏེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་ང་བཅས་ར་ད་ལྟོ་གི་གནས་སྟངས་ནང་འབད་བ་ཅིན་རོགས་ཧོ་ཊེལ་ནང་ལས་ཕར་ཏེ་ད་ཧན་ཇུ་ཡོད་མི་ཚུ་ཕགཔ་ལུ་བྱིན། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འབོ་བའི་གི་ཏེ་ད་སྙན་ཞུ་ཡང་ལེ་ཤ་ར་ལྷོད་ཅི་ལགས། ལགས། ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་བཅའ་སྒྲིག་མ་བཏུབ་སྦེ་རྐྱབ་སྟེ་ཏེ་ང་བཅས་ར་མར་ཕགཔ་གསོ་མི་གི་མི་སེར་ཚུ་གིས་དེ་ཚུ་ཏེ་ལེགས་ཤོམ་སྦེ་ཚུལ་མཐུན་གྱི་ཐོག་ལས་སྦེ་འབད་བ་ཅིན་ ཏེ་ཧེ་མ་ལས་ནད་མ་འོངམ་ལས་རིམ་གྲོ་འདི་ད་ཨ་ནི་རིམ་གྲོ་བཟུམ་ཅིག་སྦེ་ཡར་སོ་ཡི་པ་ལགས། ལགས། ཏེ་ཨ་ནི་ང་བཅས་ཚད་འཛིན་འབད་ནི་གི་ཏེ་འགན་ཁུར་དང་ཏེ་འདི་གུ་ལུ་ཏེ་རྫས་ཚོང་ཚུ་བཏང་མ་དགོ་པར་འདི་གིས་ར་ཧ་ལམ་བཀག་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ཅི་ནཱ་ཌོག་ཊར་ཞུ་ད་གི་ལགས། ད་ད་ལྟོ་ནཱ་ང་བཅས་རྡོ་ཤིང་གོང་ས་གིས་གསུངས་ཏེ་འདི་ང་བཅས་ར་བཀག་ཐབས་འབད་ཐབས་དང་འདི་གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་མ་ཐུབ་ཐུབ་སྦེ་མཛད་གནང་ནུག། ཏེ་ང་བཅས་ར་མི་སེར་ཕགཔ་གསོ་སྐྱོང་འཐབ་མི་འདི་ཚུ་འདི་ཁོང་ར་གི་འབབ་ཁུངས་ཀྱི་དོན་ལུ་ལོས་ཀྱང་ཏེ་འབདཝ་ད་ལ་ལུ་ཅིག་གིས་ད་ང་བཅས་ར་ང་བཅས་ནང་འཁོད་ཀྱི་ཤ་འདི་ཚུ་ཨ་ཙི་ཅིག་གོང་མཐོ་དྲགས་མས་ཟེར་ཨ་ནི་བཟུམ་སྦེ་ནག་ཚོང་དང་འདི་བཟུམ་འཐབ་མི་དེ་ལས་ཕྱི་ཁ་ལས་སྦེ་བཏོན་ཏེ་གིས་སྦེ་ཉོ་སྟེ་བཟའ་མི་ཨ་ནི་ཚུ་ད་གཞུང་གིས་མ་མཁྱེན་ཏེ་འབད་རུང་ང་བཅས་ལ་ལུ་ཅིག་རོགས་ཕགཔ་གསོ་མི་དང་འདི་ཚུ་ཤེས་ཏེ་སྦེ་འདི་ཚུ་སྙན་ཞུ་འབད་ཐངས་དང་འདི་ཚུ་ཏེ་ཕར་ད་ང་བཅས་ར་འབྲེལ་བ་ཡོད་པའི་གི་ལས་ཁུངས་ཚུ་ལུ་ཏེ་ཐོ་བཀོད་འབད་ཐངས་སྙན་ཞུ་འབད་ཐངས་འདི་ཚུ་འདི་གི་རིམ་པ་ཅིག་ཡོད་ག་ལགས། འདི་འབད་བ་ཅིན་ག་དེ་སྦེ་འབད་དགོཔ་འདི་འབད་ད་ཆོག་མ་ཆོག་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ཡ་ཡོད་ལགས། ད་ང་བཅས་ར་གི་ད་ཊོལ་ཕི་རི་ནམ་བར་ཡོད་ལགས། ད་ལགས། ང་བཅས་ཀྱི་སྒོ་ནོར་ལས་ཁུངས་ཀྱི་འབད་བ་ཅིན་འདི་1244ལགས། ལགས། 1244ལགས། ལགས། ཏེ་བཱཕ་ར་གི་འབད་བ་ཅིན་འདི་1555ལགས། ཨ་ནི་སྦེ་ཡོད་ལགས། ད་འདི་འཕྲོ་ལས་ད་རིན་མེད་ག་ནི་རིན་གོང་ག་ནི་མ་ཕོག་པར་ལགས། ད་སྙན་ཞུ་འབད་དགོ། ད་ང་བཅས་ASF འདི་ད་ནོ་ཊི་ཕའི་ཨེ་བཱལ་ཌི་ཟིས་ཨིན་ཅི་མིན་ཅི་སྙན་ཞུ་འབད་དགོ་པའི་གི་ཨ་ནི་ཅིག་ཨིན་ལགས། ད་དོགས་པ་སྤུ་ཙམ་ཅིག་མེད་པར་ར་ད་ག་དེམ་ཅིག་དོགས་པ་ཡོད་པ་ཅིན་ཨིན་ཅི་མིན་ཅི་ད་འདི་འཕྲོ་ལས་སྙན་ཞུ་འབད་དགོ་པའི་གི་ནད་གཞི་ཅིག་ཨིན་ལགས། ད་ག་དེམ་ཅིག་སྦེ་ད་ཕགཔ་གཅིག་ཤི་གཉིས་ཤི་ད་ང་བཅས་འབྲུག་པའི་མི་མང་ང་བཅས་ར་མང་ཤོས་ཅིག་གིས་ར་སོ་ནམ་པ་ལགས་ཕགཔ་གསོ་སྐྱོང་འབད་མི་འདི་ཚུ་གིས་ལགས་ད་གཅིག་ཤི་བ་ཅིན་གཅིག་ཙམ་ཤི་ཟེར་ཟེར་ཨ་ཙི་མངམ་ཤོས་ད་ཡང་སྙན་ཞུ་འབད་ནི་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་སྦེ་ད་སྙན་ཞུ་འབད་ནི་ནང་ང་བཅས་ཀྱིས་ད་དུས་ཚོད་གནམ་མེད་ས་མེད་འགོར་བ་ཅིན་ད་དར་ཁྱབ་འགྱོ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ད་སྙན་ཞུ་འདི་ཨིན་ཅི་མིན་ཅི་ད་རབ་བྱུང་དུས་འཕྲོ་ལས་དེ་མེན་འདི་ཆུ་ཚོད་24གི་ལགས། ནང་འཁོད་ནང་ར་འབད་དགོ་པའི་གི་ཨིན་ལགས། ཉིནམ་གཅིག་ནང་འཁོད་ནང་འོང་ལགས། ལགས། ནང་འཁོད་ནང་འབད་དགོ་པའི་གི་ཨ་ནི་ཅིག་ཨིན་ལགས། ལགས། ལགས། ད་ང་བཅས་ད་དཔྱེ་འབད་བ་ཅིན་ད་ང་བཅས་བཟུམ་ཅིག་གིས་ད་རུང་ཨ་ནི་ཤ་འདི་ཚུ་ནང་འདྲེན་འབདཝ་ཨིནམ་ཤེས་ཏེ་འབད་བ་ཅིན་འདི་ཚུ་ཡང་སྙན་ཞུ་འབད་བ་ཅིན་ད་འབད་ས་གི་འདི་ས་གོ་འདི་ཚུ་འདུག་པ་འདི་སྨོ་ལགས། ཨིན། ལགས། ད་འདི་ཚུ་ང་བཅས་ར་མི་སེར་གྱིས་མཁྱེན་དགོ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཧ་ལམ་ང་ར་གིས་ཞུ་དགོ་མི་འདི་ཚུ་ད་རེས་དོན་ཚན་དང་འབྲེལ་བ་ཡོད་མི་ཚུ་དྲི་བ་འདི་ཚུ་ཞུ་ཚར་ཡི་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་དྲི་བ་སྦེ་ལོགས་སུ་སྦེ་མི་ཞུ། དང་པ་ར་ནཱ་རྡོ་ཤིང་གོང་ས་པའི་ཁ་ཐུག་ལས་ད་ད་རེས་ངེ་གི་དྲི་བ་ནང་མ་ཚུདཔ་ད་ང་བཅས་ར་མི་སེར་ད་ད་རེས་ཕགཔ་དང་འབྲེལ་བ་ཡོད་མི་ཕྱག་ལཱ་གནང་མི་འབད་རུང་འདྲ་དེ་མེན་པའི་གི་སྤྱིར་བཏང་ང་བཅས་མི་སེར་གྱིས་མཁྱེན་དགོཔ་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ནཱ་གི་ཁ་ཐུག་ལས་ལགས། ལགས་སོ་ལགས། ད་ད་རེས་ནཱ་ང་བཅས་རྒྱང་བསྒྲགས་གཟིགས་ཏེ་མི་སེར་ག་ར་ལུ་ཏེ་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་གཅིག་ད་དབྱེ་བ་ཕྱེ་སྟེ་ཞུ་བ་ཅིན་གཅིག་ང་བཅས་ར་མི་སེར་སྤྱིར་བཏང་མས་ལགས། ཏེ་སྤྱིར་བཏང་ལུ་ཏེ་ང་བཅས་གསོལ་འདེབས་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་50་དང་ཁ་སྐོང་གི་ཏེ་ད་དེའི་ཁེ་ཕན་ལུ་བཏང་སྟེ་གིས་ཏེ་ང་བཅས་ར་ཏེ་ཕགཔ་ཤ་ནང་འདྲེན་ཚུལ་མིན་གྱི་ཐོག་ལས་ཁྲིམས་ལས་འགལ་ཏེ་གིས་སྦེ་ཏེ་ནང་འདྲེན་འབད་ནི་འདི་ཨ་ཙི་ཅིག་འདི་ནང་ལས་འཛེམ་གནང་ཟེར་ཞུ་ནི་ལགས། ཏེ་རང་གིས་ཏེ་བལྟཝ་ད་ལུ་ཏེ་ཁེ་ཕན་ཧ་ལམ་50་དང་ཅིག་འཇལཝ་ཨིན། དེ་འབད་ས་ཅིག་རུང་དེ་ལས་བརྟེན་ཏེ་གིས་སྦེ་ནད་གཞི་འདི་ནཱ་རྒྱལ་ཁབ་ནང་ཐོན་མཐོང་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་གྱོང་གུད་སྦོམ་སྦེ་ཕོག་པས་ཟེར་ཞུ་ནི་ལགས། ཏེ་གྱོང་གུད་འདི་ང་བཅས་ར་མི་སེར་འཚོ་བ་ཕགཔ་ལུ་བརྟེན་ཏེ་མི་གི་མི་སེར་ཚུ་ལུ་མས། དེ་དང་བསྟུན་ཏེ་སྦེ་ང་བཅས་ར་གཞུང་ལུ་ལགས་ད་རྒུད་འཐུས་ཚུ་སྤྲོད་ཨ་ནི་འབདཝ་ད་ལུ་ཏེ་དེ་དང་བསྟུན་ཏེ་སྦེ་ང་བཅས་ར་ཚད་འཛིན་འབདཝ་ད་ལུ་མ་དངུལ་མང་ཧེང་བཟུམ་ཅིག་འགྱོ་ཡི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ཨ་ནི་ཅིག་འཛེམ་གནང་ཟེར་ཞུ་ནི་ལགས། ཏེ་གཉིས་པམ་འདི་ང་བཅས་ར་ཕགཔ་གསོ་མི་གི་མི་སེར་ཚུ་མས་ལགས། ཏེ་ཕགཔ་གསོ་མི་མི་སེར་ཚུ་ལས་ཏེ་ཨ་ཙི་ཅིག་ད་ང་གོང་ལུ་ཞུ་དོ་བཟུམ་སྦེ་ཕགཔ་གསོ་དང་བྱ་སྒོའི་ལམ་ལུགས་དང་རིམ་པ་ཚུ་ཡོད། ཏེ་ཨ་ནི་ཚུ་ལག་ལེན་འཐབ་ཐབས་ལུ་ཨ་ཙི་ཅིག་ད་མ་དངུལ་ཐེབས་ཏེ་འབྱུང་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ཨ་ནི་གི་ཁེ་ཕན་འདི་སྦོམ་ལོག་ལྟབ་གསུམ་ལྟབ་ཏེ་བཅུ་ལྟབ་སྦེ་ཏེ་རྩིས་ར་རྐྱབ་པ་ཅིན་ཧ་ལམ་བརྒྱ་ལྟབ་སྦེ་ཏེ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕགཔ་གསོ་མི་མི་སེར་ཚུ་གིས་ཏེ་ད་ཕགཔ་གསོ་ཐངས་ཏེ་ལྟོ་བྱིན་ཐངས་ལས་འགོ་བཙུགས་ཏེ་ཕགཔ་བཞག་ཐངས་ལས་འགོ་བཙུགས་ཏེ་འཕྲོད་བསྟེན་ཚུ་ག་དེ་སྦེ་བཞག་ན་འདི་ཚུ་ཏེ་ཨ་ཙི་ཅིག་སྒོ་ནོར་གྱི་སྒྲིག་གཞི་དང་ལམ་ལུགས་དང་བསྟུན་ཏེ་གིས་སྦེ་ཏེ་གསན་གནང་ཟེར་ཞུ་ནི་ལགས། ལགས་ལགས་ཇུ་ར་ལགས། ནཱ་གི་ཁ་ཐུག་ལས་ལགས་ད་ནཱ་ང་བཅས་ར་ཌོག་ཊར་གྱི་ཁ་ཐུག་ལས་མ་ཚུད་མི་ནཱ་གིས་ཐེབས་རེ་གསུང་ནི་ཡོད་པ་ཅིན་ལགས། ལགས་སོ་བཀའ་དྲིན་ཆེ་ལགས། ད་གསོལ་འདེབས་ངོ་མ་ར་ང་བཅས་ར་མི་སེར་ལགས། ད་ང་བཅས་སྒོ་ནོར་ལས་ཁུངས་རྐྱངམ་ཅིག་མེན་པར་ང་བཅས་བཱཕ་ར་ལུ་ང་བཅས་ཁྲིམས་སྲུང་འགག་སྡེ་ལུ་རྐྱངམ་ཅིག་མ་བཞག་པར་ལགས། ད་ང་བཅས་མི་སེར་རེ་རེ་གི་འགན་ཁུར་ཕོགཔ་མས་ལགས་ནཱ་ལུ་འདི། ལགས། ད་ག་ར་འགན་ཁུར་དང་འགན་འཁྲི་འབག་སྟེ་ལགས། ད་ཨ་ནི་ནང་འདྲེན་འབད་ནི་གི་འདི་ཚུ་འདི་གནམ་མེད་ས་མེད་སྤང་དགོཔ་འདི་གལ་ཆེ་ལགས། ད་ཨ་ནི་གིས་སྦེ་ད་ང་བཅས་ད་ཉེན་ཁ་འདི་ར་ད་ཁ་ཙ་བཀག་ནི་བཟུམ་སྦེ་ང་བཅས་ASF འདི་འགྱོ་མ་བཅུག་ཟེར་བའི་ང་བཅས་ཨ་ནི་ལགས། ད་ཁ་ཙ་བཀག་ནི་བཟུམ་སྦེ་ག་ར་བརྡ་ཁྱབ་འགྱོ་བ་ཅིན་དེ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ASF འདི་ཁ་ཙ་བཀག་ནི་བཟུམ་སྦེ་ར་འགྱོ་འོང་ལགས། ད་ལྟོ་འདི་ང་བཅས་ནང་ན་ཡོད་ཨ་ནི་ལགས། ད་བཀག་འཛིན་འབད་མི་འདི་ཡང་ད་མ་པ་ལས་མེདཔ་སྦེ་རྩ་མེད་བཏང་ནི་གི་ཨིན་པས་ལགས། ལགས། ད་ཨ་ནི་ཅིག་ཡང་གསོལ་འདེབས་ཅིག་ད་ང་བཅས་མི་རེ་རེ་བཞིན་དུ་གིས་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་གལ་ཆེ་ཞུ་ནི་ཨིན་ལགས། ད་ཨ་ནི་བཟུམ་མཐོང་སྟེ་འབད་རུང་སྙན་ཞུ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ལགས། ལགས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ད་རེས་ནཱ་ཌོག་ཊར་གཉིས་བྱོན་ཏེ་གིས་སྦེ་ད་ང་བཅས་ར་ད་རེས་ཏེ་ཨེཕ་རི་ཀན་སུ་ཝའིན་ཕི་བར་གྱི་ སྐོར་ལས་མ་བཏུབ་བཏུབ་སྦེ་གསུངས་གནང་། འདི་ང་བཅས་ར་མི་སེར་གྱི་མཛད་དགོཔ་དང་འདི་ཚུ་ཏེ་ཁྱེད་རའི་གི་བསླབ་བྱ་འདི་ཚུ་མ་བཏུབ་གསུངས་གནངམ་ལུ་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་མེད་ལགས། ད་དུས་ཚོད་ཅིག་ཁར་ང་བཅས་ལས་རིམ་བཏང་ཡི། ད་འདི་ད་ང་བཅས་ནད་གཞི་འདི་རྒྱལ་ཁབ་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ཕགཔ་དང་འབྲེལ་བ་འཐབ་སྟེ་གིས་སྦེ་སྡོད་མི་ཚུ་ལུ་སྐུ་གྱོང་ག་དེ་སྦེ་ཡོད་ག་གཞུང་ལུ་སྐུ་གྱོང་ག་དེ་འདི་ག་ར་གིས་མཁྱེན་ས་དང་གཟིགས་ས་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ར་ཏེ་ཏི་རུ་ཆམ་ཆིམ་ཅིག་གི་ཁེ་སང་ལུ་མ་བལྟ་བར་འབད་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་གནས་སྟངས་འདི་ཚུ་ཡང་གཟིགས་དགོཔ་ཁག་ཆེ། ང་བཅས་ར་ཚོང་ལཱ་འདི་ལས་བརྟེན་སྡོད་མི་ཚུ་ལུ་ཡང་ཏེ་ཐུགས་བཞེད་གནང་དགོཔ་ཁག་ཆེ་ལགས། དེ་གིས་མ་དོ་རང་ཏི་རུ་ཏེ་500་600་གི་ཁེ་ཕན་བལྟ་ཡོད་ཟེར་ད་མ་ཏི་རུ་འབུམ་འབུམ་སྦེ་ཏེ་ཕར་རྒུད་འཐུས་འདི་ཚུ་བཏབ་དགོཔ་དང་ཉེས་བྱ་འདི་ཚུ་བཏབ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་སྟབས་མ་བདེ་བའི་གནས་སྟངས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ཐུགས་ཁར་བསྣམས་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་དོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་དོར་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་དེ་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཡུལ་ཇི་ཊི་ཨེ་ལས་སྐྱེས་ལོ་39ཁྲ་སྡེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲ་སྡེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17618222དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་7783866ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་ སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞཱན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199-5841531དང་སྨན་གཡོགམ་དང་གཅིག་ཁར་9192794080དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། Kuzuzangpo, I'm Chuni Zok Selden with the news in English. In the headlines. Civil servants falsely claim close to 9 million ngultrum in DSA and mileage since 2020. Imposing fines for waste offence still not in practice in 13 districts. And overseas visa health screening to be made available in Mongar and Gelephu hospitals. Civil servants across the country have falsely claimed 8.8 million ngultrum in daily subsistence allowance or DSA and mileage since 2020. This is according to the Royal Audit Authority or RAA. From the total amount, the authority has recovered 6.7 million ngultrum so far. The false claims were caught when the RAA verified data submitted by agencies using the Check Post Management System or CPMS. Starting July 2022, the Royal Audit Authority initiated auditing through the CPMS to trace movement of civil servants. The decision to use CPMS data for audit purposes was reached during the annual audit meeting earlier in 2022. The RAA has yet to recover almost 2 million ngultrum. The authority has audited 10 districts so far. The highest false claims were from Thimphu, followed by Paro and Bumthang. The Royal Audit Authority said that if a civil servant repeats false claims, the official will be dealt as per the Bhutan Civil Service rules and regulations. Parent agencies of the civil servants found to have false claims were also cautioned. Audit officials said they considered some genuine cases. Some officials claimed that they completed their field work before the allotted time by their agencies and that they should not be fined. However, according to the audit authority, the DSA is meant primarily for the number of days officials have worked. If they finish their work before the allotted time, they should not be claiming DSA for the remaining days. With camera person Chimi Rinzin, Chenga Dawa for BBS News. The country's budding technological sector will continue to receive assistance from India's expanding digital economy. The ambassador of India to Bhutan, Sudhakar Dalela, assured this during the India-Bhutan Technological Roundtable held on Tuesday. India has announced a concessional rate for the third international internet gateway for Bhutan. This is expected to cut down the cost of connectivity in Bhutan. The Indian government is also assisting Bhutan with about 2 billion ngultrum for the Digital Drukyul flagship program. We have obtained very good ideas on what we can do in the area of development of ICT infrastructure in Bhutan, human capital and skilling, how industries can work together, what can we do in the field of STEM education and training, also cross-border connectivity and digital payments. So all in all, I would say a very productive roundtable, and we are very committed to expanding tech collaboration between India and Bhutan, and we hope to pursue some of the ideas that have come in the roundtable and take them forward. Bhutan might soon have a trans fat elimination policy in place to stop preventable deaths. The Health Ministry has completed a research which will serve as a basis for the policy. Medical experts have warned that consumption of trans fat is harmful to health. And according to the recently released WHO report, 5 billion people globally, including Bhutanese, remain unprotected from harmful trans fat, increasing their risk of heart disease and death. Trans fat is an unsaturated fatty acid that comes from either natural or industrial sources. They lower the good cholesterol in the body. It is commonly found in packaged foods, baked goods, and cooking oil, among others. Trans fat is known to be one of the main causes of heart disease, and heart disease is one of the diseases that continues to pose a growing burden on the healthcare system in the country. According to the ministry's research, almost 90% of the Bhutanese are not aware of trans fat. A certain group, they said they are actually reusing the oil because they have paid so much, so they do not want to discard it. But the risk, one of the risks is their reusing of the oil. So every time you reuse the oil, you increase the chances of the consumption of increased amount of trans fatty acid. Further, the research showed that locally produced oils in the country are found to contain significantly lower levels of trans fatty acids. Those oil that are produced natural, in country ནང་ལས་ར་produce འབད་མི, locally produce འབད་མི་གི་ནང་ལུ་འདི་ significantly less amount of trans fatty acid འདི་འདུག། But issue is how long we can keep it storage problem, ནམ་ཚུན་ཚོད་འབད་ཚུགས་པ་ཟེར་མི་གི་ཨ་ནི་ཅིག་འདུག་པ་ལགས། The cost དང་ཚུ་གི་ཐད་ཁར་བལྟཝ་ད་ལུ་འདི, these oils are very expensive as compared to the commercial one. The ministry has yet to release the research, which was completed last year. The WHO in its report recently mentioned Bhutan as one of the nine countries that has the highest estimated proportion of coronary heart disease deaths caused by trans fat. The WHO also listed Bhutan as one of the countries that do not have a best practice policy to eliminate trans fat. Kinley Dem for BBS News. Becoming a zero-waste society could remain a far-fetched dream for Bhutan if things continue to work at the current pace. The National Environment Commission started the nationwide regular waste inspection and penalizing waste defaulters since November last year. However, only seven districts have been able to start penalizing waste offenders as of today. Waste offences range from illegal waste dumping, failures in complying to waste segregation, to burning garbage in open spaces, among others. In Thimphu, the district and the Thromde officials collected more than 134,000 ngultrum in the last two months from the waste offenders. The other districts that started imposing fines on waste offenders include Paro, Haa, Dagana, Chhukha, Sarpang and Wangdue Phodrang. The commission says this has brought about noticeable change in the way people manage their wastes. The incidences of waste offence have reportedly decreased in the last few months. Meanwhile, officials from the rest of the districts that didn't record any waste-related offence said they were unable to catch the offenders during regular inspections. And some districts like Gasa, Zhemgang, Lhuentse and Tsirang said that waste is not a severe issue in their districts. It could be because Tsirang Dzongkhag is one of the cleanest Dzongkhag. We have a very small town, and the Dzongkhag is not an industrial hub, or we don't have factories or manufacturing industries in the Dzongkhag. And moreover, we have been providing the waste management services, especially collection of waste from the town area as well as in the gewogs. We have completed advocacy program in the district by 1st of January. When it comes to implementation and imposing fine, though there are waste issues, we cannot catch the waste defaulters. Besides inspection, defaulters are caught from the complaints people lodged through the Zero Waste app launched in December last year. The NAC launched the app to make people custodians of the environment, whereby anyone with the app can lodge complaints against waste offenders. According to the environment officers, people are unable to complain as they find it complicated to use the app. According to the feedback, they say that the app is complicated to use. Only certain mobile phones support the app, so forget about complaining. People do not even download the app. The Zero Waste app has recorded over 80 offence reports from the seven districts so far. The two Thromde offices and the district administrations imposed a sum of close to 300,000 ngultrum through the app. Of it, they have collected close to 200,000 ngultrum as of today. Namgay Dema for BBS News. If everything goes as planned, in a few years' time, Sarpang will no longer have to import fish. The district's second mega commercial fishery is optimistic of a better prospect, although the first harvest was a failure due to seepage in the ponds. A group of youth started the fish farm in Umling Gewog to reduce import dependency and meet the district's demand. A group of four youth started the farm in 2021 to produce about 40 metric tons of fish in a year. But the group could only produce less than 1 metric ton during the first harvest last year. They said the water seepage in the ponds hampered the production. ཨ་ནི་ཁེ་ཕན་འདི་མ་པ་ར་མིན་འདུག་ལགས། བཙུགསཔ་ད་འདི་འབུམ་གསུམ་ལྷགཔ་ཅིག་ར་བཙུགས་ཡི་ལགས། དུས་ཅི་འདི་རྩི་ར་མེད། ན་ཧིང་གི་བཙུགསཔ་ད་ལགས་འབུམ་གསུམ་ལྷགཔ་ཅིག་བཙུགས་ཡི། ཚར་གཅིག་བཏོནམ་ད་འདི་ཀེ་ཇི་100ལྷགཔ་ཅིག་མ་ཐོན་ལགས། But she added that they will soon carry out the maintenance of the ponds. This is expected to increase production in the next harvest, which is after 2 to 3 months. The group targets to meet the demand within the district. རྫོང་ཁག་གི་ཕར་འདི་མ་འབད་ལགས། ནཱ་ཡིད་ཆེས་ནང་ཡང་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ལགས་ནི། National Research and Development Centre for Aquaculture in Gelephu provided the fund worth over 1 million ngultrum to establish the farm. For Karma Wangdi in Sarpang, Tashi Yangden, BBS News. In Kharpu village of Lumang Gewog in Trashigang, farmers extract their own cooking oil. They extract oil from mustard plants. Although cooking oil is a heavily imported commodity in the country, residents said they don't spend much on buying edible oil. In Kharpu village, farmers cultivate the mustard plants in August and harvest them around this time of the year. The village has around 30 households. After harvesting the plants, they dry them for a few days before threshing them. The farmers cultivate two varieties of mustard plants, locally known as Memba Serbu and Memba Changlu. For oil extraction, the farmers have to travel to Moshi village, which is almost 12 kilometers from Kharpu village. A private individual operates the machine and charges 10 ngultrum per liter. The farmers have been extracting mustard oil for self-consumption in the last decade. Although some farmers buy a few liters of imported oil, most of them use mustard oil for cooking. We don't have to buy cooking oil. We use the oil which was extracted last year until the next season. We don't sell it, but it's enough for our self-consumption. I don't know how much we are able to save, but I think we can save around 20,000 ngultrum. It is better to extract our own oil. It costs more when we buy it. Last year, I extracted more than 40 liters of mustard oil, and this year, I cannot say about the production. I have cultivated more this time. Until 2020, the farmers didn't have to travel to Moshi for extraction, as they have been using the oil expeller machine, which is near the Gewog office. However, it remains underutilized. If the machine which is located near the Gewog is functional, we can extract it easily as we don't have to travel far away. Whereas to reach Moshi, we have to hire a vehicle. The Gewog Agriculture Extension Officer said a group of farmers operate the machine and they purchase the spare parts. And the service is expected to resume this month. The Gewog Agriculture Extension Officer added that they have plans to get a new oil expeller machine. And with the ongoing harvest season, they are expecting to produce more than 3 metric tons of mustard seeds this time. For Sonam Dargye in Trashigang, Namgay Dema for BBS News. And over in Pema Gatshel, the district's first biodegradable plate and cup manufacturing group has yet to start production. The group initially planned to start manufacturing by August last year. However, the construction of the structure got delayed by 4 months. Moreover, Farm Machinery Corporation couldn't supply the machine on time, which led to the delay in the production. The group took up the environment-friendly project, which attempts to address the growing plastic waste issue. The group Menchu Phende Tshogpa, comprising eight members, constructed the semi-permanent structure as its manufacturing plant. They plan to make biodegradable plate and cup using areca leaves. The structure was completed 2 months ago, but the women's group could not start production as they did not get the machine on time. We hope to start production soon and produce more products if the machine arrives on time. That way, we can make more income too. But we couldn't get the machine. According to the FMCL officials in Pema Gatshel, they have received the machine but found some faults during a test run. So they have asked the group to procure the machine on their own or wait until the officials fix it. Consequently, the group placed an order to purchase a new machine from India last month. The members are worried as the machine has yet to arrive, although the structure is already complete. They are unable to start production, but now they are quite comfortable as we went to India personally and placed an order there. We are hoping we will get the machine by next month. We have drawn an agreement to deliver the machine within 45 days. If the machine reaches within the agreed duration, we can meet the project deadline. The plant will have the capacity to produce more than 20,000 biodegradable plates and cups in a week. The group started the project with fund support of over 30,000 US dollars from the UNDP Small Grant Program and the government. The United Nations has warned that the world will face a huge plastic pollution problem if the governments don't act quickly. According to a UN report, the amount of plastic waste entering aquatic ecosystems could nearly triple to as much as 37 million tons per year by 2040. For Thinley Dorji in Pema Gatshel, Kinzang Lhaden, BBS News. Individuals processing overseas visas can now do their health examinations in two more referral hospitals. The Health Ministry announced that the service will be available in Mongar and Gelephu regional referral hospitals from Monday. This is expected to ease inconveniences and reduce waiting time for the applicants. It will also ease the caseload at the National Referral Hospital, which has been the lone service provider until now. The hospital has been providing the service to close to 100 applicants every day, including on the weekends in the last few months. In sports, Bhutan has lost to India by 0 goals to 12 in the opening match of the South Asian Football Federation U20 Women's Championship. The match was held at the Mustafa Kamal Stadium in Dhaka, Bangladesh, earlier today. The Dragon Girls will face Nepal on Sunday and Bangladesh on Tuesday. The championship will follow a round-robin and final format, where the four teams will face each other and the top two teams will compete in the finals, which will be held on Thursday. And now a reminder of the headlines. Civil servants falsely claim close to 9 million ngultrum in DSA since 2020. Imposing fines for waste offense still not in practice in 13 districts. An overseas visa health screening to be made available in Mongar and Gelephu hospitals. In the weather forecast from the National Center for Hydrology and Meteorology, mostly sunny to partly cloudy weather is expected over the country during the next 3 days. Temperature drop and gusty wind are likely over northern and isolated parts of the western and eastern parts of the country from Monday. That is all for today. For more details and updates, visit www.bbs.bt. You can also find us on Facebook, Twitter, YouTube, and Instagram. Thank you for watching. Take care and goodbye. The Samtse College of Education announces vacancy for the post of a driver. Therefore, interested and eligible candidates may submit your applications along with the relevant documents via online portal RUB IMS, https://ims.rub.edu.bt within 17th of February 2023. For further information, please log on to www.sce.edu.bt or call 05365273 or 365730. The M/S I&K Builders informs about the change in their existing firm name from M/S I&K Builders to the new proposed firm name M/S Kinpin Nobu Builder. The College of Science and Technology announces vacancy for the post of a driver. Interested candidates fulfilling the required eligibility criteria may submit your applications along with the relevant documents. For details, please call 17160538 during office hours or log on to www.cst.edu.bt. The Royal Monetary Authority of Bhutan re-announces the vacancies for various posts with and without prior work experience. All eligible Bhutanese citizens interested to apply are requested to visit the website www.rma.org.bt for detailed information, or contact Human Resource Division, RMA, at 323111 or extension number 232 during office hours for further information. The interested applicants shall submit applications within 17th of February 2023, Friday, through RMA e-recruitment system. The Ministry of Education and Skills Development announces the availability of 111 undergraduate scholarship slots, both within and outside the country, for the academic session 2023. As such, all Class 12 graduates of 2022, not repeaters, from both within and outside the country meeting the eligibility criteria are encouraged to apply online from 6th till 20th of February 2023 at www.citizenservices.gov.bt and follow Education and click Application for Scholarship link. For more details, please log on to www.education.gov.bt. The Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of Class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. The Royal Monetary Authority informs the general public on the increasing cases of fund siphoning or losing from the account through the use of mobile banking applications or facilities such as ePay, mPay, Tpay, DrukPay and mBoB, et cetera. The funds are siphoned through the use of mobile numbers which are linked to the individual's bank accounts. This happens when a customer has changed their mobile number or loses their mobile device which has been linked with their bank account and failed to update the same with FIs from where they have availed the banking services. The telecom companies reissue the old number to other customers, and the new mobile number user misuses or siphons funds from the former number user's bank account through validation of OTP number sent by banks. Therefore, the Royal Monetary Authority reminds the general public to inform or update your contact mobile number details with your respective financial institutions wherever applicable to avoid loss of your money due to loss of your mobile devices or change in mobile number. The Bhutan Power Corporation Limited Electricity Services Division in Paro notifies all its valued customers that they will be taking power shutdown of 33 kV Pangbisa Chunzom feeder for reconducting works at Isuna village, Dogar Gewog in Paro on 4th till 11th of February 2023 from 9 a.m. till 5:30 p.m. In this regard, there will be no power supply in Isuna, Mende, Phubana, Nabisa, Royal Quarry and Phubana Quarry during the aforementioned date and time. However, ESD, BPC and Paro will try to minimize the outages and restore the power supply at the earliest possible. For further information, please call 1250 or 1797 5685. They regret for the inconvenience caused. Miss Divya Kala Sanyasi, 39 years old, with blood group O positive from GTA village of Sangha Choling Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 1761 6822 or 1761 9772. The Dzongkhag administration in Mongar notifies all the landowners, leaseholders, custodians of government institutions, corporations, and relevant stakeholders that the first public consultation meeting for the review of local area plan for Changshipek, Naling, and Kadam will be held on 10th of February 2023 at the old DT Hall in Mongar. Therefore, all relevant stakeholders are requested to attend the meeting without fail at 10 a.m. sharp. However, if the plot owners are not able to proceed for demarcation, you are requested to authorize your representative to be present without fail, and any issue related to LAP shall not be entertained after the consultation meeting. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. སྐུ་གཟུགས་བཟང་པོ་ལགས། Here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of ང་ལུ་གསུང་ཅིག་བཏང་will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sangha Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAV and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot, la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences, ma. First is misinformation, la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention. Yes, la. It's just a joke, mo la. But it's still fake news. But right? How is that going to affect? That one is not as dangerous as the other two, la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers, la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. In a timely manner. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Doctor Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Doctor Ashish Jha says is that's the problem, because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's head hunters. We're not sure whether that's true or not. Yeah, yeah. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were head hunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current whatever is happening. Yeah. So, example, last year what happened is, as you know, Bhutanese left WhatsApp and started moving towards Telegram, right? And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right? Each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is if something sounds too good to be true, it probably is. You know, like if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I want to spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population, and CSOs because, you know, they also, we, like, we work we target the same audience. So that's how it is. And then the parliamentarians also likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, who can they go back to their constituents and say, "This is what fake news looks like, this is how you should be careful of it." And then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do and then they, oh, and then some people must have been just were doing it for fun, right? Yeah. Yeah, there was an example, early on in the pandemic, there was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact-checking it, I was like, "How do we even fact-check this, right?" Because, like, you know, it's such a simple, obvious fact-check. We just be like, "Dead people can't talk," right? That should have been enough, but there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media." So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Dzongkhag administration in Mongar notifies all the landowners, leaseholders, custodians of government institutions, corporations, and relevant stakeholders that the first public consultation meeting for the review of local area plan for Changshipek, Naling, and Kadam will be held on 10th of February 2023 at the old DT Hall in Mongar. Therefore, all relevant stakeholders are requested to attend the meeting without fail at 10 a.m. sharp. However, if the plot owners are not able to proceed for demarcation, you are requested to authorize your representative to be present without fail, and any issue related to LAP shall not be entertained after the consultation meeting. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. སྐུ་གཟུགས་བཟང་པོ་ལགས། Here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Jit Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.